ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་དབང་གིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་རྗེས་མའི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ལོ་རིམ་ཕྱི་ར་ཤར་ཕྱོགས་ཁ་ཐུག་གི་མི་སེར་སྟོང་ཕྲག་ལས་བཅད་མི་ཚུ་གཡོག་གི་གོ་སྐབས་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་ཏེ་ནུབ་ཕྱོགས་རྫོང་ཁག་ཚུ་ནང་ལུ་ཧོངས་དོ་ཡོདཔ་ཨིན་མས། ཨིན་རུང་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ཏེ་རང་གི་གཡུས་ཁར་སྡོད་མི་ཚུ་དང་ཕྱདཔ་ད་གནས་སྤོ་འགྱོ་མི་ཚུ་ལུ་ལཱ་གཡོག་གི་གོ་སྐབས་མ་ཐོབ་ནི་གི་ཉེན་ཁ་མང་སུ་ཡོདཔ་བཀོད་ནུག། ཏེ་དེ་དང་གཅིག་ཁར་གནས་སྤོ་འགྱོ་མི་ཚུ་དང་ཕྱདཔ་ད་མ་འགྱོ་མི་ཚུ་གི་འོང་འབབ་འདི་ཚུ་ཡང་ཏེ་མང་སུ་སྦེ་སོར་དོ་ཡོདཔ་ཨིན་མས། སྙན་ཞུ་ནང་ལུ་བཀོད་མི་ནང་དཔེར་ན་གནས་སྤོ་འགྱོ་མི་ཅིག་གིས་ཞབས་ཏོག་དང་བཟོ་གྲྭ་འཕྲུལ་ཁང་ཚུ་ནང་ལུ་ལཱ་ཐོབ་འདྲཝ་ཅིག་འབད་བ་ཅིན་སྤྱིར་སྙོམས་ལུ་ཟླཝ་རེ་འོང་འབབ་དངུལ་ཀྲམ་སྟོང་ཕྲག་22་ལྷགཔ་ཅིག་བཟོ་དོ་ཡོདཔ་ཨིན་མས། ཨིན་རུང་གནས་སྤོ་མ་འགྱོ་བར་རང་གི་གཡུས་ཁར་ར་སྡོད་མི་ཚུ་གིས་སྤྱིར་སྙོམས་ལུ་ཟླཝ་རེ་འོང་འབབ་དངུལ་ཀྲམ་སྟོང་ཕྲག་31་ལྷགཔ་ཅིག་བཟོ་དོ་ཡོདཔ་བཀོད་ནུག། འོང་འབབ་དང་ལཱ་གཡོག་གི་དཀའ་ངལ་འདི་གྲོང་གསེབ་ས་གོ་དང་ཕྱདཔ་ད་ཁྲོམ་ཁ་ལས་ཕར་མང་སུ་ཡོདཔ་ཨིན་མས། ཏེ་ཁྲོམ་ཁ་ལུ་གནས་སྤོ་སྟེ་འོང་མི་ཚུ་གི་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་5.8་སྦེ་ཡོདཔ་ད་གནས་སྤོ་མ་འགྱོ་མི་ཚུ་གི་འདི་བརྒྱ་ཆ་3.1་སྦེ་ཡོདཔ་ཨིན་མས། ས་གོ་ལས་དཔྱད་པ་ཅིན་ནུབ་ཕྱོགས་ཁ་ཐུག་ཐིམ་ཕུག་དང་སྤ་རོ་དེ་ལས་ཆུ་ཁ་རྫོང་ཁག་ཚུ་ནང་གནས་སྤོ་སྟེ་འོང་མི་མང་སུ་ཡོདཔ་ད་དེ་ཡང་བརྒྱ་ཆ་55་ལྷགཔ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་གནས་སྤོ་སྟེ་འགྱོ་མི་མང་ཤོས་ར་བཀྲ་ཤིས་གཡང་རྩེ་དང་དར་དཀར་ན་མོང་སྒར་དང་བཀྲ་ཤིས་སྒང་དེ་ལས་མགར་ས་རྫོང་ཁག་ཚུ་ནང་ལས་ཡོདཔ་ཨིན་མས། དེ་བཟུམ་སྦེ་ལོ་ཚད་ལས་དཔྱད་པ་ཅིན་གནས་སྤོ་འགྱོ་མི་མང་ཤོས་ར་སྐྱེས་ལོ་25་ལས་34་གི་བར་ན་འབད་མི་ཚུ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ད་རེས་ན་གཞོན་ཅིག་གིས་ཚེ་ཐེངས་གཅིག་གི་རིང་ལུ་ཕར་དང་ཚུར་ཚར་13་དེ་ཅིག་གནས་སྤོ་སྟེ་འགྱོ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་སྙན་ཞུ་འདི་གི་དོན་ལུ་ཁྱིམ་གུང་པ་སྟོང་ཕྲག་གསུམ་ལྷགཔ་ཅིག་དང་སྐྱེས་ལོ་15་ཡན་ཆད་འབད་མི་མི་སྟོང་ཕྲག་10་ལྷགཔ་ཅིག་དང་འབྲེལ་བ་འཐབ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་འདི་གཞི་བཙུགས་འབད་བའི་ཤུལ་ལུ་ཏེ་ད་རེས་འགོ་དང་པ་རྒྱལ་སྤྱིའི་ནང་འགྲིག་གི་གནད་དོན་ཅིག་ནང་ལུ་ལཱ་འབད་དོ་ཡོདཔ་ཨིན་མས། ཏེ་ལྟེ་བ་འདི་ནང་ད་རེས་རྒྱལ་སྤྱིའི་ནང་འགྲིག་གི་ལཱ་འབད་ནི་ཐོབ་མི་འདི་གྲུབ་འབྲས་སྦོམ་ཅིག་ཨིནམ་སྦེ་བཤད་ཅི། ཏེ་ལྟེ་བ་འདི་སྤྱི་ལོ་2018་ལུ་གཞི་བཙུགས་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་གནས་པའི་གནད་དོན་300་ལྷགཔ་ཅིག་གི་ལཱ་འབད་ཡོདཔ་ཨིན་མས། ལྟེ་བ་འདི་ནང་གནད་དོན་མང་ཤོས་ར་མི་མང་ཁག་འབག་གི་ལཱ་ནང་ལུ་བཟོ་སྐྲུན་དང་མཁོ་སྒྲུབ་ཀྱི་སྟབས་མ་བདེཝ་ཐོན་མི་ཚུ་བསལ་ཡོདཔ་ཨིན་མས། གནད་དོན་ཚུ་ཡང་མ་དངུལ་དུས་ཚོད་ཁར་མ་སྤྲོད་མི་དང་ལཱ་ཚུ་བཞག་དུས་ཀྱི་ནང་འཁོད་མཇུག་མ་བསྡུ་མི་དེ་ལས་ཉན་ཐོས་ཚུ་སྤྲོད་མ་བཏུབ་མི་དང་ཚུལ་མིན་གྱི་ཐོག་ལས་ཁག་འབག་ཆ་མེད་བཏང་ནི་དེ་བཟུམ་སྦེ་གཞན་ཡང་ལེ་ཤ་ཅིག་ར་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་11པའི་ནང་ལྟེ་བ་འདི་ནང་རྒྱལ་སྤྱི་གི་གནད་དོན་འགོ་དང་པ་ཅིག་ཐོ་བཀོད་འབད་ཡོདཔ་ཨིན་མས། ད་རེས་ང་བཅས་འགོ་དང་པ་རྒྱལ་སྤྱི་གི་རྩོད་གཞི་འདི་ནཱ་གཞི་བཙུགས་འབདཝ་ད་ལུ་འདི་ང་བཅས་ལུ་རྟགས་མཚན་ལེགས་ཤོམ་ཅིག་ཨིན་མས་ཟེར་མནོཝ་མས་ལགས། ད་ག་ཅི་སྨོ་ཟེར་བ་ཅིན་ཏེ་དོན་མཐར་ཐུག་ལུ་ང་བཅས་རྒྱལ་སྤྱི་གི་མ་རྩ་གཞི་བཙུགས་ལས་བརྟེན་པའི་གི་རྩོད་གཞི་འདི་ཚུ་ཧ་ལམ་ཅིག་ནཱ་ལྟེ་བ་གི་ཁ་ཐུག་ལས་ཏེ་ད་ང་བཅས་རྩོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ནི་བཅའ་ཁྲིམས་འདི་བརྩམ་དགོ་པའི་གི་དམིགས་ཡུལ་འདི་ར་ཏེ་ད་གྲུབ་ཚུགས་ནི་མས་ཟེར་ཞུ་ནི་ཨིན་ལགས། འབྲུག་གི་གདམ་ཁ་ཅན་གྱི་མཁྱེན་འདོམས་ལྟེ་བ་གིས་ནང་འགྲིག་འབད་ནིའི་ཞབས་ཏོག་ཚུ་ཡང་བྱིན་དོ་ཡོདཔ་ད་རྩ་ཕན་གཉིས་ཆ་ར་གིས་ནང་འགྲིག་འབད་མིའི་གདམ་ཁ་ཚུ་ཡང་བྱིན་དོ་ཡོདཔ་ཨིན་མས། དེ་མ་ཚད་ལྟེ་བ་འདི་གིས་འཆམ་ཁ་དང་བདེ་སྒྲིག་བཟོ་ནི་ནང་ལྷན་ཐབས་འབད་དོ་ཡོདཔ་ལས་གྲོས་ཐག་བཅད་ནི་ནང་འབྲེལ་གཏོགས་འདྲ་མཉམ་སྦེ་འབད་ཚུགས་དོ་ཡོདཔ་ཨིན་མས། ལྟེ་བ་འདི་ནང་ལུ་ནང་འགྲིག་རྐྱབ་མི་མང་ཤོས་ར་བཟོ་རིགཔ་དང་ཁྲིམས་ཀྱི་ཁྱད་ཆོས་ཚུ་ཡོདཔ་ཨིན་མས། ཨིན་རུང་འབྲུག་གི་གདམ་ཁ་ཅན་གྱི་མཁྱེན་འདོམས་བཅའ་ཁྲིམས་ནང་ལུ་ལྟེ་བ་འདི་གིས་ཁྲིམས་འགལ་དང་བཟའ་ཚང་བུ་ལོན་དང་མ་དངུལ་དེ་ལས་སྐྱེལཝ་བགོ་བཤའ་དང་ཁྲལ་དང་འབྲེལ་བའི་གནད་དོན་ཚུ་བརྩིས་ཏེ་གནད་དོན་དག་པ་ཅིག་གི་ལཱ་འབད་མ་ཆོགཔ་སྦེ་བཀོད་དེ་ཡོདཔ་ཨིན་མས། ཚོང་མགྲོན་པའི་གྱངས་ཁ་ཡར་སེང་འགྱོ་མི་དང་བསྟུན་སྤྱི་ཟླ་དྲུག་པ་ལས་ལྟེ་བ་འདི་གིས་ཡོངས་འབྲེལ་ཐོག་ལས་ནང་ཁ་ནང་འགྲིག་གི་རིམ་ལུགས་ཅིག་སྒོ་འབྱེད་འབད་ནི་སྦེ་འདུག། ཏེ་རིམ་ལུགས་འདི་གིས་ཞབས་ཏོག་ཚུ་བྱིན་ནི་ཨིན་མི་འདི་གིས་ཞབས་ཏོག་སྤྱོད་མི་ཚུ་ལུ་དུས་ཚོད་དང་ཟད་འགྲོ་གི་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་མས། ད་ཨི་ཨར་བི་ཊེ་ཤཱན་སིས་ཊེམ་འདི་ང་བཅས་བཟོ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་གིས་ག་ཅི་འབད་འོང་ཟེར་བ་ཅིན་ད་ལྟོ་ང་བཅས་ནཱ་ཡིག་ཚང་ལྟེ་བ་ནང་ལུ་འོང་སྟེ་གིས་སྦེ་ཏེ་ད་ཨ་ནི་ཞབས་ཏོག་ལེན་མི་འདི་ཚུ་ཏེ་ནངས་པ་གནངས་ཚེ་ནཱ་ཡིག་ཚང་ལྟེ་བ་ནང་ལུ་འོང་མ་དགོ་པར་ག་ར་ནཱ་ཌི་ཇི་ཊལ་པི་ལེཊ་ཕོམ་གྱི་ཐོག་ལས་སྦེ་ཏེ་ད་ཡོངས་འབྲེལ་གྱི་ཐོག་ལས་སྦེ་ཞབས་ཏོག་འདི་ཚུ་སྤྱོད་ཚུགས་ནི་གི་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་གནད་དོན་ཚུ་སྤྱིར་སྙོམས་ལུ་ཟླཝ་ལྔ་དང་དྲུག་གི་བར་ན་སེལ་ཚུགས་ཟེར་ཨིན་མས། ད་ཁྲིམས་ཀྱི་འདུན་ས་ལུ་འབད་བ་ཅིན་རྩ་བ་འདི་ཚུ་ལུ་དབང་ཚད་གནམ་མེད་ས་མེད་ཅིག་མེད་ལགས། ཏེ་དཀའ་ངལ་འདི་རང་གིས་འབད་དེ་འབད་ཞུ་རུང་ཏེ་ད་སེལ་མི་འདི་མི་གཞན་མི་ཅིག་འབདཝ་ད་ལུ་འདི་ནང་ལུ་ཏེ་རང་གིས་ཐབས་ལམ་བཏོན་ཏེ་གིས་སྦེ་དཀའ་ངལ་སེལ་ནི་གི་ཐབས་ལམ་ཅིག་གནམ་མེད་ས་མེད་བཏོན་ནི་གི་ས་གོ་མིན་འདུག་པ་ལགས། ཏེ་ཨ་ནི་ལྟེ་བ་ནང་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གིས་དང་པ་རང་གི་རྩོད་གཞི་གི་གནས་སྟངས་དང་བསྟུན་ཏེ་གིས་སྦེ་ཁྱད་རིག་ལྡན་པའི་གི་རྩོད་གཞི་ད་དཀའ་ངལ་སེལ་མི་གི་མི་ངོམ་འབད་དེ་འབད་ཞུ་རུང་གདམ་འཐུ་འབད་དེ་གིས་སྦེ་ཏེ་དཀའ་ངལ་སེལ་ནི་གི་གོ་སྐབས་འདུག། ཏེ་གཉིས་པ་ལུ་ཏེ་ད་ང་བཅས་ནང་འགྲིག་ནང་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་འདི་ཏེ་ད་སེལ་ནི་གི་ཐབས་ལམ་དང་གནས་སྐབས་འདི་རང་གིས་ར་བཏོན་ཏེ་གིས་སྦེ་རང་གི་སྟབས་བདེ་ཧིང་དང་འཁྲིལ་ཏེ་གིས་སྦེ་ཏེ་ད་ཕར་རྩ་བ་གཉིས་བསྟུན་གྲོས་འབད་དེ་གིས་སྦེ་ཁ་སླབ་སྟེ་གིས་སྦེ་སེལ་ནི་གི་གོ་སྐབས་སྦོམ་སྦེ་ར་འདུག་ལགས། གནད་དོན་ཚུ་སེལ་ཚར་བའི་ཤུལ་ལུ་ཁྲིམས་ཁང་ནང་ལས་འཁྲུན་ཆོད་བཏོན་དོ་བཟུམ་སྦེ་ར་ལྟེ་བ་འདི་གིས་ཡང་རྩ་ཕན་གཉིས་ཆ་ར་གི་དོན་ལུ་གན་ཡིག་ཅིག་བཟོ་དོ་ཡོདཔ་ཨིན་མས། གན་ཡིག་འདི་བཟོ་ཚར་བའི་ཤུལ་ལུ་གནད་དོན་འདི་གི་ཐད་ཁར་སྟབས་མ་བདེཝ་ལོག་ཐོན་པ་ཅིན་ཁྲིམས་ཁང་ནང་ལུ་རྩོད་གཞི་བཙུགས་ནི་གི་གོ་སྐབས་འདི་དེ་ཅིག་ར་མེདཔ་ཨིན་མས། ཏེ་ལྟེ་བ་འདི་ནང་ལས་སྤྱི་ལོ་2024ལུ་ཆེ་མཐོ་ཁྲིམས་ཀྱི་འདུན་ས་ལུ་གནད་དོན་22ཐོ་གཏུག་ཞུ་ཡོདཔ་ད་ན་ཧིང་གནད་དོན་18ཐོ་གཏུག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་25གཟའ་པ་སངས་ལུ་དྲོ་པ་ཆུ་ཚོད་6དང་སྐར་མ་49ལས་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོངམ་གི་ཞབས་སར་བཅར་ནི་ཏེ་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཟླ་ནག་གི་སྒྲུབ་བྱེད་ཚུ་མཛད་གནང་ཟེར་ཞུ་ནི། ཏེ་དེ་བཞིན་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཁང་བཟང་རབ་གནས་འབད་ནི་དང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་26གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་ཏེ་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཟླ་ནག་གི་སྒྲུབ་བྱེད་ཚུ་མཛད་གནང་དགོ་ནི་ཨིན་པས། དེ་བཞིན་རྒྱུ་ནོར་ཕྱི་ཁར་བཏང་ནི་དང་མནའམ་གཏོང་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ཞུ་བའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། དེ་སྒང་ང་ར་ཆུང་སུ་ཅིག་སྦེ་སྡོད་ཡི། ཏེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སི་ཀུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མེ་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ས་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་བུད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་པྲོ་གརམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་གཉིས་པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། གལ་ཏེ་ཅིག་སྦེ་གོང་གི་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པི་ལེཊ་ཕོམ་བསྒྲགས་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་16ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17123370་དང་ཐད་ཀར་ཨང་50003དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོཕཊ་ཝེར་དང་སི་ཊོ་རེཇ་དེ་ལས་བེཀ་ཨཔ་སོཕཊ་ཝེར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་25 དྲོ་པ་ཆུ་ཚོད་10ཐམ་དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱིས་མོ་ཊར་གྲེ་ཌར་ལྔ་དང་སོའིལ་ཀོམ་པེཀ་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་17643696 དང་17541957གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ར་ཕི་གི་གཞུང་ལམ་འདི་རྒྱ་སྐྱེད་བཏང་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་5 དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་16ལས་17 སྤྱི་ཟླ་གསུམ་པའི་སྤྱི་ཚེས་4དང་5ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་26གི་གྲུབ་འབྲས་གནས་རིམ་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་དངུལ་གྲོས་འབུལ་ཚུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་གཉིས་པའི་སྤྱི་ཚེས་25གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་4གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་24 ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དང་ཐད་ཀར་ཨང་40333ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས་སྐུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མི་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ་སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ས་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་བརྒྱ་ཆ་90ཐོབ་ཡོད་མི་ཚུ་གིས་ https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་གཉིས་པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། གལ་ཏེ་ཅིག་སྦེ་གོང་གི་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། རྒྱང་མཐོང་གི་ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་རེས་ལས་རིམ་སྤྲོ་བ་ཆེ་ཏོག་ཏོ་ཅིག་ཕུལ་བར་བཅར་དོ་ཟེར་ཞུ་ནི་ཨིན་ལགས། ད་སྤྲོ་བ་ཆེ་ཏོག་ཏོ་ཟེར་ཞུ་དགོ་མི་འདི་ཏེ་ད་རེས་ང་ར་གི་སྐུ་མགྲོན་ར་འབད་རུང་སི་སི་རྒྱལ་པོའི་ཧིང་ལྕགས་ཉ་རྒྱལ་པོའི་ཁྲིཔ་ཅིག་ནང་བཞུགས་ཏེ་གི་སྦེ་ཡོད་ཟེར་སྤྱི་ཚོགས་ཀྱི་འཐུས་མི་བློ་གྲོས་ཚེ་བརྟན་ལྡོག་ཕྱོགས་ཚོགས་པའི་གི་ངོ་ཚབ་ཨིན་ཟེར་ཞུ་ནི་ཨིན་ལགས། ད་ལྡོག་ཕྱོགས་ཚོགས་པའི་གི་ངོ་ཚབ་ཟེརཝ་ད་ད་ལས་རིམ་གཟིགས་མི་ཚུ་གིས་གཞུང་སྐྱོང་གི་ཁ་ཐུག་ལས་ཅིག་ཡོདཔ་འོང་མནོ་བའི་གི་རེ་བ་རེ་ཆེ་བསྐྱེད་མི་ལེ་ཤ་ཐོན་འོང་ཟེར་ཏེ་ང་ར་གིས་ར་ཤེས་ཟེར་ཞུ་ནི་ལགས། ཨིན་རུང་ད་རེས་དུས་ཚོད་ལས་འབད་རུང་གནས་སྟངས་ལས་འབད་རུང་ཏེ་འབྲེལ་བ་ཡོད་པའི་གི་གཞུང་སྐྱོང་གི་བློན་པོ་ཚུ་ཏེ་ནཱ་ཐིམ་ཕུག་ལུ་བཞུགས་ཏེ་གི་སྦེ་མིན་འདུག་ཟེར། ལ་ལུ་ཕྱི་རྒྱལ་ཁབ་ལས་ཕར་ཨིན་པས། ལ་ལུ་རང་རང་སོ་སོ་གི་ས་གོ་ཐེམ་ཐེ་ཁ་ལས་ཕར་ལྟ་བཤལ་ནང་བྱོན་སོངམ་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་ནཱ་དུས་ཚོད་ཁར་སྟབས་གཅིག་ཁར་སྦེ་ལས་རིམ་སྤྲོ་བ་ཆེ་ཏོག་ཏོ་ཅིག་སྦེ་ཏེ་ཕུལ་མི་ཚུགས་ནི་མས། ཨིན་རུང་ད་རེས་ང་ར་གི་སྐུ་མགྲོན་འདི་ནཱ་བྱོན། ང་ར་གི་ཁ་ཐུག་ལས་ཞུ་དགོཔ་བཅར་དགོཔ་ལེ་ཤ་ཡོད་འབདཝ་ད་ག་ར་ལུ་ཕན་ཐོགས་ཚུགས་པའི་གི་རེ་བ་སྤྲོ་བ་ཆེ་ཏོག་ཏོ་ཅིག་སྦེ་འབྱུང་འོང་མནོ་བའི་གི་རེ་བ་རེ་ཆེ་ང་ར་ལས་བསྐྱེད་དེ་གི་སྦེ་ཕུལ་དོ་ཟེར། ནཱ་སྐུ་མགྲོན་ལུ་ཡང་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་ལྡོག་ཕྱོགས་ཚོགས་པའི་གི་ངོ་ཚབ་ཅིག་འབདཝ་ལས་བརྟེན་ཏེ་གི་སྦེ་དང་པ་ར་ལྡོག་ཕྱོགས་ཀྱི་འགན་ཁུར་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་ལྡོག་ཕྱོགས་ཟེརཝ་ད་ལུ་ད་རེས་སྤྱི་ཚོགས་ལས་བྱས་སོང་པ་ཅིན་སྤྱི་ཚོགས་ཐེངས་བཞི་པ་ཨིན་ཟེར། ལྡོག་ཕྱོགས་ཚོགས་པའི་གི་རིམ་པ་ལས་བྱས་སོང་པ་ཅིན་ད་རེས་ནཱ་བུ་གིས་བཏོག་པ་ཏེ་ཐེངས་གསུམ་ལྡོག་ཕྱོགས་ཚོགས་པ་ཐེངས་གསུམ་སྦེ་འགྱོཝ་ཨིན་ཟེར། ད་དེ་སྦེ་གི་ལྡོག་ཕྱོགས་ཚུ་གི་མཛད་ཐངས་བཅའ་ཐངས་འདི་དུམ་གྲ་ཅིག་མ་འདྲཝ་ཅིག་ཡོདཔ་ལས་བརྟེན་ཏེ་གི་སྦེ་མི་ཚུ་གིས་ད་རེས་ཀྱི་ལྡོག་ཕྱོགས་འདི་དུམ་གྲ་ཅིག་ཁུ་སིམ་སི་ར་མས་ཟེར་འགན་ཁུར་འབག་ཐངས་ཅིག་མིན་འདུག་ཟེར་ལ་ལུ་གིས་དེ་སྦེ་ཡང་བཤདཔ་མས་ཟེར། ཨིནམ་ད་ལུ་ཏེ་ང་བཅས་བརྡ་བརྒྱུད་སྦེ་དུས་ཨ་རྟག་ར་འབྲེལ་བ་འཐབ་འབདཝ་ད་འདི་ད་རེས་ཀྱི་ལྡོག་ཕྱོགས་ཀྱི་ཏེ་མེནམ་བཟུམ་སྦེ་འགན་ཁུར་འབག་ཐངས་ཀྱི་ཐབས་ཤེས་གནས་སྐབས་ཅིག་འདི་སོ་སོ་ཅིག་སྦེ་ར་ཡོད་ཟེར་མནོ་བསམ་ཨ་ནི་སྦེ་བཏང་པས་ལགས། ཨིན་རུང་ཏེ་བརྡ་བརྒྱུད་ཅིག་སྦེ་འབདཝ་ད་མི་སེར་གྱི་ངོ་ཚབ་སྦེ་ཞུ་དགོཔ་ཁག་ཆེ་ཟེར། ཏེ་ཕྱི་ལས་མི་ཚུ་གིས་བསམ་འཆར་ཐུགས་བཞེད་ཨ་ནི་སྦེ་གནང་མི་འདུག། ཐུགས་འཆར་ཨ་ནི་སྦེ་བཀོད་མི་འདུག། ཨ་ནི་འབདཝ་ད་ད་རེས་ནཱ་བུ་གིས་ལྡོག་ཕྱོགས་ཀྱི་འགན་ཁུར་འབག་ཐངས་ནང་ལུ་ནཱ་བུ་ར་ནཱ་བུ་ཏེ་བསམ་པ་ག་དེ་སྦེ་བཟོ་དོ་ག་ཟེར། མི་ཚུ་གིས་ཤེས་མི་འདི་ར་ཨིན་ན་ཡང་ཅིན་མེན་འབད་ཐངས་ཀྱི་རིམ་པ་འདི་ཧ་མ་གོཝ་ལས་བརྟེན་ཏེ་གི་སྦེ་དོགས་པ་དེ་སྦེ་ཆགསཔ་ཨིན་པས་ག་ཟེར་མི་ཅིག། ལགས། བཀའ་དྲིན་ཆེ་ལགས། སློབ་དཔོན་ཕུན་ཚོགས། ཏེ་དང་པ་ར་ཏེ་ང་བཅས་ལྡོག་ཕྱོགས་ཚོགས་པ་ལུ་ཏེ་དམིགས་བསལ་གྱིས་ང་ར་ལུ་དེ་སྦེ་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ནཱ་གིས་ནཱ་ཤོག་ཏེ་སྤྲོ་བ་ཆེ་ཏོག་ཏོ་གི་ལས་རིམ་ཅིག་བཟོ་གེ་ཟེར་ར་གསུངས་ཞིནམ་ལས་ང་ནཱ་རྡོག་རྩ་བཙུགས་ནི་ཨིནམ་བཟུམ་ཅིག་འདུག། ང་ལྟ་བ་ཅིན། ཨིན་དེ་ར་འབད་རུང་ད་ལྡོག་ཕྱོགས་ཚོགས་པ་གི་ཕྱག་ཞུ་ཐངས་ཀྱི་ཐད་ཁར་ལྷོདཔ་ད་འདི་ད་ང་ར་གི་ཧོངས་ལས་ལྟཝ་འདྲཝ་ཅིག་འབད་བ་ཅིན་འདི་ཅོག་ར་འཐད་ཟེར་མནོཝ་མས་ལགས། ཏེ་ང་བཅས་ར་རྒྱལ་ཁབ་ཅིག་དབུ་ཁྲིད་ཅིག་གི་མི་སེར་སྦེ་འབད་ནི་འདི་གིས་ཏེ་ག་ར་གཞུང་དང་མི་སེར་ཏེ་སྤྱིར་བཏང་ང་བཅས་ར་དམིགས་བསལ་གྱིས་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་འདི་ར་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཕྱག་ཞུ་ཐངས་འདི་ཅོག་ར་འཐད་ཟེར་ར་མནོཝ་མས་ཟེར་ཞུ་ནི་ལགས། ཏེ་ཨིན་རུང་ཡང་ཏེ་རོགས་མི་སེར་ལ་ལུ་ཅིག་གི་ཧོངས་ལས་ཏེ་ད་རེས་ལྡོག་ཕྱོགས་ཚོགས་པ་གི་ཧོངས་ལས་ཏེ་རོགས་གཞུང་གིས་ག་འབད་མི་འདི་བཏུབ་འདྲས་ཟེར་མནོ་བསམ་བཏང་མི་གི་ཏེ་རེ་རེ་གཉིས་གཉིས་ཐོན་དོ་འོང་ནི་མས། ཏེ་འདི་ཡང་བདེན་ཟེར་ཞུ་ནི་ལགས། རོགས་རང་རང་སོ་སོ་གི་མི་སེར་གྱི་ཏེ་རང་རང་སོ་སོ་མནོ་བསམ་བཏང་ནི་གི་ཁེ་དབང་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཧོངས་ལས་ད་ལྡོག་ཕྱོགས་ཟེར་བའི་སྒང་ལས་ལྡོག་ཕྱོགས་ཀྱི་འགན་ཁུར་གཙོ་བོ་འདི་ར་ཏེ་གཅིག་འདི་ཁྲིམས་བཟོ་ཨིན་པས། ཏེ་གཅིག་འདི་ང་བཅས་ར་གཞུང་གི་ཕྱག་ལཱ་མཛདཔ་ད་ལུ་ཏེ་འདི་ནང་ལུ་ནོར་བ་དང་འཛོལ་བ་ཏེ་འདི་ནང་ལུ་འཐུས་ཤོར་ཤོརཝ་དུམ་གྲ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་འགན་ཁུར་ཏེ་ང་བཅས་ཀྱིས་གཞུང་ལུ་དྲན་གསོ་འདི་ཕུལ་ནི་འདི་མས། ཏེ་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་དྲན་གསོ་ཕུལ་ནི་གི་ཐད་ཁར་ལྷོདཔ་ད་ལུ་ཏེ་ད་རུང་ད་ལྟོ་གཞུང་དབུ་བརྙེས་འདི་གིས་ལོ་གཉིས་དེ་ཅིག་ལྷགཔ་མ་འགྱོ་སྨོ་ཤིག་ལགས། ཏེ་འཆར་གཞི་གི་ལཱ་ཏེ་ང་བཅས་ར་གི་འཆར་དངུལ་གྱི་ལཱ་འབད་དེ་འབད་རུང་ཡང་ཏེ་ཡིབ་ཅིག་ཏེ་འཆར་དངུལ་གཉིས་དེ་ཅིག་ལྷགཔ་ཏེ་ད་ལྟོ་ཕྱག་ཞུ་གྲུབ་སྟེ་གི་སྦེ་ལཱ་མ་འབད། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་ཧོངས་ལས་ད་ལྟོ་གཞུང་གི་ཧོངས་ལས་ཏེ་སྦོམ་སྦེ་ཟེར་བ་ཅིན་འདི་མ་མཐོང་ཟེར་ཞུ་ནི། ཨིན་དེ་ར་འབད་རུང་ཏེ་འདི་ནང་ལུ་འབད་དགོཔ་བཅའ་དགོཔ་ཡོད་མི་ཆ་ཁྱབ་འདི་ང་བཅས་ར་གི་ཧོངས་ལས་ཏེ་རེ་རེ་བཞིན་དུ་ར་ཏེ་ཁུངས་སྐྱེལ་ཏེ་ཡོད་ཟེར་ཞུ་ནི། དཔེ་འབད་བ་ཅིན་ཏེ་ང་བཅས་ར་གི་གཞུང་གི་ཧོངས་ལས་སློབ་རིམ་12པ་འདི་ཚུ་10ལས་12 11ནང་འགྱོ་འབདཝ་ད་ལུ་འདི་ནང་ལུ་ཀཊ་ཨོཕ་པོའིནཊ་ཟེར་མི་ཚུ་ཏེ་གཞི་བཙུགས་ལོག་སྟེ་ར་འབད་ནི་ཟེར་མི་ཚུ་ཡང་འདི་ཡང་ཏེ་ཞིབ་འཚོལ་ལེགས་ཤོམ་སྦེ་མ་འབད། ད་དེ་གིས་ཏེ་ཕན་པ་བ་འདི་གནོད་པ་ཆེ་ནི་མས་ཟེར་མི་ཚུ་གཞུང་ལུ་སྙན་འབུལ་ཕུལ། ཏེ་སྔོན་མ་གི་བཟུམ་སྦེ་ང་བཅས་ཚོགས་ཁང་ནང་ཨིན་དེ་ར་འབད་རུང་ཁྱོད་དང་ང་ཟེར་གཟིགས་མོ་བཙུགས་རཝ་བཙུགས་ཏེ་གི་སྦེ་ཏེ་འབད་དགོ་པའི་གི་ལམ་ཅིག་མ་མཐོང་ཟེར་ཞུ་ནི། ཏེ་ང་བཅས་ར་ཧོངས་ལས་གཞུང་དང་གཅིག་ཁར་འབྲེལ་བ་ཡང་ལེགས་ཤོམ་སྦེ་ཡོད། བློན་ཆེན་གྱི་ཧོངས་ལས་འབད་དེ་འབད་རུང་ང་བཅས་ལུ་ངོས་ལེན་ལེགས་ཤོམ་སྦེ་གནང་དོ་ཟེར་ཞུ་ནི། ང་བཅས་ར་གི་ཧོངས་ལས་འབད་སྟབས་མ་བདེཝ་ཡོད་པ་ཅིན་ཏེ་ང་བཅས་ར་གིས་ཡིག་ཐོག་ཁར་སྦེ་ཏེ་བློན་ཆེན་ཁོ་ར་དང་ཏེ་ཁོ་ར་ལུ་ར་བཅར་དོ་ཟེར་ཞུ་ནི། ཏེ་བློན་ཆེན་ཁོ་ར་གི་ཧོངས་ལས་འབད་དེ་འབད་རུང་ཡང་སྟབས་མ་བདེཝ་ཡོད་པ་ཅིན་ཏེ་ང་ལུ་བརྒྱུད་འཕྲིན་གནང་ད་ཡང་ཅིན་ང་ལུ་SMS་བཏང་ད་ཟེར། ཏེ་ཡང་ཅིན་ང་འབད་སར་ཤོག་ཟེར་རུང་བློན་ཆེན་གྱི་ཧོངས་ལས་འབད་དེ་རུང་ཡང་དེ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཧོངས་ལས་ཏེ་གཞུང་གི་ཏེ་འཐུས་ཤོར་དུམ་གྲ་རེ་ཐོནམ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ཏེ་ཕྱག་དང་ཧུ་རྐྱབ་སྟེ་གི་སྦེ་ཏེ་བརྡ་བརྒྱུད་ནང་འཐེན་ཏེ་གི་སྦེ་འབད་དགོ་པའི་ལམ་ལུགས་ཅིག་མ་མཐོང་ཟེར་ཞུ་ནི་ཨིན་ལགས། ཏེ་འདི་ང་བཅས་ར་གི་རྒྱལ་ཁབ་ཀྱི་ལམ་ལུགས་ལས་བཅད་དེ་འབད་རུང་ཡང་འདྲ། ང་བཅས་ར་གི་སྔར་སྲོལ་གྱི་སྲོལ་ལས་འབད་དེ་འབད་རུང་ཡང་འདྲ། དེ་ཚུ་ད་ཕྱི་རྒྱལ་ཁབ་ནང་ལུ་རྒྱལ་ཁབ་ཆུང་ཀུ་ཅིག་མས། མི་རློབས་པའི་གང་མིན་ནུག། ཏེ་འདི་ནང་ལུ་ཁྱོད་དང་ང་ཟེར་ཨིན་ཅི་མིན་ཅི་གཟིགས་མོ་བཙུགས་ཏེ་གི་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་རུང་གོང་མའི་ཐུགས་བཞེད་ཐུགས་དང་ཡང་མི་ལྡན་ནི་མས་ཟེར། ང་བཅས་ར་གི་ཧོངས་ལས་འབད་དེ་ག་དེ་གཟབ་གཟབ་ལགས། ཏེ་རུང་གཞུང་ཟེར་མི་འདི་གཞུང་ཨིན། ཏེ་གཞུང་གི་ཕྱག་འགན་ཁོང་ར་གིས་ལཱ་ག་ཅི་ར་འབད་དེ་འབད་རུང་ཡང་ལམ་ལུགས་དང་འཁྲིལ་ཏེ་གི་འབད་འོང་། ཏེ་འདི་ནང་ལུ་ནོར་བ་དང་འཛོལ་བ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་རེ་རེ་བཞིན་དུ་སྦེ་ར་ཁུངས་བཀལ་ཏེ་གི་ཏེ་ད་ལྟོ་ཡི་གུ་བཏང་ཐབས་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཡི་གུ་ཏེ་ཡིབ་ཅིག་ད་བརྒྱད་དགུ་དེ་ཅིག་ར་གནད་དོན་རྣམ་པ་མ་འདྲཝ་མ་འདྲཝ་གུ་བཏང་སྟེ་གི་ཡོད་ཟེར་ཞུ་ནི་ལགས། དེ་ཅོག་ར་འཐདཔ་སྦེ་ཏེ་ཁྲིམས་ང་བཅས་ར་གི་འགན་ཁུར་ཅིག་འདི་ཁྲིམས་བཟོ་འདི་མས། ད་ཁྲིམས་བཟོ་འབད་བའི་སྒང་ལས་ང་བཅས་ར་མར་ཚོགས་ཁང་ནང་ལུ་ཚོགས་ཆུང་སྦེ་ཡོད་ལགས། ཚོགས་ཆུང་གི་རིམ་པ་འབད་བ་ཅིན་ཚོགས་ཆུང་དགུ་དེ་ཅིག་ཡོད། ཏེ་དེ་ཚོགས་ཆུང་ག་ར་ནང་ལུ་ཏེ་ང་བཅས་ར་ལྡོག་ཕྱོགས་ཚོགས་པ་གི་འཐུས་མི་ཆ་ཁྱབ་ཀྱི་ཧོངས་ལས་ལྷག་བསམ་རྣམ་དག་གི་སྒོ་ལས་རང་མོས་དང་རྣམ་དག་གི་སྒོ་ལས་ལགས། ཤེས་ཤེསཔ་རང་ལས་བརྟེན་མ་ཤེསཔ་རོགས་ལུ་དྲིས་ཞིནམ་ལས་སྦེ་ག་དེ་དྲག་དྲག་ཕྱག་ཞུ་དོ་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དྲན་གསོ་ཕུལ་དགོ་ས་དྲན་གསོ་ར་ཕུལ་དོ་ཟེར། ཏེ་དུམ་གྲ་རེ་འཛོལ་བའི་གི་ལམ་བདའ་འགྱོ་དོ་ཟེར་བ་ཅིན་ཏེ་བཅོ་ཁ་རྐྱབ་དོ་ཟེར་ཏེ་དཔྱེ་ཅིག་གསུངས་གནང་ཡི་ཟེར། གཅིག་འདི་ལྡོག་ཕྱོགས་ཚོགས་པའི་གི་ཁ་ཐུག་ལས་གཞུང་ལུ་དྲན་གསོ་ཕུལ་འབདཝ་ད་གནས་ཚུལ་གསར་བཏོན་གྱི་ཐོག་ལས་སྦེ་ཕུལཝ་ཨིན་པས་ཟེར། ད་ག་ར་གིས་ད་རིས་ག་ཅི་ཐོན་འོང་ག་ཟེར་བ་ཅིན་དཔལ་འབྱོར་ལྷན་ཐབས་ལས་རིམ་འདི་ཏེ་ལྡོག་ཕྱོགས་ཀྱི་འཐུས་མི་ཅིག་ཏེ་དྲི་ལན་ཅིག་འབད་འབདཝ་ད་འདི་གི་རིམ་པ་འདི་ཐོན་འོང་ཟེར་རེ་བ་འདི་འདི་ར་བསྐྱེདཔ་ཨིན་པས་ཟེར། ཏེ་ད་ལྟོ་དར་ཁྱབ་ལས་བཅོས་སུ་རུང་འདི་ཡར་སོ་ཡི་ཟེར། དང་པ་ར་དཔལ་འབྱོར་ལྷན་ཐབས་ལས་རིམ་གྱི་སྟབས་མ་བདེཝ་འདི་ཏེ་མི་སྡེ་བརྡ་བརྒྱུད་ནང་ལས་ཕར་དར་ཁྱབ་མ་འགྱོ་བའི་གི་ཧེ་མ་ལུ་ཏེ་ནཱ་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་འཐུས་མི་ཅིག་ཨིན། ལྡོག་ཕྱོགས་ཚོགས་པའི་གི་འཐུས་མི་ཅིག་ཨིན། ཏེ་ལྡོག་ཕྱོགས་ཀྱི་ཁ་ཐུག་ལས་སྟབས་མ་བདེཝ་ཚུ་མི་སྡེ་བརྡ་བརྒྱུད་ནང་ཨ་ནི་སྦེ་མ་ཐོན་པའི་གི་ཧེ་མ་ལས་ར་དྲི་བ་གི་རིམ་པ་ལས་འབད་རུང་དྲི་བ་རིམ་པ་བདུན་དེ་ཅིག་བཀོད་བཀོད་པའི་སྙན་ཞུ་ཚུ་ང་བཅས་ཀྱིས་ཐོབ་སྟེ་གི་སྦེ་ཡོད་ཟེར། ཏེ་ཨ་ནི་ཚུ་དང་ཕྱདཔ་ད་ལུ་ལོག་ཤུལ་ལས་མི་སྡེ་བརྡ་བརྒྱུད་ལུ་གཞི་བཟུང་སྟེ་གི་སྦེ་ཏེ་ལྡོག་ཕྱོགས་ཀྱི་ཨ་ནི་ཏེ་ཞིབ་དཔྱད་འབད་དགོཔ་འདུག་ཟེར་ངན་ལྷད་བཀག་སྡོམ་ལྷན་ཚོགས་ལུ་བཏང་མི་འདི་དུམ་གྲ་ཅིག་ཚུལ་དང་མཐུན་ཏོག་ཏོ་ཅིག་སྦེ་མ་འགྱོ་བཟུམ་སྦེ་ཨིན་རུང་གི་ཞིབ་དཔྱད་ཀྱི་རིམ་པ་ཚུ་མ་བཏུབ་བཏུབ་སྦེ་ཐོན། ཏེ་ཞིབ་དཔྱད་ཀྱི་རིམ་པ་ལས་བརྟེན་ཏེ་གི་སྦེ་སྙན་ཞུ་འདི་ཚུ་ཡང་ཐོན་འབདཝ་ད་མི་ཚུ་འདི་དེམ་ཆེ་ཏོག་ཏོ་ཡར་སོ་ཡི་ཟེར། ཨིན་རུང་གཞི་བཞག་ས་འདི་མི་སྡེ་བརྡ་བརྒྱུད་ནང་ལུ་དར་ཁྱབ་ཡར་སོ་ནི་འདི་གིས་མི་སྡེ་བརྡ་བརྒྱུད་ལུ་ཆ་བཞག་ནི་མི་འོང་ཟེར་འདི་མེན་ལགས། ཨིན་རུང་གཞི་འདི་ཕི་ནང་བཞག་སྟེ་གི་སྦེ་འབདཝ་ད་ལྡོག་ཕྱོགས་ཀྱི་ཏེ་ཕི་ནང་ལུ་ར་སྒུག་སྡོད་དོ་ཡོདཔ་ཨིན་ན་ཟེར། ཡང་ཅིན་ཏེ་ཁོང་གིས་འདི་བ་ལྷགཔ་ཅིག་མཁྱེན་དགོ་ཟེར། ཧིང་སངས་ས་འདི་བ་དྲགཔ་ཅིག་ལྡོག་ཕྱོགས་ནང་འོང་དགོ། གཞི་ཕི་ནང་བཞག་སྟེ་གི་སྦེ་འབད་མི་འདི་དུམ་གྲ་ཅིག་འདྲ་མི་ཆ་སྦེ་མེན་ན་ཟེར། ཏེ་རང་གིས་མནོ་བསམ་དེ་སྦེ་བཏང་མས། རེ་རེ་གཉིས་གཉིས་ཀྱིས་ཤེས་མི་དེ་སྦེ་ཐོནམ་མས་ཟེར། དེ་ཅིག་ག་ཅི་ཟེར་ནི་ཡོད་ག་ཟེར་དང་པ་ར། ལགས། དང་པ་ར་ཨ་ནི་དུམ་གྲ་ཅིག་ཟེར་དགོ་པས་ལགས། ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་ཏེ་གཞུང་ལུ་དྲན་གསོ་འདི་ཕུལ་དགོཔ་ད་ལུ་ཏེ་ཨིན་ཅི་མིན་ཅི་ར་ཏེ་ང་བཅས་ར་པྲེསི་རི་ལིསི་ཟེར་ཏེ་འདི་གི་ཐོག་ཁ་ལས་སྦེ་བཏངམ་མས་ཟེར་འདི་མི་བདེན་ཟེར་ཞུ་ནི། ང་བཅས་ཀྱིས་དང་པ་ར་ལུ་འབྲེལ་བ་ཡོད་པའི་གི་ཡང་ལྷན་ཁག་ཡང་ཅིན་བློན་ཆེན་ཁོ་ར་ལུ་ཏེ་ཡང་ཅིན་ཏེ་དཔེ་ཨིན་པ་ཅིན་སྒེར་སྡེ་ཨིནམ་འདྲཝ་ཅིག་སྒེར་སྡེ་ཁོང་ར་ལུ་ཡི་གུ་འདི་ཏེ་ཁོང་ལུ་བཏང་མི་ཟེར་ཞུ་ནི་ཨིན་ལགས། ཁོང་ལུ་བཏང་ཚར་ཞིནམ་ལས་ཏེ་ང་བཅས་ཀྱིས་ཡི་གུ་ཨ་ནི་བཟུམ་ཅིག་བཏང་ཡི། དྲན་གསོ་ཨ་ནི་བཟུམ་ཅིག་ཕུལ་ཡི་ཟེར་མི་འདི་དེ་ལས་ང་བཅས་བརྡ་བརྒྱུད་ལུ་བཏང་མི་ལགས། ཏེ་པྲེསི་རི་ལིསི་བཏང་ཐངས་འདི་ཨ་ནི་སྦེ་ཨིན་ཟེར་ཞུ་ནི། ཏེ་སྔོན་མ་གི་ཐད་ཁར་ལྷོདཔ་ད་ལུ་ག་དེ་སྦེ་གསུང་གྲོས་གནང་སྟེ་ཡོད་ག་ང་ཞུ་ནི་མེད་ཟེར་ཞུ་ནི། ཏེ་ང་བཅས་ཏེ་གཞུང་ལུ་གཞུང་དང་གཅིག་ཁར་ལུ་ཐད་ཀར་དུ་ཁ་མ་སླབ་འདྲཝ་ཅིག་འབད་བ་ཅིན་བརྡ་བརྒྱུད་སྦུག་ན་བཙུགས་ཏེ་གི་སྦེ་ཁ་སླབ་པ་ཅིན་འདི་བཅུད་ལེགས་ཤོམ་ཅིག་མ་པ་ལས་ཐོན་མི་ཚུགས་ཟེར་མི་འདི་ཏེ་ང་བཅས་ཀྱིས་ཧིང་སངས་ས་སྦེ་ཞུ་ཡི་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབད་ནི་འདི་གིས་ང་བཅས་ཀྱིས་འགོ་དང་པ་འབྲེལ་བ་འཐབ་ད་འདི་འབྲེལ་བ་ཡོད་པའི་གི་རོགས་ལས་ཁུངས་འབད་རུང་འདྲ་ལྷན་ཁག་འབད་རུང་འདྲ་བློན་ཆེན་འབད་རུང་འདྲ་ཁོ་ར་དང་གཅིག་ཁར་འབྲེལ་བ་འཐབ་དོ་ཟེར་ཞུ་ནི་ཨིན་ལགས། ད་དཔལ་འབྱོར་ལྷན་ཐབས་མ་དངུལ་གྱི་སྟབས་མ་བདེཝ་གི་ཐད་ཁར་ཨིན་པས། ཏེ་འདི་ཏེ་བརྡ་བརྒྱུད་ནང་ལས་ཐུག་སྟེ་གི་ཨིན་པས་ཟེར་མས་པ་ལགས། ཏེ་བརྡ་བརྒྱུད་བ་ལྷགཔ་སྦེ་སྦེ་ང་བཅས་ལྡོག་ཕྱོགས་ཚོགས་པ་གིས་ཤེས་དགོ་ག་ཟེར། ད་འདི་ཏན་ཏན་དེ་སྦེ་འོང་དགོ་ཟེར་མེད་ཟེར་ཞུ་ནི་ལགས། ཏེ་ང་བཅས་ཕྲང་སྟེ་ར་ཞུ་དགོ། ཏེ་བརྡ་བརྒྱུད་ནང་ལུ་མ་ཐོན་ཚུན་ཚོད་ང་བཅས་ཀྱི་ཧོངས་ལས་སྟབས་མ་བདེཝ་ཆུང་ཀུ་རེ་འདུག་ཟེར་མི་འདི་སྐད་རྐྱབ་ས་ལེ་ཤ་དགོ་ཡི། དེ་འབདཝ་ད་ལུ་ང་བཅས་ཀྱི་ཧོངས་ལས་ཞིབ་དཔྱད་ཐད་ཀར་དུ་འབད་འབདཝ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབད་ནི་འདི་གིས་ང་བཅས་ཀྱིས་འདི་ནང་ལུ་སྒྲུབ་བྱེད་མེད། ཏེ་འདི་ཏེ་གནད་འདི་འདི་ཚུ་ཧིང་སངས་ས་སྦེ་མེད་ཟེར་ཞུ་ནི། སྒྲུབ་བྱེད་འདི་ད་ང་བཅས་ར་གི་མི་སྡེ་གི་བརྡ་བརྒྱུད་ཕེསི་བུཀ་ནང་ལུ་དཔལ་འབྱོར་ལྷན་ཐབས་མ་དངུལ་ལས་བརྟེན་ཏེ་གི་སྦེ་སྟབས་མ་བདེཝ་འདུག་ཟེར་མི་འདི་ཧིང་སངས་ས་སྦེ་བཀོད་ཞིནམ་ལས་དེ་ལས་འབདན་ཏེ་ང་བཅས་ནང་ལུ་འདི་ནང་ལུ་ཡང་ང་བཅས་ཀྱིས་ཨིན་ཅི་མིན་ཅི་འདི་ནང་ལུ་བདེན་པ་འདུག་ཟེར་མི་འདི་ང་བཅས་ཀྱིས་ངོས་ལེན་མ་ཚུགས་ཟེར་ཞུ་ནི་ཨིན་ལགས། ངོས་ལེན་མ་ཚུགསཔ་ལས་བརྟེན་ཏེ་གི་སྦེ་ང་བཅས་ཀྱི་ཧོངས་ལས་ཏེ་འདི་ནང་ལུ་ཏེ་གནས་སྟངས་དང་གནད་འདི་འདི་ཚུ་བལྟཝ་འདྲཝ་ཅིག་འབད་བ་ཅིན་ལེ་ཤ་ཅིག་ར་འདུག། ཚ་གྱང་ལང་སི་སི་གི་གནད་འདི་ཅིག་ཨིན་པས་ཟེར་ལགས། ཏེ་འདི་ཏེ་དེ་སྦེ་བཞག་པ་འདི་མི་བཏུབ་ནི་མས་ཟེར། བརྡ་བརྒྱུད་ནང་ལུ་ད་ང་བཅས་ཀྱིས་བལྟ་སྦེ་འབདཝ་ད་ལུ་འདི་ནང་ལུ་བལྟ་མི་ཡང་མེད་བྱ་དང་སྟོང་སྦེ་ཐོན་ཏེ་ལགས། ཏེ་འདི་ནང་ལུ་ད་ཀོ་མེནཊ་ཟེར་སླབ་སྦེ་སྦེ་ཏེ་རང་སོ་སོ་གི་བསམ་འཆར་བཀོད་མི་ཡང་བྱ་དང་སྟོང་སྦེ་ཐོན་ཏེ་ལགས། འདི་ནང་ཏེ་ངེ་ལས་ཅིག་སྟབས་མ་བདེཝ་ག་ཅི་ཐོན་ཡི་ཟེར་བ་ཅིན་འདི་སྒང་ནེ་པཱལ་ལུ་ཇེན་ཛི་གི་སྟབས་མ་བདེཝ་སྦོམ་ཐོན་ཏེ་གི་སྦེ་རྒྱལ་ཁབ་ར་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་གི་སྦེ་འདི་སྒང་ཐོན་མི་གི་དུས་ཚོད་ནང་ལུ་ཨིན་ལགས། ཏེ་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་ཚ་གྱང་ཅིག་ག་ཅི་ལང་ཡོད་ཟེར་བ་ཅིན་གནད་དོན་ཨ་ནི་འདི་ཚུ་ཏེ་ར་སེལ་ཁུངས་སེལ་ལེགས་ཤོམ་སྦེ་རྐྱབ་ཞིནམ་ལས་སྦེ་དག་ས་ཅིག་ཁར་མ་བཀོདཔ་འདྲཝ་ཅིག་འབད་བ་ཅིན་ད་གནད་དོན་འདི་བདེན་པ་ཡོད་དེ་འབད་རུང་ཡང་འདྲ་བདེན་པ་མེད་དེ་འབད་རུང་ཡང་འདྲ་དེ་འབདཝ་ད་ལུ་དར་ཁྱབ་འདི་སྦོམ་སྦེ་འགྱོ་དེས་པ་ལགས། ང་བཅས་ར་མི་སེར་གྱི་སེམས་ཁ་ལུ་ཚ་གྱང་འདི་སྦོམ་སྦེ་ཚུད་དེས་པ། ཨ་ནི་སྦེ་འབད་ནི་འདི་གིས་འདི་དེ་སྦེ་ར་བཀོ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ནེ་པཱལ་གྱི་བཟུམ་སྦེ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡང་གནམ་མེད་ས་མེད་སྦོམ་སྦེ་མཐོང་ཅི་ཟེར་ཞུ་ནི་ཨིན། རྒྱུ་མཚན་འདི་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ད་འདི་ནང་ལུ་ཉེས་འཛུགས་འདི་གནད་དོན་ངོ་མ་ར་ངན་ལྷད་མས་པ་ལགས། ད་ངན་ལྷད་འདི་ཨིནམ་འདྲཝ་ཅིག་འབད་བ་ཅིན་ངན་ལྷད་ཀྱི་རོགས་ཞིབ་དཔྱད་འབད་མི་ཏེ་ངན་ལྷད་བལྟ་ས་བཀལ་མི་གི་ཏེ་ང་བཅས་ར་རྩ་ཁྲིམས་ཅན་གྱི་ཡིག་ཚང་ཡོད་པ་ལགས། ངན་ལྷད་བཀག་སྡོམ་ལྷན་ཚོགས། ཏེ་འདི་འབྲེལ་བ་ཡོད་པའི་གི་ཏེ་གཙུག་སྡེ་འདི་ཁོང་ཨིན། ཨིན་ཅི་མིན་ཅི་ཁོང་གིས་སྦེ་ད་ཨ་ནི་བཟུམ་སྟབས་མ་བདེཝ་ཅིག་འདུག། ང་བཅས་ར་གི་ཧོངས་ལས་འདི་ག་ར་ཏེ་པར་བཏབ་ཞིནམ་ལས་ཏེ་ངན་ལྷད་བཀག་སྡོམ་ལུ་བཏང་ཡི། བཏང་མི་འདི་ང་བཅས་ཨིན་ཅི་མིན་ཅི་འདི་བདེན་ཏེ་འདི་བལྟ་ས་བཀལ་ཟེར་བའི་ལོ་རྒྱུས་མེན་ལགས། འདི་ཨ་ནི་བཟུམ་ཅིག་འདུག། ཨིན་མས་ག་མེན་མས་ག་ཞིབ་དཔྱད་ཅིག་ལེགས་ཤོམ་སྦེ་མེན་པ་ཅིན་མེན་པས། ཏེ་ང་བཅས་ར་གི་བརྡ་བརྒྱུད་ནང་འབད་རུང་ག་ཏེ་ལས་བཏང་ད་པ་ཅིན་ཏེ་ང་བཅས་ནཱ་སྟབས་མ་བདེཝ་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོད་མི་ཆ་ཁྱབ་ཏེ་ལེགས་ཤོམ་སྦེ་ཞི་ཚུགས་ནི་གི་ཏེ་གོ་སྐབས་ལེགས་ཤོམ་སྦེ་མཐོང་ཅི་ཟེར་ཞུ་ནི། ཏེ་ང་བཅས་ཀྱིས་བཏང་མི་འདི་ང་བཅས་ཀྱིས་ཤེས་མི་འདི་ཨིབ་བཞག་ཞིནམ་ལས་སྦེ་རོགས་བརྡ་བརྒྱུད་ནང་ཐོན་མི་འདི་གདོང་ཁར་སྟོན་ཏེ་མི་ལོ་རྒྱུས་མེན་ཟེར་ཞུ་ནི་ལགས། ཏེ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་བྱ་སྒོ་གི་ལམ་ལུགས་དང་འཁྲིལ་ཏེ་འབད་རུང་ཡང་ ཏེ་རུང་ཨེ་ནོ་ནི་མཱས་ཀམ་པི་ལེནཊ་འདི་ཚུ་ལེན་ནི་གི་སྲོལ་ཡོད། ཁོང་ར་གི་བཅའ་ཁྲིམས་དང་འཁྲིལ་ཏེ་འབདཝ་ད་ལེན་པས་ལགས། ཏེ་ཨིན་ཅི་མིན་ཅི་མི་གདོང་ཁར་འཐོན་ཏེ་གི་སྦེ་བྱིན་དགོཔ་ཟེར་མེད་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་བཟུམ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་ཅིག་འབད་བ་ཅིན་སེལ་དགོཔ་འདི་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ཀྱི་ཧོངས་ལས་སྒྲུབ་བྱེད་མེད་ལགས། སྟབས་མ་བདེཝ་ཨ་ནི་བཟུམ་འདུག་ཟེར་མི་འདི་སྒྲུབ་བྱེད་མེད་ཟེར་ཞུ་ནི། ལགས། ད་གནས་ཚུལ་གསར་བཏོན་གྱི་ཐོག་ལས་སྦེ་ར་དྲན་གསོ་ཕུལ་ནི་མེན་པར་ཞིན་ན་ཐད་ཀར་དུ་འབྲེལ་བ་ཡོད་པའི་གི་མི་ངོམ་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལུ་ཡང་དྲན་གསོ་ཕུལ་དོ་ཟེར། དཔལ་འབྱོར་ལྷན་ཐབས་ལས་རིམ་གྱི་ཐད་ཁར་ལྷོདཔ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ལུ་སྙན་ཞུ་མ་འབད་བའི་གི་ཧེ་མ་འབྲེལ་བ་ཡོད་པའི་གི་མི་ངོམ་གཙུག་སྡེ་ཚུ་ལུ་དྲན་གསོ་ཕུལ་ནི་གི་རིམ་པ་རེ་ཤར་ཡི་ག་ཟེར། ད་ཨ་ནི་སྦེ་ཨིན་ལགས། ད་གནས་ཚུལ་འདི་མི་མང་གི་གདོང་ཁར་མ་ཐོན་ཚུན་ཚོད་འདི་ང་བཅས་ལུ་ཡང་གནས་ཚུལ་ཧིང་སངས་ས་སྦེ་མེད་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབད་ནི་འདི་གིས་ད་འབྲེལ་བ་ཡོད་པའི་གི་གཙུག་སྡེ་ཟེརཝ་ད་ལུ་ད་ང་བཅས་ཀྱི་དཔེ་ཨིན་པ་ཅིན་བེངཀ་ཨིན་མས་སྨོ་ཤིག་ལགས། ད་ལྟོ་འབྲེལ་བ་ཡོད་པའི་གི་གཙུག་སྡེ་ཅིག་འདི་དངུལ་ཁང་འདི་ཚུ་ཨིན་མས་པ་ལགས། སྟབས་མ་བདེཝ་ཐོན་མི་འདི། ཏེ་ལ་ལུ་ཅིག་འདི་རུང་ཁོང་ར་ད་བུ་ལོན་སྐྱིན་འགྲུལ་ཞུ་མི་གི་མི་ངོམ་འདི་ཚུ་ཨིན་མས། འདི་ང་བཅས་ཀྱིས་ལེགས་ཤོམ་སྦེ་ངོ་ཡང་མི་ཤེས་ལགས། དེ་ལས་ཅིག་འདི་གཞུང་ཨིན་མས་པ་ལགས། ཏེ་འདི་ད་གཞུང་ཟེར་རུང་ང་བཅས་སི་ཊི་ཡ་རིང་ཀོ་མི་ཊི་ཅིག་ཡོད་ལགས། དེ་ནང་ལུ་བཀོད་ཚོགས་ཅིག་འདུག། ཏེ་ཨ་ནི་འདི་ཚུ་ལུ་ཡང་ང་བཅས་ཀྱིས་ཡི་གུ་བཏངམ་ད་ལུ་ཁོང་ར་ལུ་ཡང་ང་བཅས་ཀྱི་ཧོངས་ལས་ཏེ་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཡི་གུ་ཨ་ནི་བཟུམ་ཅིག་བཏང་ཡི་ཟེར་མི་ཅིག་འདི་ང་བཅས་ཀྱི་ཧོངས་ལས་ཧིང་སངས་ས་སྦེ་བརྡ་བརྒྱུད་ནང་ཡང་བཀོད་དེ་གི་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ད་འདི་བདེན་ག་མི་བདེན་ག་ཟེར་མི་འདི་ད་ཉེས་འཛུགས་འདི་ར་ཐོན་ཚར་ཞིནམ་ལས་ད་ཉེས་འཛུགས་ཕོག་མི་འདི་ལུ་ད་དཔེ་ཨིན་པ་ཅིན་སློབ་དཔོན་ཕུན་ཚོགས་ཀྱིས་ཨའུ་ཅིག་སྒུག་ད་ནུག། ད་སློབ་དཔོན་ཕུན་ཚོགས་ཀྱིས་ཨའུ་ཁྱོད་རྐྱབ་ཅི་ག་ཟེར་ང་ཁྱོད་ལུ་དྲི་བ་ཅིན་ཏེ་ནཱ་གིས་འདི་མི་གསུང་པ་ཏེ་སྨོ་ཤིག་ལགས། ཏེ་ཨ་ནི་སྟབས་མི་བདེ་བ་ཏེ་འདི་བལྟ་མི་སོ་སོ་ཅིག་ཡོད་པ། ཏེ་ཨ་ནི་བལྟ་མི་འདི་ད་ལྟོ་གི་གནས་སྟངས་འདི་ངན་ལྷད་བཀག་སྡོམ་ལྷན་ཚོགས་འབད་ནི་འདི་གིས་ཏེ་ང་བཅས་ཁོང་ལུ་བཏང་དགོ་མི་གནད་དོན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ལགས། ད་ཅི་འདི་ཨ་ནི་ནང་ལུ་རིམ་པ་གཉིས་སྦེ་ཞུ་དགོ་ནི་མས་ཟེར། ཅི་འདི་ལྡོག་ཕྱོགས་ཀྱི་ཁ་ཐུག་ལས་ཞིབ་དཔྱད་འབད་གནང་ཟེར། ཞིབ་དཔྱད་འབད་དགོཔ་འདུག་ཟེར་ངན་ལྷད་བཀག་སྡོམ་ལྷན་ཚོགས་ལུ་ཞུ་བའི་ཁར་གཞུང་གི་ཁ་ཐུག་ལས་བཏང་ཡི་པ་ལགས། དེ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་དེ་གི་དུས་ཚོད་ཕྱི་རུ་ར་དུས་ཚོད་ནང་དེ་གི་ནངས་པ་ར་ཏེ་དེ་གནད་དོན་འདི་ང་བཅས་ཧེ་མ་ལས་བལྟ་བའི་སྒང་ར་ཡོད་ཟེར་མི་གི་ཏེ་གནས་ཚུལ་གསར་བཏོན་ཅིག་བཏང་འབདཝ་ད་ཏེ་ཨ་ནི་ཡར་ཞིབ་དཔྱད་འབད་ནི་གི་རིམ་པ་འགོ་བཙུགས་ཐངས་ནང་ལུ་དུམ་གྲ་ཅིག་མགུ་འཐོམ་སི་སི་ཡར་སོ་ཡི་ཟེར། ཨིན་དེ་གིས་སྦེ་འབད་རུང་ངན་ལྷད་ཀྱི་ཞིབ་དཔྱད་འདི་མཛད་ད་ཡི་པ་ལགས། ཞིབ་དཔྱད་མཛད་ཞིབ་དཔྱད་ཀྱི་སྔོན་འགྲོ་གི་སྙན་ཞུ་ཅིག་ཕབ་སྟེ་གིས་སྦེ་ཐེམ་ཐད་ཁ་ལས་ཕར་དར་ཁྱབ་གནང་ཡི། ང་བཅས་ཀྱིས་གནས་ཚུལ་དང་གནས་ཚུལ་ཚུ་སྤེལ། ཏེ་ལས་རིམ་ཚུ་བཟོ་ནི་གི་དཔའ་བཅམ་ཅིག་ལས་རིམ་ར་འདི་བཟོ་མ་ཚུགས། གནས་ཚུལ་འདི་མ་བཏུབ་བཏུབ་སྦེ་སྤེལ་ཡི་ཟེར། ཨིནམ་ད་ལུ་ཏེ་དེ་གུ་ད་རུང་ལྡོག་ཕྱོགས་ཚོགས་པའི་གི་ཁ་ཐུག་ལས་བསམ་བཟོཝ་དང་མ་བཟོ་བའི་གི་གནད་དོན་ཅིག་ཤར་ཡི། དེ་ལས་གཅིག་འདི་ད་འཛོལ་སོང་པ་ཅིན་འགན་འཁྲི་འདི་ལས་བྱེད་ཚོགས་ཆུང་གི་ཁྲི་འཛིན་ད་རེས་འབད་བ་ཅིན་མི་རྗེ་དངུལ་རྩིས་བློན་པོ་གིས་བཞེས་དགོཔ་འདུག་ཟེར་བའི་གི་ཐུགས་འཆར་ཅིག་ང་བཅས་བརྡ་བརྒྱུད་ཚུ་ལུ་བཀོད་ཅི་ཟེར། ཨིན་རུང་འདི་རྟགས་གསལ་ཅིག་བཀོད་མ་ཚུགསཔ་བཟུམ་སྦེ་ང་བཅས་ཀྱིས་ཨ་ནི་སྦེ་ཚོར་ཡི། རྟགས་གསལ་བཀོད་མ་ཚུགས་མི་འདི་ཡང་ཅིན་ལྡོག་ཕྱོགས་ཀྱིས་ཕར་ཐུགས་འཆར་བཀོད་མི་འདི་ར་དུམ་གྲ་ཅིག་འཛོལ་དོ་འདྲས་ཟེར། ཨ་ནི་བཟུམ་མའི་གི་དོགས་པ་ཆགས་ཏེ་སྡོད་མི་ད་རེས་ལེ་ཤ་ཡོད་ཟེར། དེ་གི་ཐད་ཁར་ལྷོདཔ་ད་ག་ཅི་གསུང་ནི་ཡོད་ག་ཟེར། ལགས། ད་ནི་ང་བཅས་ཀྱིས་གཞུང་ལུ་སྔོན་སྦེ་ཞུ་ཞིནམ་ལས་ད་བསམ་པ་བཟོ་དང་མ་བཟོ་གི་ལོ་རྒྱུས་འདི་ད་ལྟོ་ཧིང་སངས་ས་སྦེ་སླབ་མི་ཚུགས་པས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་དགོ་མི་འདི་བརྡ་བརྒྱུད་ལས་རྐྱངམ་ཅིག་མེན་པར་ལགས། དཔེ་ཨིན་པ་ཅིན་དང་ཞག་ཀུན་གསལ་གྱི་ཧོངས་ལས་རུང་གནས་ཚུལ་ཅིག་བཏང་ནུག། ཏེ་གནས་ཚུལ་འདི་ནང་ལུ་གཙོ་བོ་ར་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཧོངས་ལས་ཏེ་ག་ཅི་འབད་དགོཔ་འདུག་ག་དེ་ཚུ་གི་སྐོར་ལས་བཏང་བཏངམ་ཨིན་མས་པ་ལགས། ཏེ་དེ་འདི་ཨེག་ཤཱན་ཊེ་ཀེན་རི་པོརཊ་ཟེར་དང་ལེན་གྱི་སྙན་ཞུ་བཟུམ་ཅིག་སྦེ་མ་ཚོར་ཟེར་ཞུ་ནི། ང་རའི་ཧོངས་ལས་འབད་བ་ཅིན་ད་དང་ལེན་གྱི་སྙན་ཞུ་འདི་ངན་ལྷད་བཀག་སྡོམ་ལྷན་ཚོགས་ལུ་ཕུལཝ་ད་ལུ་ད་དང་ལེན་འབད་འབདཝ་གི་སྒྲུབ་བྱེད་དེ་ཚུ་སྟོན་དགོ་པས། ཨོ། དཔེ་ཨིན་པ་ཅིན་ད་ཏི་རུ་ལོག་ལེན་དགོ་པའི་གི་ལོ་རྒྱུས་དེ་ཚུ་འདུག་སྨོ་ལགས། ཨ་ནི་ཏི་རུ་ལོག་ལེན་ཡི་ཟེར་མི་འདི་ག་དེམ་ཅིག་ལེན་ཡི་ག། ཡང་ཅིན་ཏི་རུ་ལོག་ལེནམ་ད་ལུ་སྐྱེད་དེ་པེ་ནལ་ཊིས་སླབ་སྦེ་ཉེས་བྱ་དང་ཉེས་ཁྲིམས་དེ་ཚུ་ག་ཅི་བཀལ་ཡི་ག། ད་པོརོ་སི་ཇུ་རལ་ལེབ་སེས་སླབ་མི་ང་བཅས་ར་གི་བྱ་སྒོ་གི་རིམ་པ་འདི་འཛོལ་སོང་གི། བྱ་སྒོ་གི་རིམ་པ་འདི་ཕྲང་སྟེ་ར་ཞུ་དགོ། བྱ་སྒོ་གི་རིམ་པ་འདི་ང་བཅས་ར་ངན་ལྷད་ཨིན་རུང་ཡང་འདྲ་གཞན་ད་ཁྲིམས་འགལ་ག་ཅི་ར་ཨིན་རུང་བྱ་སྒོ་གི་རིམ་པ་འདི་བརྒལ་ར་བརྒལ་འོང་པ་ལགས། དེ་འབདཝ་ད་བྱ་སྒོ་གི་རིམ་པ་བརྒལ་ནི་གི་བརྒལ་ཐངས་ཅིག་ཡོད་པ། བྱ་སྒོ་གི་རིམ་པ་འདི་ག་ཏེ་ལས་བརྒལ་བརྒལཝ་མས་ག། དཔེ་ཨིན་པ་ཅིན་བེངཀ་གི་མི་འདི་ཚུ་གི་འཐུས་ཤོར་སོངམ་མས་ག། ཁོང་ལུ་ཤོར་སོང་པ་ཅིན་ཁོང་ལུ་ཉེས་བྱ་དང་ཉེས་ཁྲིམས་ག་ཅི་ཟེར་མི་འདི་བཀལ་ནུག་ག། ཨ་ནི་འདི་ཚུ་ཧིང་སངས་ས་སྦེ་བཀལ་དགོ་པ་ལགས་ཡ། ད་ལྟོ་ཨ་ནི་ཚུ་ག་ནི་ཡང་མ་ཐོབ་ནི་འདི་གིས་ང་བཅས་ཀྱི་ཧོངས་ལས་ཏེ་ད་རུང་ད་རྒྱལ་གཞུང་དངུལ་ལས་དབང་འཛིན་ལུ་ཁྱེད་ཀྱིས་ཞིབ་དཔྱད་ཅིག་འབད་ད་ནུག། ད་ཞིབ་དཔྱད་འབད་ཚར་བའི་གི་རྗེས་སུ་ལུ་ཏེ་ག་ཅི་ལྟ་རྟོག་ད་མཐོང་སྣང་ག་ཅི་ལོ་ལགས་སྒྲུབ་བྱེད་འདི་ཚུ་ག་ཅི་ར་ཐོབ་ཅི་ག། འདི་ནང་ལུ་ཨའུཊ་ཀམ་ག་ཅི་མས་ག། ཨ་ནི་ཚུ་ཨ་ཙི་ཅིག་ང་བཅས་ཀྱིས་ཤེས་དགོཔ་ཁག་ཆེ་བས་ལགས། ཨ་ནི་ཤེས་ནི་གི་དོན་ལས་ཨིན། ད་བློན་པོ་དགོངསམ་ཞུ་དགོ་པའི་གི་ཐད་ཁར་ལྷོདཔ་ད་ལུ་འདི་ཨིན་ཅི་མིན་ཅི་བློན་པོ་གི་ཧོངས་ལས་འཛོལ་སོང་ནུག་ཟེར་མེན་པ་ལགས། ད་བློན་པོ་གིས་འདི་ག་ང་བཅས་མི་མང་ལུ་ག་ཅི་གསུང་ཡི་གོ་ཟེར་བ་ཅིན་ང་བཅས་མི་མང་རྐྱངམ་ཅིག་མེན་ཚོགས་ཁང་ནང་ཡང་འདི་ནང་ལུ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ག་ནི་ཡང་མེད་ཟེར་མི་འདི་མི་མང་ལུ་གསུང་ཡི་པ་ལགས། དེ་ཤུལ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་ཞིབ་དཔྱད་རྐྱབ་སྟེ་གིས་སྦེ་གྲུབ་རྗེས་ནང་ལུ་ཡང་ཏེ་ཁོང་གཞན་ཆ་ཁྱབ་ཏེ་མ་པ་སྐྱིན་འགྲུལ་ལེ་ཤ་བྱིན་ཏེ་འདུག་པ་ལགས། དེ་འབདཝ་ད་ལུ་ཁོང་དག་པ་ཅིག་ནང་ལུ་འདི་དམིགས་བསལ་གྱིས་ཁོང་བཞི་དང་གཅིག་ནང་ལུ་འདི་ཐད་རི་བ་རི་སྟབས་མ་བདེཝ་འདུག་ཟེར་མི་འདི་རོགས་ཐོན་ཏེ་འོང་ཡི་པ། ང་བཅས་ཀྱི་ཧོངས་ལས་ང་བཅས་ཀྱིས་འདི་བཟོ་སྟེ་གིས་སླབ་སླབ་པའི་ལོ་རྒྱུས་མེན། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ག་ཅི་ལོ་སྙན་ཞུ་ནང་ཐོན་ཡི་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་སྔོན་མ་བློན་པོ་གིས་སྟབས་མ་བདེཝ་ཡོད་ཟེར་མི་མེད་ཟེར་མི་འདི་དང་ད་ལྟོ་ངན་ལྷད་བཀག་སྡོམ་གྱི་ལྷན་ཚོགས་ཀྱི་ནང་ལས་སྙན་ཞུ་ནང་ལུ་སྟབས་མ་བདེཝ་འདུག་ཟེར་མི་འདི་ད་ལོག་སྦེ་ཡར་སོ་ཡི་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ཀྱིས་དགོངསམ་ཞུ་དགོ་མི་འདི་ཨིན་ཅི་མིན་ཅི་བློན་པོ་གིས་བྱ་ངན་འབད་དེ་གིས་སྦེ་དགོངསམ་ཞུ་དགོ་ཟེར་བའི་ལོ་རྒྱུས་མེན། འདི་མོ་རལ་རི་སི་པོན་སི་བི་ལི་ཊི་མི་མང་ལུ་ཏེ་གོ་བ་ཏེ་བརྡ་སྤྲོད་ལེགས་ཤོམ་སྦེ་འབད་མ་ཚུགས་པར་ཏེ་སྟབས་མ་བདེཝ་མེད་ཟེར་སླབ་ཤུལ་ལས་སྟབས་མ་བདེཝ་ཐོན་ནི་འདི་གིས་ད་བློན་པོ་དགོངསམ་ཞུ་ན་མ་ཞུ་ན་འདི་རུང་བློན་པོ་ཁོ་ར་གི་ཁེ་དབང་ཨིན་མས་ལགས། འདི་མོ་རལ་རི་སི་པོན་སི་བི་ལི་ཊི་འབད་དོ་པ་ལགས། དེ་རུང་དགོངསམ་མི་ཞུ་ཏེ་ང་ཏེ་དེ་སྦེ་ར་སྡོད་ནི་ཟེར་སླབ་པ་ཅིན་ཁོ་ར་གི་དབང་ཚད་ཨིན་ལགས། སེམས་ཀྱིས་ཚོར་དགོ། སེམས་ཀྱིས་ཚོར་དགོ། ཚོར་སྣང་གི་སྒོ་ལས། སེམས་ཀྱི་ཚོར་སྣང་གི་ཐོག་ལས་སྦེ་ཚོར་དགོ་ཟེར་ཞུ་ནི། ད་ང་བཅས་ཀྱི་ཧོངས་ལས་འདི་ནང་ལུ་སྟབས་མ་བདེཝ་ཡོད། བློན་པོ་གི་ཧོངས་ལས་ངན་ལྷད་མཛད་མཛདཔ་ཨིནམ་འདྲཝ་ཅིག་འབད་བ་ཅིན་འདི་ཁྲིམས་ཁང་ནང་ང་བཅས་ཀྱིས་བཀལ་སྦེ་ཏེ་ཁྲིམས་ཀྱིས་གཏན་འབེབས་བཏང་འོང་པ་ལགས། ད་ཨ་ནི་མོ་རལ་རི་སི་པོན་སི་བི་ལི་ཊི་འདི་འདི་ལོ་རྒྱུས་སོ་སོ་ཨིན་ཟེར་ཞུ་ནི། ལགས། ད་ངན་ལྷད་ཀྱི་སྙན་ཞུ་ཟེརཝ་འབད་ནི་མིན་འདུག། ཏེ་དང་ལེན་གྱི་རིམ་པ་ཚུ་ནང་ལུ་ང་བཅས་ཀྱིས་ག་ཅི་མཐོངམ་སྨོ་ཟེར་བ་ཅིན་བྱ་སྒོའི་རིམ་པ་བཟོཝ་སྦེ། ད་དང་པ་ར་གོ་བ་འདི་ག་ཅི་གུ་འགྱོ་དགོ་ནི་མས་ཟེར་བ་ཅིན་ཨ་ནི་བྱ་སྒོའི་རིམ་པ་བཟོ་སོ་ཡི་ཟེར་ཐོན་མི་འདི་ཨ་ནི་འདི་ངན་ལྷད་ཨིན་ན་མེན་ན་ཟེར་མི་འདི་ག་ར་དོགས་པ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ལྡོག་ཕྱོགས་ཀྱིས་དང་པ་ར་ཨ་ནི་གོ་བ་བཞེས་ཐངས་ཅིག་རག་ལས་ནི་མས་ཟེར། ཨ་ནི་འབདཝ་ད་ལྡོག་ཕྱོགས་ཀྱི་ཁ་ཐུག་ལས་ཨ་ནི་བྱ་སྒོའི་རིམ་པ་བཟོ་མི་འདི་ངན་ལྷད་སྦེ་ཆ་བཞག་ན་ཡང་ཅིན་འདི་བཅོ་ཁ་རྐྱབ་བཏུབ་པས། ངན་ལྷད་མེན་པའི་གྲངས་སུ་སྦེ་ཕར་ཕྱི་ཁར་བཏོན་བཞག་རུང་བཏུབ་པས། ཨིན་ན་ཨ་ནི་ཅིག་གོ་བ་ཅིག་ག་དེ་སྦེ་བཞེས་དོ་ག་ཟེར་མི་ཅིག། ད་ལས་ཕུན་ཚོགས་ཁྱོད་ར་ཅོག་ར་འཐདཔ་སྦེ་ང་བཅས་མགུ་འཐོམ་སྟེ་གི་ཡོད་ཟེར་ཞུ་ནི། མ་པ་ཕྲང་སྟེ་ར་ཞུ་དགོ། ཏེ་བྱ་སྒོ་གི་རིམ་པ་བཟོ་མི་འདི་ངན་ལྷད་ཨིན་ན་མེན་ན་འདི་ང་བཅས་ཀྱིས་མནོ་བསམ་བཏང་མི་འདི་ར་མི་ལས་པ་ལགས། ཨ་ནི་ར་མི་ལས་ཟེར་ཞུ་ནི་ཨིན་ལགས། ད་ག་ཅི་ཁག་ཆེ་གོ་སྨོ་ཟེར་བ་ཅིན་མི་མང་གིས་མནོ་བསམ་བཏང་མི་འདི་ཁག་ཆེ་ལགས། ད་ཕྲང་སྟེ་ར་ཞུ་དགོ། ད་ངན་ལྷད་འདི་ཨིནམ་འདྲཝ་ཅིག་འབད་བ་ཅིན་འདི་རྩོད་དཔོན་ཡོངས་ཁྱབ་ལུ་བཏང་ཞིནམ་ལས་ཏེ་མཐར་ཐུག་ས་འདི་ཏེ་ཁྲིམས་ཀྱི་འདུན་ས་ལུ་ཨིན་ཟེར་ཞུ་ནི། ད་ཁྲིམས་ཀྱི་འདུན་ས་ལུ་བཀལཝ་ད་ལུ་འདི་དང་བསྟུན་ཏེ་སྦེ་སྒྲུབ་བྱེད་སྟོན་དགོ་པ་ལགས། Proof beyond reasonable doubt ཨིན་མས་གོ་ཤིག་ལགས། ཐེ་ཚོམ་ལས་གྲོལ་བའི་ ཐེ་ཚོམ་སྔོན་དང་། ཐེ་ཚོམ་མེདཔ་སྦེ་ར་ཏེ་སྒྲུབ་བྱེད་འདི་ཚུ་ཕུལ་དགོ། ཏེ་ང་ར་གི་ཧོངས་ལས་ཏེ་འདི་ང་བཅས་ཚོགས་པ་གི་ཏེ་ཚོར་སྣང་ཡང་མེན། ང་ར་རང་རྐྱང་གི་ཚོར་སྣང་ཨིནམ་འདྲཝ་ཅིག་འབད་བ་ཅིན་ཏེ་རུང་ངན་ལྷད་བཀག་སྡོམ་ལྷན་ཚོགས་ལུ་ཏེ་ཁྲིམས་ཀྱི་འདུན་ས་ལུ་བཀལ་ཚུགས་པའི་གི་སྒྲུབ་བྱེད་ཅིག་རྡོག་རྡོག་རིལ་རིལ་སྦེ་འཐོན་མ་ཚུགས་ནི་འདི་གིས་ཏེ་པོརོ་སི་ཇུ་རལ་ལེཔསི་ང་བཅས་ར་གི་བྱ་སྒོ་གི་རིམ་པ་འཛོལ་མི་འདི་གུ་བཞག་བཞགཔ་མེན་ན་ཟེར་བའི་གི་ཐེ་ཚོམ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ཀྱི་ཧོངས་ལས་འདི་པོརོ་སི་ཇུ་རལ་ལེཔསི་མེན་མས་ངན་ལྷད་ཨིན་ཟེར་སླབ་ད་ཡང་འདི་གིས་ཕན་ག་ནི་ཡང་མི་ཐོགས་ལགས། ག་ཅི་སྨོ་ཟེར་བ་ཅིན་ཏེ་བཀལ་ས་གཅིག་ཁར་བཀལ་དགོ། མཐར་ཐུག་ས་གཅིག་ཁར་ཐུག་དགོ་པ་ལགས། ཏེ་འདི་ཐུག་མ་ཚུགས་པ་ཅིན་ང་བཅས་ཀྱི་ཧོངས་ལས་འབད་རུང་ད་ཁྲིམས་ཀྱི་སྟེང་ཁར་བཀལ་དགོ་པ་ཅིན་ཏེ་སྒྲུབ་བྱེད་འདི་ར་སྟོན་དགོ་ཟེར་ཞུ་ནི། ཏེ་སྒྲུབ་བྱེད་འདི་ག་དེ་སྦེ་སྟོན་ནི་སྨོ་ཟེར་བ་ཅིན་མ་པ་ང་བཅས་ར་ཅིག་ཏེ་མི་མང་ཤོས་ཅིག་གིས་སླབ་པའི་སླབ་མི་འདི་པོ་ལི་སི་ཀོ་རབ་ཤཱན་ཨིན་ཟེར། ད་ང་བཅས་ར་གི་ཏེ་རང་ལུ་སྔོན་མ་རྒྱབ་སྐྱོར་འབད་མི་གི་མི་འདི་ཚུ་ལུ་ཆ་རོགས་འབད་འབདཝ་གི་ལོ་རྒྱུས་ཨིན་པ་ཅིན་འདི་ལོ་རྒྱུས་སོ་སོ་ཨིན་མས། དེ་འབདཝ་ད་ཆ་རོགས་འབད་ག་མ་འབད་ག་ཆ་རོགས་ཨིན་ན་མེན་ན་འདི་ཚུ་ཏེ་སྒྲུབ་བྱེད་ལོགས་སུ་ཅིག་སྦེ་སྟོན་དགོ་པས་པ་ལགས། ཏེ་ཨ་ནི་སྒྲུབ་བྱེད་འདི་ཚུ་སྟོན་མ་ཚུགས་པ་ཅིན་ཏེ་འདི་ག་ཏེ་བཀལ་ཏེ་འབད་རུང་ཡང་ཏེ་ཅིག་ཅིག་ཐེ་སོ་སོ་འདྲཝ་ཅིག་མ་འདྲ་ཟེར་ཞུ་ནི། ལགས། དེ་འབདཝ་ད་ལུ་ང་བཅས་ར་མི་སེར་གྱིས་འདི་མཁྱེན་པ་ལགས། ཏེ་མི་སེར་གྱིས་མཁྱེན་མི་འདི་གིས་འདི་བཏུབ་ཟེར་ཞུ་ནི་ང་ཨིན་པ་ཅིན་ལགས། ལགས། ད་ཅི་ལྡོག་ཕྱོགས་ཚོགས་པ་དང་གཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་ནི་གི་གོ་སྐབས་ང་བཅས་ད་ཞིབ་སུ་ཐོབ་ཅི་པ་ལགས། ཉིནམ་དང་པ་གི་ཚེ། ཉིནམ་གཉིས་པ་གི་ཚེ་གནས་ཚུལ་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། བློན་པོ་དགོངསམ་ཞུ་དགོ་པས། ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་ལུ་བསམ་པ་མ་རྫོགས་པའི་གི་རིམ་པ་ཨ་ནི་སྦེ་ཤར་སོ་ཡི་ཟེར་མི་ཚུ། ཉིན་གྲངས་གསུམ་པའི་གི་ནང་ལུ་ང་བཅས་གཞུང་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་འབདཝ་ད་མི་རྗེ་བློན་ཆེན་གྱིས་ར་བཀའ་གནང་ཡི་པ་ལགས། ང་བཅས་ལུ་ག་ཅི་ག་དེ་སྦེ་གནང་དེས་ཟེར་བ་ཅིན་ལྡོག་ཕྱོགས་ཀྱི་ཕན་ཐོགས་ཅན་གྱི་འགན་ཁུར་འདི་འབག་དགོ་ཟེར། ཏེ་ད་ལྟོ་ཨ་ནི་བཟུམ་སྦེ་ཏེ་མི་མང་གིས་སླབ་མས་ལོ་ཡར་ཨིན་པས་ལོ་མར་ཨིན་པས་ལོ་ཟེར་ལོ་རྒྱུས་ཨ་ནི་སྦེ་དར་ཁྱབ་བཏང་པ་ཅིན་ལྡོག་ཕྱོགས་ཀྱི་ཕན་ཐོགས་ཅན་གྱི་འགན་ཁུར་འདི་མ་འབགཔ་བཟུམ་སྦེ་མཐོངམ་མས་ཟེར། ཏེ་བློན་པོ་ར་དགོངསམ་ཞུ་དགོ་པ་ཅིན་ང་འགན་ཁུར་འབག་འོང་ཟེར་བློན་ཆེན་གྱིས་གསུངས་གསུངསམ་ཨིན། ཏེ་འགན་ཁུར་འབག་ནི་གི་དོན་ལུ་སྒྲུབ་བྱེད་རྡོག་རྡོག་རིལ་རིལ་སྦེ། ཏེ་ད་ཅི་ཨིན་ན་འཐུས་མི་གིས་གསུངས་མི་གི་སྒྲུབ་བྱེད་འདི་ཨིན་པ་ཅིན་འདི་གིས་ར་བཏུབ་པས་ཟེར་མནོཝ་མས་ལགས། ང་ཨིན་པ་ཅིན་ཧེ་མ་བློན་པོ་གིས་ཅིག་གསུངས། ལོག་ཤུལ་ལས་ངན་ལྷད་ཀྱི་སྙན་ཞུ་འདི་ཅིག་ཐོནམ་ད་ལུ་འདི་ནི་རྒྱབ་འགལ་སྦེ་ཐོན་སོང་པ་ཅིན་སྒྲུབ་བྱེད་རྡོག་རྡོག་རིལ་རིལ་འདི་ཨ་ནི་འདུག། ཨ་ནི་སྒྲུབ་བྱེད་འདི་ཡིག་ཐོག་ལུ་བཀོད་དེ་གིས་སྦེ་ཏེ་གཞུང་ལུ་གཞུང་དང་འབྲེལ་བ་འདུག། འཆམ་ཏོག་ཏོ་སྦེ་ཕྱག་ལཱ་གནངམ་ཨིན་པས། ཏེ་ཨ་ནི་སྦེ་འདུག། ཨ་ནི་ལས་བརྟེན་ཏེ་གི་སྦེ་དགོངསམ་ཞུ་དགོཔ་ཨིན་ཟེར་ཕུལ་ནི་གི་གནས་སྟངས་ཅིག་ག་ཅི་ལས་བརྟེན་ཏེ་གི་སྦེ་ལྡོག་ཕྱོགས་ལུ་ཤར་མ་ཚུགསཔ་ཨིན་ན་ཟེར། ད་ཨ་ནི་དྲི་བ་འདི་ཕྲང་སླབ་དགོ། ཏེ་ད་ལྡོག་ཕྱོགས་རྐྱངམ་ཅིག་གིས་མེན་མས་པ་ལགས། ལགས། འགན་ཁུར་འདི་དཔེ་མ་འདྲཝ་ཅིག་འབད་བ་ཅིན་ཏེ་བློན་ཆེན་གྱིས་བརྡ་བརྒྱུད་ཆ་ཁྱབ་ལུ་གསུངས་གསུངསམ་འོང་ནི་མས། ང་བརྡ་བརྒྱུད་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་འགན་ཁུར་ཧྲིལ་བུམ་ཅིག་འདི་ཏེ་བརྡ་བརྒྱུད་ཆ་ཁྱབ་ལུ་ཕོག་པས་མེན་ན་ཟེར་མནོཝ་མས་ལགས། ང་བལྟ་བ་ཅིན་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་གནས་སྟངས་དང་གནད་དོན་འདི་ཚུ་བརྡ་བརྒྱུད་འདི་ཚུ་གིས་ལེགས་ཤོམ་སྦེ་ཧ་གོ་ཟེར་ཞུ་ནི་ཨིན་ལགས། ཏེ་ལྡོག་ཕྱོགས་རྐྱངམ་ཅིག་ལྡོག་ཕྱོགས་ཟེར་ཏེ་འབད་རུང་ཡང་ད་ཚོགས་ཁང་ནང་ཨིན་པ་ཅིན་འདི་ལོ་རྒྱུས་སོ་སོ་ཨིན་མས་པ། ཏེ་ཚོགས་ཁང་གི་ཕྱི་ཁར་ཨིན་པའི་སྒང་ལས་ཏེ་གནད་དོན་འདི་ཚུ་དཀརཔོ་ཨིན་མས་ག་གནགཔོ་ཨིན་མས་ག་དམརཔོ་ཨིན་མས་ག་འདི་བརྡ་བརྒྱུད་ཆ་ཁྱབ་ཀྱིས་མཁྱེན་ཟེར་ཞུ་ནི་ཨིན་ལགས། ཏེ་འདི་འགན་ཁུར་ངོ་མ་ཅིག་བརྡ་བརྒྱུད་ཆ་ཁྱབ་ལུ་ཕོག་ཟེར་ཞུ་ནི་ཨིན་ལགས། ང་ཨིན་པ་ཅིན། ཏེ་རོགས་ག་གསུང་མི་འདི་ར་ཏེ་ཕར་ལས་ཨ་ནི་སྦེ་གསུངས་དེས་ཟེར་མི་མང་ལུ་དཔེ་བཞག་ནི་ཨིནམ་འདྲཝ་ཅིག་འབད་བ་ཅིན་ང་ཨིན་པ་ཅིན་ཏེ་བརྡ་བརྒྱུད་གནམ་མེད་ས་མེད་ཅིག་དགོཔ་ཅིག་མིན་འདུག་ཏེ་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་འགན་ཁུར་ཅིག་འདི་ང་བཅས་ཀྱིས་འབག་དགོ་སྨོ་གོ་ཤིག་ལགས། ཏེ་གཞུང་འབྲུག་མགྲོན་ཚོགས་འབད་ནི་འདི་ང་བཅས་ཅོག་ར་འཐདཔ་སྦེ་ཏེ་བརྡ་བརྒྱུད་ཚུ་གི་ཧོང་ཏོ་ལས་འབད་དེ་རུང་འབག་དགོཔ་འོང་ཟེར་མནོཝ་མས་ལགས། ཕར་ལྟ་རྒྱབ་པའི་སྟ་རི་བ་ནཱ་ལྟ་ལོག་པའི་ཞོ་ཁོ་ཤུགས་ཆེཝ་སྦེ་འགྱོ་དོ་མེན་ན། ག་ལས་ཆ་རུང་ལྡོག་ཕྱོགས་ཀྱི་འཐུས་ཤོར་སོ་ཡི་བརྡ་བརྒྱུད་ཀྱི་འཐུས་ཤོར་སོ་ཡི་ཟེར་མི་འདི་ད་ལྟོ་ཁ་མ་བཟེད་པའི་གི་ཧེ་མ་ལུ་དོགས་པ་ཅིག་འདི་ཨ་ནི་སེལ་དགོ་པས་ཟེར། མ་གཞི་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་ལྡོག་ཕྱོགས་ཀྱི་ཐུགས་འཆར་ཨ་ནི་སྦེ་བཀོད་དེས་ཟེར། ལྡོག་ཕྱོགས་ཀྱིས་འབད་མི་འདི་ལུ་ང་བཅས་ཡིད་ཆེས་ཅིག་འདྲོངས་ནི་འདི་གིས་ར་དྲི་བ་འདི་གཞུང་ལུ་བཀོད་མི་འདི་ཨ་ནི་ཨིན་པས་ལགས། ཨ་ནི་འབདཝ་ད་ང་བཅས་བརྡ་བརྒྱུད་ཀྱི་འཐུས་ཤོར་སྦེ་ཁ་མི་བཟེད་ཟེར་ད་ལྟོ། ལྡོག་ཕྱོགས་ཀྱི་འཐུས་ཤོར་སྦེ་ཁ་མ་བཟེད་པ་ཅིན་ང་བཅས་བརྡ་བརྒྱུད་ཀྱིས་ཁ་མི་བཟེད་ཟེར། ཨིནམ་ད་ལུ་ཨ་ནི་ནང་ལུ་ལྡོག་ཕྱོགས་ཀྱིས་ཧིང་སངས་ས་ཧ་གོ་མི་གི་གནད་དོན་ཅིག་ང་བཅས་བརྡ་བརྒྱུད་ཚུ་གིས་ཧ་མ་གོ་བར་སྡོད་ཡོད་པ་ལགས། ཧ་མ་གོ་མི་འདི་ཧེ་མ་མི་རྗེ་དངུལ་རྩིས་བློན་པོ་གིས་གསུངས་མི་འདི་དང་ངན་ལྷད་ཀྱི་སྙན་ཞུ་ཐོན་མི་གཉིས་རྟགས་མི་མཐུན་པས་ཟེར་ང་བཅས་ཀྱི་གོ་བ་འདི་ཨ་ནི་མེན་པར་ཞིན་ན་ད་ཕར་ཚོགས་ཆུང་གི་ཁྲི་འཛིན་འདི་མི་རྗེ་དངུལ་རྩིས་བློན་པོ་འབདཝ་ལས་བརྟེན་ཏེ་གིས་སྦེ་ཚོགས་ཆུང་གིས་བྱ་སྒོའི་རིམ་པ་ཚུ་འཐབ་སྦེ་སྦེ་མར་ད་སྤེལ་སྤེལ་འགྱོཝ་ད་དངུལ་ཁང་ཚུ་ནང་བྱ་སྒོའི་རིམ་པ་ལས་བརྟེན་སྟབས་མ་བདེཝ་ཐོན་སོང་པ་ཅིན་ཨ་ནི་རང་བཞིན་གྱི་འགན་ཁུར་འདི་དངུལ་རྩིས་བློན་པོ་གིས་བསྣམ་དགོ་པས། ཏེ་ལྡོག་ཕྱོགས་ཀྱིས་ཨ་ནི་བཀོདཔ་འདྲས་ཟེར་ང་བཅས་ཀྱི་གོ་བ་འདི་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ཨ་ནི་སྦེ་ལུས་སོ་ཡི་ཟེར། ད་ག་ལས་ཆ་རུང་ད་མ་ཡང་གོ་སྐབས་ཞུ་དགོ་ནི་མས་ལགས། ཞུ་ཞུ་དགོཔ་ལེ་ཤ་ཡོད། ད་ལྟོ་ESPN་ནི་དཔལ་འབྱོར་ལྷན་ཐབས་ལས་རིམ་གུ་ར་ལུས་སོ་ཡི་ཟེར། ཨ་ནི་འབདཝ་ད་ད་ད་ལས་ཕར་གྱི་འདི་མནོ་བསམ་བཏང་དགོ་པས་ལགས། ད་ལྟོ་ཚུན་ཚོད་འདི་དེ་སྦེ་ར་ལུས་སོ་ཡི་ཟེར། ད་བསམ་པ་རྫོགས་ཏོག་ཏོ་ཅིག་འདི་ནམ་ཐོན་འོང་ག་ཟེར་མི་རེ་བ་རེ་ཆེ་ཅིག་བསྐྱེད་དོ་ག་ལགས། ད་མ་པ་རེ་བ་འདི་ཡོད་ཟེར་ཞུ་ནི། ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་མི་རློབས་པའི་དགའ་མི་སྨོ་ཤིག་ལགས། ཏེ་ཕྲང་སྟེ་ར་ཞུ་དགོ། ད་ང་བཅས་ར་ཁྲིམས་ཀྱི་རིམ་ལུགས་དང་འཁྲིལ་ཏེ་གིས་འགྱོ་མ་ཚུགསཔ་འདི་འབད་རུང་ཡང་མི་སེར་སོ་སའི་ཊི་ང་བཅས་ར་གི་མི་སྡེ་ཆུང་ཀུ་ཅིག་འབད་འབད་ནི་འདི་གིས་ལེགས་སྦེ་ཕུན་ཚོགས་ཀྱི་ལཱ་ག་ཅི་འབད་བས་ན་ཤེས་པ་ལགས། ང་བཅས་ཧིང་སངས་ས་སྦེ་ལགས་ཕྲང་སླབ་དགོ་སྨོ་ཤིག་ལགས། ཏེ་འདི་ཨིན་ཅི་མིན་ཅི་གྲུབ་འབྲས་འདི་ཏེ་ཁྲིམས་ལས་བརྒྱུད་དེ་གིས་སྦེ་ཐོན་དགོཔ་ཟེར་མེད་ཟེར་ཞུ་ནི་ལགས། ང་ཨིན་པ་ཅིན་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་བསམ་པ་འདི་ཏེ་ག་ཅི་ལོ་རེ་བ་འདི་སྦོམ་སྦེ་ར་བསྐྱེད་དོ། ད་ལྟོ་ཏེ་གོ་དོ་བཟུམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཁོང་སྟབས་མ་བདེཝ་དག་པ་ཅིག་ཡོད་མི་ཚུ་གིས་ཏེ་ག་ཅི་ལོ་ཨེཀ་ཤཱན་ཊེ་ཀེན་ཟེར་དང་ལེན་ག་ཅི་འབད་དགོཔ་ཨིན་ན་འདི་ཚུ་བཏོན། འདི་དང་ཅོག་ར་འཐདཔ་སྦེ་གཞན་ང་བཅས་ར་སྐྱིན་འགྲུལ་དང་འབྲེལ་བ་ཡོད་པའི་གི་གཞན་སྐྱིན་འགྲུལ་ཞུ་མི་གི་ལམ་ལུགས་འདི་ཚུ་ཡང་ཏེ་རུང་རྒྱལ་གཞུང་ངན་ལྷད་དབང་འཛིན་གྱི་ཧོངས་ལས་ཞིབ་དཔྱད་འབད་དོ་ཟེར། ཏེ་ད་ལྟོ་བྱ་སྒོ་གི་རིམ་པ་འདི་ཚུ་མཇུག་མ་བསྡུ་བས་ལགས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ཀྱི་ཧོངས་ལས་འདི་ཏེ་འདི་ནང་ལུ་ཧམ་འཛུལ་འབད་དེ་གིས་སྦེ་ད་འདི་མི་བཏུབ་འདི་འབད་དགོ་ཨ་ནི་སྦེ་འབད་དགོ་ཟེར་མི་འདི་ཞུ་ནི་མེད་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་རུང་ང་བཅས་ར་ཏེ་ལྡོག་ཕྱོགས་ཚོགས་པ་སྦེ་ང་བཅས་ལུ་འགན་ཁུར་ཅིག་ཡོད། ཏེ་འདི་ལག་ལེན་འདི་འཐབ་ཞིནམ་ལས་ཏེ་ལོ་ཇི་ཀཱལ་ཀོན་ཀུ་ལུ་ཤཱན་ཟེར་སླབ་མས། ཏེ་འདི་གི་མཇུག་འདི་ག་དེ་སྦེ་བསྡུ་ཡི་ག། ཏེ་ཨ་ནི་ང་བཅས་ཆ་ཁྱབ་ཀྱི་ཧོངས་ལས་ཏེ་མི་སེར་ཚུ་ལུ་སྙན་སེང་ཕབ་དགོ་པའི་གི་འགན་འཁྲི་ཡང་ཡོད། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་ད་ལྟོ་ལེགས་ཤོམ་སྦེ་ཧ་གོ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། མ་པ་ད་ལྟོ་མཇུག་མ་བསྡུ་བས་ལགས་ལོ་རྒྱུས། ཨ་ནི་སྦེ་འབད་ནི་འདི་གིས་ང་བཅས་གནམ་མེད་ས་མེད་ཅིག་ཏེ་འཚབ་འཚབ་འབད་དགོ་པའི་མེད་ཟེར་ཞུ་ནི། ལགས། གཅིག་འདི་ད་ང་བཅས་ར་བརྡ་བརྒྱུད་འབདཝ་ད་ལྟ་རྟོག་དང་འགན་འཁྲི་ལྟ་རྟོག་གི་འགན་འཁྲི་ཅིག་ང་བཅས་ཀྱིས་འབག་དགོ་པས་ཟེར། ང་བཅས་ར་གི་རེ་བ་རེ་ཆ་ལས་འབདན་ད་ལྟོ་ཨ་ནི་དཔལ་འབྱོར་ལྷན་ཐབས་ལས་རིམ་གྱི་ཏེ་མི་སྡེ་བརྡ་བརྒྱུད་ནང་ཐོནམ་དེ་ཁ་ལས་ཕར་དེ་སྦེ་ར་ཐོན་སྡོདཔ་མས། ཏེ་ལྡོག་ཕྱོགས་ཟེརཝ་འབད་ནི་མིན་འདུག། བརྡ་བརྒྱུད་ཟེརཝ་འབད་ནི་མིན་འདུག། གཞུང་ཟེརཝ་འབད་ནི་མིན་འདུག། འབྲེལ་བ་ཡོད་པའི་གི་དངུལ་ཁང་ཟེརཝ་འབད་ནི་མིན་འདུག། འདི་ཚུ་ག་ར་ཧིང་སངས་ས་མ་འགྱོ་བར་འདུག་པ་ལགས། ཨིན་རུང་ཨིན་རུང་ངན་ལྷད་ཀྱི་ཁ་ཐུག་ལས་འབད་རུང་སྔོན་འགྲོའི་ཞིབ་དཔྱད་ཀྱི་སྙན་ཞུ་འདི་ཨིན་པས་ཟེར་དྭངས་ཤིང་སྟོན་མི་འདི། ད་ལོ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་འདི་2025 དང་26ཅན་མ་འདི་ཚོགས་ཁང་ནང་ཕུལཝ་ད་ལུ་དེ་ནང་ཧིང་སངས་ས་ཅིག་ཐོན་པའི་གི་རེ་བ་ཅིག་ང་ར་བཟུམ་ཅིག་འབད་བ་ཅིན་ཨ་ནི་སྦེ་བསྐྱེད་དོ། ཨ་ནི་གང་ཐོནམ་ད་ལུ་ངན་ལྷད་ཀྱི་གྲོས་འདེབས་འདི་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ཕར་བཙུགས་འབདཝ་ད་ཨ་ནི་བཟུམ་ནང་ཧིང་སངས་ས་ཅིག་ཐོན་སྦེ་ཨ་ནཱ་ལས་ཧིང་སངས་ས་འགྱོ་ནི་འདྲས་ཟེར་བའི་གི་མནོ་བསམ་ཅིག་ཨ་ནི་བཏང་དོ་ཟེར། ཏེ་ལྡོག་ཕྱོགས་ཀྱི་ཁ་ཐུག་ལས་ཨ་ནི་ཅིག་ས་ལང་དོ་ག་ཟེར། ད་ལས་ཕུན་ཚོགས་ཨ་ནི་ཧིང་སངས་ས་འགྱོ་ནི་གི་ཐད་ཁར་ལྷོདཔ་ད་འདི་ད་མཇུག་འདི་ང་བཅས་ཚོགས་ཁང་ནང་ བཙུགས་སྦེ་མཇུག་བསྡུ་སྟེ་གི་སྦེ་ཧིང་སངས་ས་འགྱོ་འོང་ག་ཟེར་བ་ཅིན་དོགས་པ་ཡོད་ཟེར་ཞུ་ནི་ཨིན། ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་འདི་ནང་ལུ་ད་ང་བཅས་ར་གིས་ཤེས་དོ་བཟུམ་སྦེ་སྙན་ཞུ་ནང་ག་ཅི་འོང་ག་ང་བཅས་ཤེས་པས་པ་ལགས། སྙན་ཞུ་དང་འཁྲིལ་ཏེ་གི་སྦེ་ལོ་རྒྱུས་སླབ་ནི་རྐྱངམ་ཅིག་ར་མེན་པ། ངན་ལྷད་ང་བཅས་ར་མར་ཚོགས་ཁང་ནང་ལས་ཏེ་ད་གྲོས་ཆོད་ག་ཅི་ར་བཏོན་ཏེ་འབད་རུང་ཡང་དེ་ཁྲིམས་བཟུམ་སྦེ་ང་བཅས་ཀྱིས་གྲོས་ཆོད་བཏོན་མི་ཚུགས་པ་ལགས། ད་ང་བཅས་ཀྱི་ཧོངས་ལས་གཞུང་ལུ་ཡང་ཅིན་ཏེ་བསམ་པ་མ་རྫོགས་ཟེར་མི་དེ་གཞུང་ཞུ་དགོ། གཞུང་གི་ཧོངས་ལས་འདི་དང་བསྟུན་བསྟུན་སྦེ་གི་ལན་ཅིག་གསུང་རུང་ཨིན་མས་གོ་ཤིག་ལགས། ཨ་ནི་སྦེ་འབད་ལུས་འོང་པ་ལགས། རྫོང་ཨ་མ་ཅིག་ནང་ལུ་ལགས། ད་གྲོས་ཆོད་བཏོན་རྡོག་རྡོག་རིལ་རིལ་སྦེ་ངན་ལྷད་དང་འབྲེལ་བའི་གི་གྲོས་ཆོད་འདི་ཏེ་ང་བཅས་ཚོགས་ཁང་ནང་ལས་བཏོན་མི་ཚུགས་ཟེར་ཞུ་ནི། ཏེ་ངན་ལྷད་འདི་ངན་ལྷད་འབད་དཔ་ཨིནམ་རོགས་ཅིག་འབད་བ་ཅིན་འདི་གི་སྒྲུབ་བྱེད་བཏོན་ཞིནམ་ལས་འདི་གི་མཐར་ཐུག་ས་འདི་ཁྲིམས་ནང་ལས་བཏོན་དགོ་ཟེར་ཞུ་ནི་ཨིན་ལགས། ཏེ་ད་ཁྲིམས་ནང་ལས་འབདན་ཏེ་རོགས་ད་ངན་ལྷད་ཐད་ཀར་དུ་ཡོདཔ་རོགས་ཅིག་འབད་བ་ཅིན་འདི་དང་བསྟུན་བསྟུན་སྦེ་ཁྲིམས་ཅིག་བཀལ། ཁྲིམས་འདི་ལས་ཏེ་ང་བཅས་ར་གི་ལོ་རྒྱུས་འདི་ཨ་ནཱ་ལས་སྦེ་མཇུག་བསྡུ་དགོ་པ་ལགས། ད་མ་པ་ཚོགས་ཁང་ནང་འདི་ཐོན་སྔོན་མ་གི་ང་བཅས་ར་ངན་ལྷད་ཀྱི་ལཱ་འབད་འབདཝ་གི་ངན་ལྷད་ཀྱི་སྙན་ཞུ་འདི་ཚུ་ཡང་ངན་ལྷད་ག་དེམ་ཅིག་ཞིབ་དཔྱད་འབད་ཡི་ག་ཁྲིམས་ཀྱི་འདུན་ས་ག་དེམ་ཅིག་བཀལ་ཡི་ག་འདི་ནང་ལུ་ཁྲིམས་ཀྱི་ག་ཅི་ལོ་ཁྲིམས་ཆད་ག་དེམ་ཅིག་ཐོན་ཡི་ག་འདི་ཚུ་འདི་གྲུབ་ཐོན་འོང་ཟེར་ཞུ་ནི། དེ་འབདཝ་ད་ཨ་ནི་ཁྲིམས་ཆད་མ་ཐོནམ་མས་ཟེར་སླབ་ཞིནམ་ལས་ད་རུང་ང་བཅས་ཀྱིས་བློ་འོང་ཞིནམ་ལས་ད་རུང་ཁྲིམས་ཀྱི་འདུན་ས་ལུ་ད་བཀལ་ནི་གི་ད་འོས་འབབ་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་མར་ཚོགས་ཁང་ནང་ཁ་སླབ་ཞིནམ་ལས་འདི་བཀལ་ཐབས་མེད་ཟེར་ཞུ་ནི་ཨིན། ལགས། ཏེ་ཨིན་དེ་ར་འབད་རུང་ཡང་ཏེ་ད་ང་བཅས་ད་ངན་ལྷད་ཀྱི་ནང་ལུ་ང་བཅས་ཀྱི་ཧོངས་ལས་ཡང་ཡི་གུ་བཏང་རོགས་གཞུང་བློན་ཆེན་གྱི་ཧོངས་ལས་ཡི་གུ་བཏང་ཞིནམ་ལས་ནི་འདི་གི་ཡར་གྱི་ཐོག་ནང་འདི་ཚུད་དེ་འོང་ཟེར་ཞུ་ནི། ལགས། ཨ་ནི་སྦེ་འབད་ནི་འདི་གིས་ངན་ལྷད་བཀག་སྡོམ་གྱི་ལྷན་ཚོགས་ཀྱི་ལོ་ལྟར་གྱི་སྙན་ཞུ་ནང་འདི་ཏེ་ཨིན་ཅི་མིན་ཅི་ཐོན་འོང་། འདི་ནང་བློ་སླབ་ནི་གི་གོ་སྐབས་འདི་ཡོད་ཟེར་ཞུ་ནི། དེ་འབདཝ་ད་འདི་ནང་ལུ་བློ་སླབ་ཞིནམ་ལས་སྦེ་རྟགས་གསལ་ཅིག་བཀལ་ཚུགས་ག་ཟེར་བ་ཅིན་དོགས་པ་ཡོད་ཟེར་ཞུ་ནི། ལགས། ལྟ་མ་གི་ནང་ལུ་ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་དགོ་ནི་མས་ཟེར། ལགས། ལྟ་མ་གི་ནང་གནད་དོན་གཞན་མི་འགོ་མ་བཙུགས་པའི་གི་ཧེ་མ་དོགས་པ་སེལ་དགོཔ་ཅིག་ད་ལྟོ་ལས་དྲི་བ་ཞུ་བཞག་དགོ་པས་ཟེར། ལགས། སྤྱི་ཚོགས་ཀྱི་འཐུས་མི་ཨིན་པས་ཟེར། ད་ཚོགས་ཁང་ནང་ལུ་གསུང་གྲོས་གནང་སྦེ་དམངས་གཙོའི་རིང་ལུགས་ནང་སྤྱི་ཚོགས་ཟེར་བའི་སྒང་ལས་དབུ་འཕང་མཐོཝ་འདི་སྤྱི་ཚོགས་ཀྱི་ལྟག་ལས་ག་ཡང་མེད་ཟེར། སྤྱི་ཚོགས་ཀྱིས་ཐག་བཅད་མི་གི་གྲོས་ཆོད་ཅིག་ཧིང་སངས་ས་སྦེ་མ་འགྱོ་བ་ཅིན་ཁྲིམས་ཀྱི་རིམ་པ་བརྒྱུད་དེ་གི་སྦེ་ཉག་ཉོག་གདོང་ཐུག་པ་གིས་འདི་ཧིང་སངས་ས་ག་དེ་སྦེ་ཐོན་འོང་ག་ཟེར་མི་གི་མནོ་བསམ་ཅིག་ང་ར་གིས་བཏངམ་མས་ཟེར། ལྟ་མ་ཨ་ནི་ཅིག་སེལ་ཏེ་གི་སྦེ། ལགས། ལགས། དེ་ལས་ནཱ་ལས་མར་ཏེ་ཁྲལ་གྱི་རིམ་པ་དེ་བཟུམ་སྦེ་ཁས་བླངས་ཀྱི་རིམ་པ་དག་པ་ཅིག་ཐོག་ནང་ཚུད་དེ་གི་སྦེ་ཡོད། ང་གོ་སྐབས་འཕྲོ་མཐུད་དེ་གི་སྦེ་ར་ཕུལ་གེ། ད་ལྟོ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ལགས། ལས་རིམ་གཟིགས་མི་ཚུ་གིས་ལྟ་མ་གནས་ཚུལ་གྱི་ཤུལ་ལས་ལས་རིམ་འདི་འཕྲོ་མཐུད་དེ་གི་སྦེ་གཟིགས་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་གིས་མོ་ཊར་གྲེ་ཌར་ལྔ་དང་སོའིལ་ཀོམ་པེག་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་17643696་དང་17541957་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ར་ཕི་གི་གཞུང་ལམ་འདི་རྒྱ་སྐྱེད་བཏང་ནི་གི་ལཱ་བཙུགས་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་16ལས་17སྤྱི་ཟླ་3པའི་སྤྱི་ཚེས་4དང་5ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་26གི་གྲུབ་འབྲས་གནས་རིམ་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་དངུལ་གྲོས་འབུལ་ཚུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་སྒྲིག་གཞི་རེ་ཡོད་པ་ཅིན་སྤྱི་ཟླ་2པའི་སྤྱི་ཚེས་25གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་ཚོགས་ཐེངས་ཀྱི་སྒྲིག་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་3པའི་སྤྱི་ཚེས་4གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་སྐད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ https://erecruit.bt.bt གི་ཐོག་ལས་སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དང་ཐད་ཀར་ཨང་4*33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དུས་ཚོད་ཨེམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སི་ཀུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མེ་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ས་ང་དང་ནུམོ། ཏེ་ཚར་གཅིག་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་ཚར་གཅིག་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་ https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེ་ཅིག་སྦེ་གོང་འཁོད་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་འབྲུག་ནང་འཁོད་ལུ་ལཱ་གཡོག་གི་གོ་སྐབས་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་ས་གོ་གཞན་ཁར་གནས་སྤོ་འགྱོ་མི་ཚུ་ལུ་ལཱ་གཡོག་མ་ཐོབ་ནི་གི་ཉེན་ཁ་མང་སུ་ཡོདཔ་སྦེ་བཀོད་ནུག། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་དེ་གཞི་བཙུགས་འབད་བའི་ཤུལ་མ་ཏེ་ད་རེས་འགོ་དང་པ་རྒྱལ་སྤྱིའི་ནང་འགྲིག་གི་གནད་དོན་ཅིག་ནང་ལཱ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ལོ་རིམ་བཞིན་ར་ཤར་ཕྱོགས་ཁ་ཐུག་གི་མི་སེར་སྟོང་ཕྲག་ལས་བཅད་མི་ཚུ་གཡོག་གི་གོ་སྐབས་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་ཏེ་ནུབ་ཕྱོགས་རྫོང་ཁག་ཚུ་ནང་ལུ་འོང་དོ་ཡོདཔ་ཨིན་མས། ཨིན་རུང་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ཏེ་རང་གི་གཡུས་ཁར་ར་སྡོད་མི་ཚུ་དང་ཕྱདཔ་ད་གནས་སྤོ་འགྱོ་མི་ཚུ་ལུ་ལཱ་གཡོག་གི་གོ་སྐབས་མ་ཐོབ་ནི་གི་ཉེན་ཁ་མང་སུ་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་གནས་སྤོ་འགྱོ་མི་ཚུ་དང་འཁྲིལཝ་ད་ཏེ་མ་འགྱོ་མི་ཚུ་གི་འོང་འབབ་མང་སུ་བཟོ་དོ་ཡོདཔ་ཨིན་མས། སྙན་ཞུ་ནང་ལུ་བཀོད་མི་ནང་དཔེར་ན་གནས་སྤོ་འགྱོ་མི་ཅིག་གིས་ཞབས་ཏོག་དང་བཟོ་གྲྭ་འཕྲུལ་ཁང་ཚུ་ནང་ལུ་ལཱ་ཐོབ་འདྲཝ་ཅིག་འབད་བ་ཅིན་སྤྱིར་སྙོམས་ལུ་ཟླཝ་རེ་འོང་འབབ་དངུལ་ཀྲམ་སྟོང་ཕྲག་22ལྷགཔ་ཅིག་བཟོ་དོ་ཡོདཔ་ཨིན་མས། ཨིན་རུང་གནས་སྤོ་མ་འགྱོ་བར་རང་གི་གཡུས་ཁར་ར་སྡོད་མི་ཚུ་གིས་སྤྱིར་སྙོམས་ལུ་ཟླཝ་རེ་འོང་འབབ་དངུལ་ཀྲམ་སྟོང་ཕྲག་31ལྷགཔ་ཅིག་བཟོ་དོ་ཡོདཔ་སྦེ་བཀོད་ནུག། འོང་འབབ་དང་ལཱ་གཡོག་གི་དཀའ་ངལ་འདི་གྲོང་གསེབ་ས་གོ་དང་ཕྱདཔ་ད་ཁྲོམ་ཁ་ལས་ཕར་མང་སུ་ཡོདཔ་ཨིན་མས། ཏེ་ཁྲོམ་ཁ་ལུ་གནས་སྤོ་སྟེ་འོང་མི་ཚུ་གི་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་5.8སྦེ་ཡོདཔ་ད་གནས་སྤོ་མ་འགྱོ་མི་ཚུ་གི་འདི་བརྒྱ་ཆ་3.1སྦེ་ཡོདཔ་ཨིན་མས། ས་གོ་ལས་དཔྱད་པ་ཅིན་ནུབ་ཕྱོགས་ཁ་ཐུག་ཐིམ་ཕུག་དང་སྤ་རོ་དེ་ལས་ཆུ་ཁ་རྫོང་ཁག་ཚུ་ནང་གནས་སྤོ་སྟེ་འོང་མི་མང་སུ་ཡོདཔ་ད་དེ་ཡང་བརྒྱ་ཆ་55ལྷགཔ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་གནས་སྤོ་སྟེ་འགྱོ་མི་མང་ཤོས་ར་བཀྲ་ཤིས་གཡང་རྩེ་དང་དར་དཀར་ན་མོང་སྒར་དང་བཀྲ་ཤིས་སྒང་དེ་ལས་མགར་ས་རྫོང་ཁག་ཚུ་ནང་ལས་ཡོདཔ་ཨིན་མས། དེ་བཟུམ་སྦེ་ལོ་ཚད་ལས་དཔྱད་པ་ཅིན་གནས་སྤོ་འགྱོ་མི་མང་ཤོས་ར་སྐྱེས་ལོ་25ལས་34གི་བར་ན་འབད་མི་ཚུ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ད་རེས་ན་གཞོན་ཅིག་གིས་ཚེ་ཐེངས་གཅིག་གི་རིང་ལུ་ཕར་དང་ཚུར་ཚར་13དེ་ཅིག་གནས་སྤོ་སྟེ་འགྱོ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་སྙན་ཞུ་དེ་གི་དོན་ལུ་ཁྱིམ་གུང་པ་སྟོང་ཕྲག་གསུམ་ལྷགཔ་ཅིག་དང་སྐྱེས་ལོ་15ཡན་ཆད་འབད་མི་མི་སྟོང་ཕྲག་10ལྷགཔ་ཅིག་དང་འབྲེལ་བ་འཐབ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་དེ་གཞི་བཙུགས་འབད་བའི་ཤུལ་ཏེ་ད་རེས་འགོ་དང་པ་རྒྱལ་སྤྱིའི་ནང་འགྲིག་གི་གནད་དོན་ཅིག་ནང་ལུ་ལཱ་འབད་དོ་ཡོདཔ་ཨིན་མས། ཏེ་ལྟེ་བ་དེ་ནང་ད་རེས་རྒྱལ་སྤྱིའི་ནང་འགྲིག་གི་ལཱ་འབད་ནི་ཐོབ་མི་དེ་གྲུབ་འབྲས་སྦོམ་ཅིག་ཨིནམ་སྦེ་བཤད་ཅི། ཏེ་ལྟེ་བ་དེ་སྤྱི་ལོ་2018ལུ་གཞི་བཙུགས་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་གནས་པའི་གནད་དོན་300ལྷགཔ་ཅིག་གི་ལཱ་འབད་ཡོདཔ་ཨིན་མས། ལྟེ་བ་དེ་ནང་གནད་དོན་མང་ཤོས་ར་མི་མང་ཁག་འབག་གི་ལཱ་ནང་ལུ་བཟོ་སྐྲུན་དང་མཁོ་སྒྲུབ་ཀྱི་སྟབས་མ་བདེཝ་ཐོན་མི་ཚུ་སེལ་ཡོདཔ་ཨིན་མས། གནད་དོན་ཚུ་ཡང་མ་དངུལ་དུས་ཚོད་ཁར་མ་སྤྲོད་མི་དང་ལཱ་ཚུ་ཞག་དུས་ཀྱི་ནང་འཁོད་མཇུག་མ་བསྡུ་མི་དེ་ལས་ཉན་ཐོས་ཚུ་སྤྲོད་མ་བཏུབ་མི་དང་ཚུལ་མིན་གྱི་ཐོག་ལས་ཁག་འབག་ཆ་མེད་བཏང་ནི་དེ་བཟུམ་སྦེ་གཞན་ཡང་ལེ་ཤ་ཅིག་ར་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་11པའི་ནང་ལྟེ་བ་དེ་ནང་རྒྱལ་སྤྱི་གི་གནད་དོན་འགོ་དང་པ་ཅིག་ཐོ་བཀོད་འབད་ཡོདཔ་ཨིན་མས། ད་རེས་ང་བཅས་འགོ་དང་པ་རྒྱལ་སྤྱི་གི་རྩོད་གཞི་འདི་ནཱ་གཞི་བཙུགས་འབདཝ་ད་ལུ་འདི་ང་བཅས་ལུ་རྟགས་མཚན་ལེགས་ཤོམ་ཅིག་ཨིན་མས་ཟེར་མནོཝ་མས་ལགས། ད་ག་ཅི་སྨོ་ཟེར་བ་ཅིན་ཏེ་དོན་མཐར་ཐུག་ལུ་ང་བཅས་རྒྱལ་སྤྱི་གི་མ་རྩ་གཞི་བཙུགས་ལས་བརྟེན་པའི་གི་རྩོད་གཞི་འདི་ཚུ་ཧ་ལམ་ཅིག་ནཱ་ལྟེ་བ་གི་ཁ་ཐུག་ལས་ཏེ་ད་ང་བཅས་སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ནི་བཅའ་ཁྲིམས་འདི་བརྩམ་དགོ་པའི་གི་དམིགས་ཡུལ་འདི་ར་ཏེ་ད་འགྲུབ་ཚུགས་ནི་མས་ཟེར་ཞུ་ནི་ཨིན་ལགས། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་གིས་ནང་འགྲིག་འབད་ནིའི་ཞབས་ཏོག་ཚུ་ཡང་བྱིན་དོ་ཡོདཔ་ད་རྩ་ཕན་གཉིས་ཆ་ར་གིས་ནང་འགྲིག་འབད་མིའི་གདམ་ཁ་ཚུ་ཡང་བྱིན་དོ་ཡོདཔ་ཨིན་མས། དེ་མ་ཚད་ལྟེ་བ་དེ་གིས་འཆམ་ཁ་དང་བདེ་སྒྲིག་བཟོ་ནི་ནང་ལྷན་ཐབས་འབད་དོ་ཡོདཔ་ལས་གྲོས་ཐག་བཅད་ནི་ནང་འབྲེལ་གཏོགས་འདྲ་མཉམ་སྦེ་འབད་ཚུགས་དོ་ཡོདཔ་ཨིན་མས། ལྟེ་བ་དེ་ནང་ལུ་ནང་འགྲིག་རྐྱབ་མི་མང་ཤོས་ར་བཟོ་རིགཔ་དང་ཁྲིམས་ཀྱི་ཁྱད་ཆོས་ཚུ་ཡོདཔ་ཨིན་མས། ཨིན་རུང་འབྲུག་གི་གདམ་ཁ་ཅན་གྱི་མཁྱེན་འདོམས་བཅའ་ཁྲིམས་ནང་ལུ་ལྟེ་བ་དེ་གིས་ཁྲིམས་འགལ་དང་བཟའ་ཚང་བུ་ལོན་དང་མ་དངུལ་དེ་ལས་སྐྱེལཝ་བགོ་བཤའ་དང་ཁྲལ་དང་འབྲེལ་བའི་གནད་དོན་ཚུ་བརྩིས་ཏེ་གནད་དོན་དག་པ་ཅིག་གི་ལཱ་འབད་མ་ཆོགཔ་སྦེ་བཀོད་དེ་ཡོདཔ་ཨིན་མས། ཚོང་མགྲོན་པའི་གྱངས་ཁ་ཡར་སེང་འགྱོ་མི་དང་བསྟུན་སྤྱི་ཟླ་དྲུག་པ་ལས་ལྟེ་བ་དེ་གིས་ཡོངས་འབྲེལ་ཐོག་ལས་ནང་ཁ་ནང་འགྲིག་གི་རིམ་ལུགས་ཅིག་སྒོ་འབྱེད་འབད་ནི་སྦེ་འདུག། ཏེ་རིམ་ལུགས་དེ་གིས་ཞབས་ཏོག་ཚུ་བྱིན་ནི་ཨིན་མི་དེ་གིས་ཞབས་ཏོག་སྤྱོད་མི་ཚུ་ལུ་དུས་ཚོད་དང་ཟད་འགྲོ་གི་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་མས། ད་ཨི་ཨར་བི་ཊེ་ཤཱན་སིས་ཊེམ་འདི་ང་བཅས་བཟོ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་གིས་ག་ཅི་འབད་འོང་ཟེར་བ་ཅིན་ད་ལྟོ་ང་བཅས་ནཱ་ཡིག་ཚང་ལྟེ་བ་ནང་ལུ་འོང་སྟེ་གིས་སྦེ་ཏེ་ད་ཨ་ནི་ཞབས་ཏོག་ལེན་མི་འདི་ཚུ་ཏེ་ནངས་པ་གནངས་ཚེ་ནཱ་ཡིག་ཚང་ལྟེ་བ་ནང་ལུ་འོང་མ་དགོ་པར་ག་ར་ནཱ་ཌི་ཇི་ཊལ་པི་ལེཊ་ཕོམ་གྱི་ཐོག་ལས་སྦེ་ཏེ་ད་ཡོངས་འབྲེལ་གྱི་ཐོག་ལས་སྦེ་ཞབས་ཏོག་འདི་ཚུ་སྤྱོད་ཚུགས་ནི་གི་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་གནད་དོན་ཚུ་སྤྱིར་སྙོམས་ལུ་ཟླཝ་ལྔ་དང་དྲུག་གི་བར་ན་སེལ་ཚུགས་ཟེར་ཨིན་མས། ད་ཁྲིམས་ཀྱི་འདུན་ས་ལུ་འབད་བ་ཅིན་རྩ་བ་འདི་ཚུ་ལུ་དབང་ཚད་གནམ་མེད་ས་མེད་ཅིག་མེད་ལགས། ཏེ་དཀའ་ངལ་འདི་རང་གིས་འབད་དེ་འབད་ཞུ་རུང་ཏེ་ད་སེལ་མི་འདི་མི་གཞན་མི་ཅིག་འབདཝ་ད་ལུ་འདི་ནང་ལུ་ཏེ་རང་གིས་ཐབས་ལམ་བཏོན་ཏེ་གིས་སྦེ་དཀའ་ངལ་སེལ་ནི་གི་ཐབས་ལམ་ཅིག་གནམ་མེད་ས་མེད་བཏོན་ནི་གི་ས་གོ་མིན་འདུག་པ་ལགས། ཏེ་ཨ་ནི་ལྟེ་བ་ནང་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གིས་དང་པ་རང་གི་རྩོད་གཞི་གི་གནས་སྟངས་དང་བསྟུན་ཏེ་གིས་སྦེ་ཁྱད་རིག་ལྡན་པའི་གི་རྩོད་གཞི་ད་དཀའ་ངལ་སེལ་མི་གི་མི་ངོམ་འབད་དེ་འབད་ཞུ་རུང་གདམ་འཐུ་འབད་དེ་གིས་སྦེ་ཏེ་དཀའ་ངལ་སེལ་ནི་གི་གོ་སྐབས་འདུག། ཏེ་གཉིས་པ་ལུ་ཏེ་ད་ང་བཅས་ནང་འགྲིག་ནང་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་འདི་ཏེ་ད་སེལ་ནི་གི་ཐབས་ལམ་དང་གནས་སྐབས་འདི་རང་གིས་ར་བཏོན་ཏེ་གིས་སྦེ་རང་གི་སྟབས་བདེ་ཧིང་དང་འཁྲིལ་ཏེ་གིས་སྦེ་ཏེ་ད་ཕར་རྩ་བ་གཉིས་བསྟུན་གྲོས་འབད་དེ་གིས་སྦེ་ཁ་སླབ་སྟེ་གིས་སྦེ་སེལ་ནི་གི་གོ་སྐབས་སྦོམ་སྦེ་ར་འདུག་ལགས། གནད་དོན་ཚུ་སེལ་ཚར་བའི་ཤུལ་ལུ་ཁྲིམས་ཁང་ནང་ལས་འཁྲུན་ཆོད་བཏོན་དོ་བཟུམ་སྦེ་ར་ལྟེ་བ་དེ་གིས་ཡང་རྩ་ཕན་གཉིས་ཆ་ར་གི་དོན་ལུ་གན་ཡིག་ཅིག་བཟོ་དོ་ཡོདཔ་ཨིན་མས། གན་ཡིག་དེ་བཟོ་ཚར་བའི་ཤུལ་ལུ་གནད་དོན་དེ་གི་ཐད་ཁར་སྟབས་མ་བདེཝ་ལོག་ཐོན་པ་ཅིན་ཁྲིམས་ཁང་ནང་ལུ་རྩོད་གཞི་བཙུགས་ནི་གི་གོ་སྐབས་དེ་དེ་ཅིག་ར་མེདཔ་ཨིན་མས། ཏེ་ལྟེ་བ་དེ་ནང་ལས་སྤྱི་ལོ་2024ལུ་ཆེ་མཐོ་ཁྲིམས་ཀྱི་འདུན་ས་ལུ་གནད་དོན་22ཐོ་གཏུག་ཞུ་ཡོདཔ་ད་ན་ཧིང་གནད་དོན་18ཐོ་གཏུག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་བདུན་ཕྲག་གཉིས་ཀྱི་རིང་བདུད་འཇོམས་གསུང་འབུམ་གྱི་བཀའ་དབང་གནང་མི་དེ་ད་རེས་གྲོལཝ་དང་འབྲེལ་ཏེ་དབང་ཞུ་མི་ཚུ་གིས་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་ནང་གྲལ་ཁར་གཏོགས་ནུག། ཏེ་དེ་ཡང་ཁས་བླངས་པ་སྟོང་ཕྲག་བདུན་མ་ལངམ་ཅིག་གིས་བཀའ་དབང་གྲོལ་ཏེ་འབད་རུང་ཏེ་ལོག་མ་འགྱོ་བར་དྲན་ཤེས་ཁྲོམ་ཁར་མཇུག་གི་མ་འགྱོ་རུང་ཏེ་འབུམ་གྱི་རྒྱབ་སྐྱོར་འབད་དེ་རྒྱལ་ཁབ་ལུ་ཕྱག་ཞུ་ནི་གི་མནོ་བསམ་བཏང་དོ་ཟེར་ཨིན་མས། ད་རེས་བཀའ་དབང་ཉིནམ་མཇུག་གི་སྐབས་ལུ་དགའ་རབ་རིན་པོ་ཆེ་གིས་དད་ཅན་གྱི་མི་སེར་སྟོང་ཕྲག་60ལྷགཔ་ཅིག་ལུ་བཀའ་གི་དབང་དང་མཁའ་འགྲོའི་ཚེ་དབང་གནང་ཡོདཔ་ཨིན་མས། ཏེ་བཀའ་དབང་གྲོལ་བའི་ཤུལ་ལུ་མི་ལེ་ཤ་ཅིག་གིས་ལོག་ཁོང་ར་སྡོད་སར་འགྱོ་ཡོད་རུང་སྟོང་ཕྲག་བདུན་མ་ལངམ་ཅིག་གིས་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཞབས་ཏོག་ཞུ་སྟེ་སྡོད་ནི་སྦེ་ལོག་མ་འགྱོ་བར་འདུག། ཁོང་ཆ་ཁྱབ་ཀྱིས་སླབ་མིའི་ནང་ཁས་བླངས་ཞབས་ཏོག་ཞུ་ནི་ཐོབ་ཙམ་གྱིས་ར་དབང་ཞུ་ནི་གི་གོ་སྐབས་ཐོབ་དོ་བཟུམ་ཅིག་ཨིན་ཟེར་བཤད་ཅི། ཨའི་ཏེན་རིན་པོ་ཆེ་ག་ནི་ བཀའ་དབང་ཞུ་ནི་དང་གཅིག་ཁར་དྲན་ཤེས་ཁྲོམ་ཁར་ཞབས་ཏོག་ཞུ་ནི་གི་གོ་སྐབས་ཐོབ་སྟེ་སྐལ་བ་བཟང་ཡི། མ་པ་ང་གིས་ལག་ཤུགས་བཏོན་ཏེ་ག་ནི་ཡང་འབད་མ་ཚུགས་རུང་མི་དབང་མཆོག་གི་ཐུགས་དགོངས་སྒྲུབ་ཐབས་ལུ་ང་གིས་ལྕོགས་མེད་ཅིག་འབད་ནི་ཨིན། ངམ་ཐུར་ག་ཞབས་ཏོག་ཞུ་ལེ་རོའི་བ་ག་ཧང་གི་བཀའ་དྲིན་ཆེ་ཨ་ནི་ཞུན་ཆ་ལགས། ཨའི་བ་ག་ཐ་ཡེམ་སི་ག་མེ་ང་། དགེ་ལེགས་ཕུག་དྲན་ཤེས་ཁྲོམ་འདི་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་ལས་འགུལ་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཆ་ཁྱབ་ནཱ་ལུ་ཞབས་ཏོག་ཞུ་ནི་མི་ཐོབ་ནི་མས་ཟེར་ཚ་གྱང་ལང་སྟེ་སྡོད་ཅི། ལས་འགུལ་འདི་ནང་མཇུག་གི་མ་བཅུག་རུང་འབུམ་གྱི་རྒྱབ་སྐྱོར་འབད་ནི་ཨིན། ཏ་བ་ཅ་མ་ཏོག་པ་གི་ལ་ཞུན་ཆ་ལགས། I saw many people in TVs and videos like that. They always come here, help these kind of places and make it better looking. So I decided to help too. Joining this program is very beneficial for our government. ཧ་ལ་ནུང་ཏུ་མ་ན་སང་སང་ལང་ནི་རང་། ཞབས་ཏོག་ཞུ་ནི་གི་གོ་སྐབས་ལུ་ཧེ་མ་ལས་ར་སྒུག་སྡོད་ཅི། ང་རའི་ཨ་ལུ་ཡང་ཁྱིམ་ནང་བཞག་སྟེ་ནཱ་ལུ་ཞབས་ཏོག་ཞུ་བར་འོང་ཡི། དེ་འབདཝ་ལས་གནམ་མེད་ས་མེད་སེམས་དགའ་ཡི། ད་རེས་དཔལ་སྲུངཔ་དང་གཞན་མི་ཁས་བླངས་པ་ཚུ་གིས་བཀྲ་ཤིས་གླིང་དང་རབ་བདེ་གླིང་དེ་ལས་ཆུ་བཟང་སྒང་ལུ་ཚལ་མ་སེལ་ནི་གི་ལཱ་ཚུ་འབད་ཡོདཔ་ཨིན་མས། དེ་དང་གཅིག་ཁར་ཁྲོམ་གྱི་ས་གོ་ཚུ་ནང་ཡང་ཕྱགས་བདར་རྐྱབ་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། འབྲུག་ལུ་ངན་ལྷད་ཀྱི་སྐུགས་ཚད་དེ་གཞི་ཡིག་72འབད་ས་ལས་ཏེ་ནཱ་ཡིག་71ལུ་མར་ཕབ་སོང་སྟེ་འདུག། ཏེ་སྐུགས་ཚད་མར་ཕབ་འགྱོ་མི་དེ་གིས་རྒྱལ་ཁབ་ནང་ངན་ལྷད་དེ་གཞི་ཧིང་དང་ཕྱདཔ་ད་ན་ཧིང་དུམ་གྲ་ཅིག་མང་སུ་ཐོན་ཡོད་པའི་གི་བརྡ་དོན་ཨིན་མས། ཏེ་ངན་ལྷད་བཀག་སྡོམ་ལྷན་ཚོགས་དང་འཁྲིལཝ་ད་སྐུགས་ཚད་མར་ཕབ་འགྱོ་མི་དེ་ཡང་ནང་སོ་དང་ངན་ལྷད་ཀྱི་གནད་དོན་ཡར་སེང་འགྱོ་མི་ལུ་བརྟེན་ཏེ་མེན་པར་ཏེ་འབྲུག་ལུ་དམངས་གཙོའི་རིང་ལུགས་དང་འབྲེལ་བའི་སྐུགས་ཚད་དེ་མར་ཕབ་འགྱོ་ནི་དེ་གིས་ཨིན་པས་བཤད་ཅི། ཏེ་སྙན་ཞུ་དེ་ཡང་ཁ་ཙ་གསལ་སྟོན་འབད་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་སྐུགས་ཚད་འདི་གཅིག་གིས་མར་ཕབ་སོང་སྟེ་སྦེ་ཡོད་རུང་ད་རེས་རྒྱལ་ཁབ་182ཀྱི་གྲས་ལས་རྒྱལ་ཁབ་ཀྱི་གནས་རིམ་འདི་གཞེས་ཧིང་བཟུམ་སྦེ་18ནང་ར་ཡོདཔ་ཨིན་མས། ཏེ་ངན་ལས་དུས་ཅི་མེད་པའི་རྒྱལ་ཁབ་ཚུ་གི་གྲངས་ལས་ཨེ་ཤི་ཡ་ལུ་འབད་བ་ཅིན་འབྲུག་རྒྱལ་ཁབ་འདི་གནས་རིམ་གསུམ་པའི་ནང་ཚུད་དེ་འདུག། དེའི་ནང་ལས་ལྷོ་ཨེ་ཤི་ཡ་ལུ་འབད་བ་ཅིན་ངན་ལས་ཉུང་ཤོས་ར་འབྲུག་རྒྱལ་ཁབ་ནང་ཨིན་པའི་གྲུབ་འབྲས་སྟོན་ཚུགས་ནུག། སྙན་ཞུ་དང་འཁྲིལཝ་ད་འབྲུག་ལུ་ངན་ལས་ཀྱི་ཚད་གཞི་འདི་ལུ་བལྟ་བ་ཅིན་གཙུག་སྡེ་གི་ལམ་ལུགས་སྒྲིང་སྒྲིང་དང་མི་མང་གི་བློ་གཏད་ཡོདཔ། དེ་ལས་འགན་འཁྲི་བཀལ་ནི་གི་ལྕོགས་གྲུབ་ཡོདཔ་སྦེ་བཀོད་དེ་འདུག། ཏེ་ངན་ལས་སྦོམ་སྦེ་འབད་མི་དེ་ཅིག་ར་མེད་པའི་ཁར་ངན་ལས་བཀག་སྡོམ་གྱི་ལམ་ལུགས་ཡང་སྒྲིང་སྒྲིང་ཡོདཔ་སྦེ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ངན་ལས་ཀྱི་ཚད་གཞི་འདི་མར་ཕབ་འབད་དགོ་པ་ཅིན་གཞུང་གིས་དུས་རྒྱུན་གྱི་ལམ་ལུགས་ཚུ་དྭངས་གསལ་སྦེ་སྟོན་ཚུགས་པའི་གཞི་བསྒྱུར་གྱི་ལཱ་འབད་ནི་ལུ་བརྩོན་ཤུགས་བསྐྱེད་དགོཔ་འདུག་ཟེར་ཨིན་མས། ངན་ལས་ཉུང་ཤོས་ཀྱི་གནས་རིམ་ནང་ཨང་དང་པ་འདི་ཌེན་མཱརཀ་དང་གཉིས་པ་ཕིན་ལེནཌ་དེ་ལས་གསུམ་པའི་ནང་སིང་ག་པོར་ཚུད་དེ་འདུག། ཏེ་སྐུགས་ཚད་འདི་ཡང་ཀླད་ཀོར་ལས་100གི་བར་ན་སྦེ་བྱིན་དོ་ཡོདཔ་ད་སྐུགས་ཚད་མང་སུ་ཐོབ་པ་ཅིན་ངན་ལས་ཡང་དུས་ཅི་མེད་པའི་བརྡ་མཚོན་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་འབྲུག་ནང་འཁོད་ལུ་ལཱ་གཡོག་གི་གོ་སྐབས་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་ས་གོ་གཞན་ཁར་སྤོ་འགྱོ་མི་ཚུ་ལུ་ལཱ་གཡོག་མ་ཐོབ་ནི་གི་ཉེན་ཁ་མང་སུ་ཡོདཔ་སྦེ་བཀོད་ནུག། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་འདི་གཞི་བཙུགས་འབད་བའི་ཤུལ་ད་རེས་འགོ་དང་པ་རྒྱལ་སྤྱིའི་ནང་འགྲིག་གི་གནད་དོན་ཅིག་ནང་ལཱ་འབད་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆུ་ཁམས་ཅིག་ལས་ནུབ་དང་བྱང་དེ་ལས་ས་ཁ་མཐོ་ས་གི་ས་གནས་ཚུ་ནང་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་ཉེར་5གཟའ་པ་སངས་ལུ་ཏེ་དྲོ་པ་ཆུ་ཚོད་6དང་སྐར་མ་49ལས་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི། སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ཟླ་ནག་གི་གྲིབ་སྐྱོན་ཚུ་འཛེམ་གནང་དགོ་ནི་ཨིན་པས། དེ་བཞིན་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཁང་བཟང་རབ་གནས་འབད་ནི་དང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་26གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ཆག་སྒོ་ཡང་སྒོ་རྐྱབ་ནི། དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསར་བསྐོ་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི། གོ་ལ་གསརཔ་གྱོན་ནི། རྒྱན་ཆ་བཏགས་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་ཨིན་རུང་ཟླ་ནག་གི་གྲིབ་སྐྱོན་འདི་ཚུ་འཛེམ་དགོ་ནི་ཨིན་པས། དེ་བཞིན་རྒྱུ་ནོར་ཕྱི་ཁར་བཏང་ནི་དང་མནའམ་གཏོང་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སྐུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མི་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ས་ང་དང་ནུམོ། ཏེ་ཙ་ཡི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་ཙ་ཡི་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་བརྒྱ་ཆ་90ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་གཉིས་པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀོརོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེ་ཅིག་སྦེ་གོང་འཁོད་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པི་ལེཊ་ཕོམ་བསྒྲགས་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17123370་དང་ཐད་ཀར་ཨང་50003་དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོཕཊ་ཝེར་དང་སི་ཊོ་རེཇ་དེ་ལས་བེཀ་ཨཔ་སོཕཊ་ཝེར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་ གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམས་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་འབྲེལ་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱིས་འཕྲོ་མཐུད་དེ་ར་ད་ལྟོ་དུས་ཚོད་བཏོན་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ནཱ་སྐུ་མགྲོན་གྱིས་འཕྲོ་མཐུད་དེ་སྦེ་བཞུགས་གནང་ཡི། བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་ད་ཅི་གི་འཕྲོ་མཐུད་གུ་ལུ་སྦེ་འགྱོ་དགོ་ནི་མས་ཟེར། ད་ཅི་ད་ཚོགས་ཁང་ནང་ལས་གྲོས་གཞི་ཅིག་བཏོན་ཏེ་གི་སྦེ་དེ་གིས་གནམ་མེད་ས་མེད་བལྟ་ས་ཅིག་སྐྱེ་མི་ཚུགས། བཅུད་ཅིག་སྐྱེ་མི་ཚུགས་པ་ཅིན་བཙུགས་ཏེ་གཞན་མི་གི་ཕྱག་འགན་སོ་སོ་ཅིག་བསྣམས་ཏེ་གི་སྦེ་ཟེར་རུང་དེ་གིས་གྲུབ་འབྲས་ཅིག་ག་དེ་སྦེ་ཐོན་འོང་ག་མ་ཟེར་མི་གི་དོགས་པ་ཅིག་སེལ་གནང་ཟེར་དང་པ་ར། ལགས། མ་པ་ནཱ་གིས་གསུངས་དོ་བཟུམ་སྦེ་ཨིན། ཚོགས་ཁང་འདི་ཏེ་ང་བཅས་ར་དབུ་འཕང་མཐོ་བའི་གི་ཚོགས་ཁང་། ཏེ་ highest decision making body ཟེར་སླབ་ཨིན། ཏེ་ཨིན་དེ་ར་འབད་རུང་ང་བཅས་ར་གི་ལམ་ལུགས་སོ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 ་ཡོད་ཟེར་ཞུ་ནི། གནད་དོན་ཡོད་རུང་ཡོད་ཟེར་ཅིག་གུ་ཏེ་ཚོགས་ཁང་ནང་ཁ་སླབ་སྟེ་གི་སྦེ་ཏེ་གྲོས་ཆོད་བཏོན་ཏེ་གི་སྦེ་འབད་བ་གིས་མི་བཏུབ་ཟེར་ཞུ་ནི། ད་དཔེ་ཨིན་པ་ཅིན་ངན་ལྷད་དང་འབྲེལ་བའི་གི་གནད་དོན་ཨིནམ་འདྲཝ་ཅིག་འབད་བ་ཅིན་ངན་ལྷད་ཟེར་མི་འདི་ཀི་རི་མི་ནཱལ་ཨོ་ཕེནསི་ཨིན་མས། ད་ཀི་རི་མི་ནཱལ་ཨོ་ཕེནསི་འདི་ཚུ་འདི་ད་བལྟ་ས་བཀལ་ནི་གི་དོན་ལས་ཁྲིམས་ཁང་ནང་ཏེ་ཨིན་ཅི་མིན་ཅི་ཏེ་མཇུག་མཐར་ཁྲིམས་ཁང་ནང་ར་ཐུག་དགོ་ཟེར་ཞུ་ནི། ཏེ་མ་པ་ཁྲིམས་བཟོ་གི་ཐད་ཁར་ལྷོདཔ་ད་ལུ་ཁྲིམས་བཟོ་ནི་གི་ཐད་ཁར་ལྷོདཔ་ད་ལུ་ཏེ་གཞན་མི་གི་གནད་དོན་འདི་ཚུ་གི་ལྷོདཔ་ད་ལུ་འདི་ཏེ་ང་བཅས་ཚོགས་ཁང་ནང་ཁ་སླབ་ཞིནམ་ལས་སྦེ་འདི་གི་གྲོས་ཆོད་བཏོན་ཏེ་འདི་གི་གྲོས་ཆོད་ལུ་ཏེ་གནས་དགོཔ་འདི་ཏེ་ཁག་ཆེ་ཏོག་ཏོ་སྦེ་ཡོད་ཟེར་ཞུ་ནི། ཨིན་དེ་ར་འབད་རུང་ད་ཀི་རི་མི་ནཱལ་དང་སི་ཝིལ་ཨོ་ཕེན་སེས་འདི་ཚུ་ཡོད་པ་ཅིན་ང་བཅས་ར་ལམ་ལུགས་ར་སོ་སོ་ཡོད་པ་ལགས། ད་ལེ་ཇིས་ལེ་ཊིབ་ཇུ་ཌི་ཤ་རི་ཨེག་ཛི་ཀིའུ་ཊིབ་ཟེར་སླབ་ཞིནམ་ལས་ཏེ་ང་བཅས་ར་གི་འགན་ཁུར་ཡང་སོ་སོ་སྦེ་ཡོད། ཨ་ནི་སྦེ་འབད་ནི་དེ་གིས་ཏེ་འགན་ཁུར་དང་འཁྲིལ་ཏེ་གི་སྦེ་ཏེ་བཅུད་འདི་བཏོན་ནི་གི་ལམ་ལུགས་སོ་སོ་སྦེ་ར་ཐོན་དགོ་ཟེར་ཞུ་ནི་ལགས། ཚོགས་ཁང་ནང་ལོ་རྒྱུས་ཐོན་ཏེ་གི་སྦེ་འབད་རུང་བལྟ་ས་བཀལ་མི་ཚུགས་ཟེར་མི་འདི་ཉེས་རྩོད་སྦེ་ཐོན་ད་པ་ཅིན་དབང་ཚད་ག་པར་ཡོད་པ་འདི་ཚོགས་ཁང་ནང་མེད་ཟེར་བའི་གི་བཅུད་ཨིན་པས། བཀའ་དྲིན་ཆེ་ལགས། ད་ཅི་ད་རེས་གི་གནས་སྟངས་གུ་ཞུ་དགོ་ནི་མས་ཟེར། ད་རེས་GST ཟེར་ཅ་ཆས་དང་ཞབས་ཏོག་གི་ཁྲལ་ཨིན་པས། ཚོགས་ཁང་ནང་ལས་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གི་སྦེ་ཆ་འཇོག་གྲུབ་སྦེ་ཆ་བཞག་དགོ་ནི་མས་ཟེར། ཚོགས་ཁང་ནང་ལས་ཐག་བཅད་ཞིནམ་ལས་ཏེ་མང་མོས་ཀྱི་དབང་ལུ་བཏང་སྟེ་གི་སྦེ་ཏེ་བཙག་འཐུ་དམངས་གཙོའི་རིང་ལུགས་ལུ་གུས་ཞབས་ཕུལ་དགོ་པས་ཟེར། ཨིན་རུང་ད་རེས་ལག་ལེན་འཐབ་སྦེ་འགྱོཝ་ད་ལུ་དགྲ་ནི་དང་དགྲ་ཅིག་དགྲ་ནི་ཆ་མི་ལེ་ཤ་འདུག་ཟེར། ལ་ལུ་ཅིག་གིས་ཡ་ཨིན་པས་ལོ། ལ་ལུ་ཅིག་གིས་མེན་ཨིན་པས་ལོ་ཟེར་སླབ་མི་ལེ་ཤ་ཐོནམ་མས། ཨིན་རུང་ཏེ་ཚོགས་ཁང་ནང་ལས་བཅའ་ཁྲིམས་སྦེ་མཐོང་ཡི། སྤྱི་ཚོགས་ཀྱི་ཆ་འཇོག་གྲུབ་པའི་གི་ཁྲིམས་ཨིན་པས། ད་རེས་རྒྱལ་ཁབ་ནང་ལུ་བསྟར་སྤྱོད་འབད་ནི་འགོ་བཙུགསཔ་ད་ང་བཅས་མི་གི་མནོ་བསམ་བཏང་ཐངས་ཅིག་བསྒྱུར་བཅོས་འབད་ནི་གི་དོན་ལུ་བསླབ་བྱ་ལམ་སྟོན་རེ་ཁག་ཆེ་ནི་མས་ཟེར། ཏེ་ང་བཅས་ཚོགས་ཁང་ནང་ལུ་འབདཝ་ད་ལུ་ང་བཅས་གནས་ཚུལ་བཟོ་ནི་གི་དོན་ལུ་ལས་རིམ་བཏང་ནི་གི་དོན་ལུ་བཅའ་མར་ལེ་ཤ་གཏོགས་ཡི་ལགས། ཏེ་ང་བཅས་ར་གིས་ཧ་གོ་མི་དགོ་ཅིག་སྦེ། ཏེ་ང་བཅས་ར་གི་དོགས་པ་ཨིན། མ་པ་གུས་ཞབས་མེད་པའི་གི་ལོ་རྒྱུས་མེན། སྤྱི་ཚོགས་ཀྱི་འཐུས་མི་ཡོངས་ཀྱིས་ཏེ་ཧ་གོ་མི་དགོ་ཅིག་ཁ་ལས་ཕར་སྦེ་ར་ཐག་བཅད་དེ་གི་སྦེ་ཡར་སོངམ་བཟུམ་སྦེ་ང་བཅས་ཀྱིས་ཏེ་ཨ་ནི་སྦེ་ཚོར་སྣང་བྱུང་དོ། ཨིན་རུང་ཁྲིམས་སྦེ་ཆ་འཇོག་གྲུབ་ཞིནམ་ལས་ཏེ་ཁྲིམས་སྦེ་ར་ངོས་ལེན་དང་ཡིད་ཆེས་ཕུལ་དགོ་པས་ཟེར། ཨིན་རུང་ད་རེས་ལག་ལེན་འཐབ་སྦེ་འགྱོཝ་ད་ལུ་མི་ཚུ་གི་མནོ་བསམ་བཏང་ཐངས་འདི་ལག་ལེན་འཐབ་ནི་གི་དོན་ལུ་མི་གི་འབད་ཐངས་བྱ་ཐངས་ཀྱི་རིམ་པ་ཅིག་ཧ་གོ་དགོཔ་ཨ་ནི་འདུག་ཟེར་གྱི་ལམ་སྟོན་ཅིག་ནཱ་གིས་སྦེ་གནང་པ་ཅིན་ག་ཅི་སྨོ་ཟེར་བ་ཅིན་ཅ་ཆས་དང་ཞབས་ཏོག་ཁྲལ་གྱི་ནང་ལུ་ང་བཅས་ར་བསྟུན་གྲོས་ལེ་ཤ་འབད་དགོ་པའི་གི་རིམ་པ་ཤརཝ་ད་ཧ་ལས་ཤུམ་སྦེ་དགོ་མི་ཅིག་ནཱ་འཐུས་མི་ཁྱོད་ར་ཨིན་ཟེར། ཨ་ནི་འབདཝ་ད་GST གི་ཐད་ཁར་ལྷོདཔ་ད་ད་རེས་སྟབས་མ་བདེཝ་ག་ཅི་འདུག། ང་བཅས་མི་གིས་མནོ་བསམ་བཏང་དགོཔ་ག་ཅི་འདུག། གཞུང་གི་ཁ་ཐུག་ལས་འགན་ཁུར་ཐེབས་བསྣམས་ཏེ་གི་སྦེ་མཛད་དགོཔ་ག་ཅི་ཡོད་ག་ཅིག་ཨ་ནི་ཅིག་གསལ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ཨ་ནི་ཅིག་གསལ་ཏེ་གིས་ཞུ་དགོ་པས། ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་འདི་ཁྲལ་གསརཔ་མེན་ཟེར་ཞུ་ནི་ཨིན་ལགས། ལགས། མང་ཤོས་ཅིག་གིས་ད་རེས་ང་བཅས་སྤྱི་ཚོགས་ནང་ཁ་སླབ་ཞིནམ་ལས་ཆ་འཇོག་གྲུབ་སྟེ་གིས་སྦེ་དེ་ལས་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ད་ཅི་འབད་དོ་བཟུམ་སྦེ་ཚོར་མས་པ་ལགས། ཏེ་དྲང་སྟེ་ར་ཞུ་དགོ། ཅ་ཆས་དང་ཞབས་ཏོག་གི་ཁྲལ་འདི་2021ལུ་ཏེ་འདི་རུ་འདས་པའི་གི་གཞུང་གིས་སྦེ་ཏེ་ཆ་འཇོག་གྲུབ་གྲུབ་པའི་གི་ཁྲིམས་ཅིག་ཨིན་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ང་བཅས་ར་བིཌསི་ཟེར་སླབ་སྦེ་སྦེ་ང་བཅས་ར་ཀམ་པིའུ་ཊར་གྱི་སིསི་ཊེམ་ཅིག་ཏེ་འདི་གྲ་སྒྲིག་མ་ཚུདཔ་ལས་བརྟེན་ཏེ་གིས་སྦེ་ཏེ་བསྟར་སྤྱོད་འབད་ནི་འདི་ཕར་འགྱངས་སྦེ་ལུས་སོ་ཡི་པ་ལགས། ཏེ་བསྟར་སྤྱོད་འདི་ཤུལ་ལས་ཚར་གཅིག་དོ་རུང་འབད་ཡི་ལགས། ང་བཅས་ད་ག་ཅི་ལོ་ལགས་འཕྲི་སྣོན་འབད་ཡི་ཟེར་ཞུ་ནི། བསྟར་སྤྱོད་མ་འབད་བའི་སྔོན་མ། ཏེ་ད་ལྟོ་ང་བཅས་ཀྱིས་འབད་མི་འདི་འདི་འཕྲི་སྣོན་འབད་འབདཝ་ཙམ་ཅིག་ར་ཨིན་ཟེར་ཞུ་ནི་ཨིན་ལགས། ཏེ་འདི་འདི་ག་ཡང་ཏེ་ང་བཅས་ཆ་ཁྱབ་ཀྱིས་ཏེ་དམིགས་བསལ་གྱིས་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་ཏེ་འདི་ཅ་ཆས་དང་ཞབས་ཏོག་གི་ཁྲལ་འདི་འཕྲི་སྣོན་འབད་ཞིནམ་ལས་ཏེ་བསྟར་སྤྱོད་འབད་ནི་ཟེརཝ་ད་ལུ་ང་བཅས་ཀྱིས་དྲི་བ་དང་པ་ག་ཅི་ཞུ་ཡི་ག་ཟེར་བ་ཅིན་གཞུང་ལུ་གཞུང་གི་ཧོངས་ལས་བསྟར་སྤྱོད་འབད་ནི་གི་ཅ་ཆས་དང་ཞབས་ཏོག་གི་ཁྲལ་འདི་འཕྲི་སྣོན་གྱི་དོན་ལས་བཙུགསཔ་མས། ད་བསྟར་སྤྱོད་ཚར་གཅིག་ཡང་མ་འབདཝ་ལས་འཕྲི་སྣོན་ཚར་གསུམ་གསུམ་སྦེ་འགྱོ་ནི་མས་ཟེར། འདི་དུས་ཅི་འབད་བ་ཅིན་ཐད་རི་བ་རི་ར་བསྟར་སྤྱོད་འབད་ནི་གི་དོན་ལས་གྲ་སྒྲིག་ཡོད་ག་ཟེར་མི་འདི་ང་བཅས་ཀྱི་དྲི་བ་དང་པ་འདི་འདི་བཀོད་ཅི་ཟེར་ཞུ་ནི་ཨིན་ལགས། ཏེ་འདི་འདི་འབདཝ་ད་ལུ་ར་གཞུང་གི་ཧོངས་ལས་ང་བཅས་ཁྲིམས་ག་ཅི་ལོ་ལགས་ཀམ་པིའུ་ཊར་གྱི་སིསི་ཊེམ་འདི་ཏེ་ཨིན་ཅི་མིན་ཅི་གྲ་སྒྲིག་ཚུད་འོང་། ཏེ་གྲ་སྒྲིག་མ་ཚུདཔ་འདྲཝ་ཅིག་འབད་བ་ཅིན་ཏེ་བློན་པོ་ཁོ་ར་གིས་ཚོགས་ཁང་ནང་ནཱ་གིས་གསན་གསནམ་སྨོ། ཏེ་ཁོ་དགོངསམ་ཞུ་ནི་གི་ལོ་རྒྱུས་ནང་ག་ཡང་གསུངས་ཡི་སྨོ་ཤིག་ལགས། ཏེ་བསྟར་སྤྱོད་འབད་ནི་ཟེརཝ་ད་ལུ་ཨ་ནི་ཀམ་པིའུ་ཊར་གྱི་སིསི་ཊེམ་འདི་རྐྱངམ་ཅིག་མེན་པར་ཞིནམ་ལས་ཏེ་ང་བཅས་ར་གི་གོ་བ་བརྡ་སྤྲོད་ཀྱི་ཏེ་ལམ་ལུགས་འདི་ཚུ་ཡང་འབད་དགོཔ་ཁག་ཆེ་ཏོག་ཏོ་ཡོད་ཟེར་ཞུ་ནི་ཨིན་ལགས། ཏེ་ཨིན་དེ་ར་འབད་རུང་ཁྲིམས་འདི་སྔོན་མ་ལས་ཆ་འཇོག་གྲུབ་གྲུབ་པའི་ཁྲིམས་ཅིག་སྦེ་ད་བསྟར་སྤྱོད་འབད་ནི་གི་དུས་ཚོད་འདི་རུང་གཞུང་གི་ཧོངས་ལས་འབད་དེ་འབད་རུང་ཡང་ཏེ་ལམ་ལུགས་འདི་ཚུ་ཧིང་སངས་ས་སྦེ་བཟོ་ཚར་ཞིནམ་ལས་ད་ཀམ་པིའུ་ཊར་ང་བཅས་ར་གི་ད་སིསི་ཊེམ་འདི་ཚུ་བིཌསི་ཟེར་སླབ་ཨིན། འདི་ཚུ་ག་ར་ཧིང་སངས་ས་སྦེ་བཟོ་ཚུགསཔ་ཟེར་ཞིནམ་ལས་བསྟར་སྤྱོད་འབད་ནི་མས་པ་ལགས། འདི་དེ་སྦེ་ཨིན་དེ་ར་འབད་རུང་ཡང་ང་བཅས་ཀྱིས་འདི་ག་ད་བསྟར་སྤྱོད་འབད་ནི་གི་དོན་ལས་ད་ནཱ་གིས་མཁྱེན་ང་བཅས་ར་གི་ཏི་རུ་གི་བཅའ་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་དངུལ་རྩིས་བློན་པོ་གིས་ཚོགས་ཁང་ནང་བཙུགས་པའི་གི་ཉིནམ་ལས་ར་བསྟར་སྤྱོད་འབད་དགོ་ལགས། ཏེ་བསྟར་སྤྱོད་འདི་འདི་ག་ང་བཅས་ར་གི་མི་མང་དངུལ་རྩིས་ཀྱི་བཅའ་ཁྲིམས་དང་འཁྲིལ་ཏེ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཇུན་ཏེ་ང་བཅས་དབྱར་ཟླ་དྲུག་པའི་ནང་ལུ་དྲུག་པའི་ནང་ར་ཏེ་བསྟར་སྤྱོད་འབད་དགོཔ་ཨིན། ཨིན་དེ་ར་འབད་རུང་ང་བཅས་ཀྱི་GST སིསི་ཊེམ་ཟེར་མི་འདི་ད་སྔོན་མ་གི་ལམ་ལུགས་དང་འཁྲིལཝ་ད་ལུ་ཏེ་འགྱུར་བ་སྦོམ་ཨིན་མས་པ་ལགས། གཞི་འགྱུར་སྦོམ་ཨིན་མས། ཏེ་ཨ་ནི་སྦེ་འབད་ནི་འདི་གིས་ཨ་ཙི་ཙི་ལཱ་ཁག་བཏང་འོང་། ཏེ་ཨ་ནི་འབད་ནི་འདི་གིས་ར་ང་བཅས་ཀྱིས་བསྟར་སྤྱོད་འབད་ནི་གི་དོན་ལུ་ད་རུང་ཡང་ཟླཝ་དྲུག་དེ་ཅིག་དུས་ཡུན་བྱིན་ཞིནམ་ལས་ཏེ་ཨ་ནི་དུས་ཡུན་བྱིན་དགོ་མི་གི་གནད་དོན་གཙོ་བོ་ར་ཏེ་མི་མང་ལུ་གོ་བ་བརྡ་སྤྲོད་ཧིང་སངས་ས་སྦེ་འབད་དགོ། མ་པ་གོ་བ་བརྡ་སྤྲོད་ཀྱི་ཐད་ཁར་ལྷོད་དེ་འབད་རུང་ཡང་སྔོན་མ་གི་འདས་པའི་གི་གཞུང་གིས་མ་དངུལ་མ་ཧེ་བཟོ་ཅིག་ཟད་འགྲོ་བཏང་ཞིནམ་ལས་གོ་བ་བརྡ་སྤྲོད་ཀྱི་ལམ་ལུགས་འདི་ཚུ་ཧ་ལམ་ཅིག་འབད་དེ་གི་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ཚུ་ཏེ་གོ་བ་བརྡ་སྤྲོད་འདི་ང་བཅས་ར་གི་ཧོངས་ལས་འབད་བ་ཅིན་ཟླཝ་དྲུག་གི་འདི་སྔོན་མ་འབད་བའི་གི་ཤུལ་ལས་ད་རུང་ཡང་ཟླཝ་དྲུག་ཐེབས་སྦེ་བྱིནམ་ད་ལུ་འདི་གིས་འདི་ལང་ར་ལང་ནི་མེན་ནོ་སྦེ་སྦེ་ཏེ་ང་བཅས་ཀྱི་ཧོངས་ལས་ཟླཝ་དྲུག་བྱིན་ཞིནམ་ལས་བསྟར་སྤྱོད་འབད་ནི་གི་ཟླཝ་དྲུག་བྱིན་དགོ་མི་གི་གནད་དོན་འདི་དེ་ལས་བརྟེན་ཏེ་ཨིན་ཟེར། ད་རྒྱལ་ཁབ་ག་ཏེ་འབད་དེ་འབད་རུང་ཡང་འདྲ་ང་བཅས་ར་གི་ལམ་ལུགས་རྙིངམ་འདི་ལས་གསརཔ་འདི་ནང་ལུ་གཞི་འགྱུར་སྦོམ་སྦེ་འོངམ་ད་ལུ་འདི་འཇམ་ཏོང་ཏོ་གི་གཞི་འགྱུར་ཅིག་མེན་ཟེར་ཞུ་ནི་ཨིན་ལགས། འདི་ནང་ལུ་སྟབས་མ་བདེཝ་ཨ་ཙི་རེ་ཐོན་སྲིད་ཟེར་ཞུ་ནི། ཏེ་དེ་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱིས་དཔེ་ཨིན་པ་ཅིན་ང་ར་ལྷུན་རྩེ་རྫོང་ཁག་ནང་འགྱོ་ཁ་ཙ་ཁ་ཉིནམ་ཏེ་ག་ཅི་ལོ་གོམས་འདྲིས་ལྟ་སྐོར་ནང་འགྱོ་སྦེ་ལོག་ལྷོདཔ་ཅིག་ཏེ་ཡར་ཚོང་པ་འདི་ཚུ་དང་གཅིག་ཁར་འདྲིས་སྦེ་བལྟ་སྦེ་འབདཝ་ད་ལུ་ཁོང་གི་ཧོངས་ལས་ཁོང་གོ་བ་བརྡ་སྤྲོད་ཀྱི་ལས་རིམ་ནང་ཡང་ཅིན་སྦྱོང་བརྡར་གྱི་ལས་རིམ་ནང་ཁོང་གནམ་མེད་ས་མེད་ཅིག་འབྲེལ་གཏོགས་འབད་མ་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་གི་གནད་དོན་འདི་ཚུ་བལྟ་སྦེ་འབདཝ་ད་ལུ་ད་འཐུས་སྦོམ་ཤོས་ཅིག་ང་བཅས་ད་དཔེ་ཨིན་པ་ཅིན་དངུལ་རྩིས་ལྷན་ཁག་ཨིན་མས། དངུལ་རྩིས་ལྷན་ཁག་གི་ཧོངས་ལས་ཏེ་གོ་བ་བརྡ་སྤྲོད་འབད་ནི་དང་ཨ་ནི་ཚུ་ནང་ལུ་ཨ་ཙི་ཙི་འཐུས་ཤོར་ཤོརཝ་མེན་ན་ཟེར་ཏེ་དོགས་པ་ཅིག་ཨ་ནི་ཡོད་ཟེར་ཞུ་ནི། ད་ད་ལྟོ་སྟབས་མ་བདེཝ་སྦོམ་ཤོས་འདི་ར་ད་GST ཟེར་མི་འདི་བརྒྱ་ཆ་སྔོན་མ་འབདཝ་སྔོན་མ་གི་ཁྲིམས་ནང་ཨིན་པ་ཅིན་བརྒྱ་ཆ་7ཨིན་ལགས། འདི་བརྒྱ་ཆ་7འདི་ང་བཅས་ཀྱིས་ཏེ་འདི་ག་ཁ་སླབ་ཞིནམ་ལས་ཨ་ཙི་དྲག་ར་དྲག་པས་ཟེར་འདི་མར་ཕབ་ཞིནམ་ལས་བརྒྱ་ཆ་5གུ་བཀལ་བཀལཝ་ཨིན་ཟེར་ཞུ་ནི། ཏེ་འདི་དང་འདྲཝ་སྦེ་འདི་ནང་ལུ་ཡངས་ཆག་གི་གནད་དོན་ཡང་ལེ་ཤ་ཡོད་ཟེར་ཞུ་ནི། སྔོན་མ་གི་ཁྲིམས་ལྟར་དུ་ཨིན་པ་ཅིན་ཅ་ཆས་མང་ཤོས་ཅིག་ནང་ར་ལེ་ཤ་ཅིག་ནང་ར་ཏེ་ཡངས་ཆག་གི་ལས་རིམ་འདི་ཚུ་ཡང་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་བཅས་GST རྒྱལ་ཁབ་གཞན་གྱི་GST གི་ལམ་ལུགས་འདི་ཚུ་བལྟ་སྦེ་འབདཝ་ད་ལུ་ཨ་ནི་ཡངས་ཆག་ཨེག་ཛེམ་ཤཱནསི་འདི་ཚུ་ཏེ་ཅ་ཆས་མང་ཤོས་གུ་ཨེག་ཛེམ་ཤཱནསི་ཡོད་པ་ཅིན་ཏེ་ཨ་ནི་བསྟར་སྤྱོད་འབད་ནི་ནང་ལུ་སྟབས་མ་བདེཝ་ཐོནམ་མས་པ་ལགས། ཏེ་ཨ་ནི་ཚུ་ཡང་ཡངས་ཆག་ཡང་ང་བཅས་ཀྱི་ཧོངས་ལས་ཏེ་ཨ་ཙི་ཙི་ཉུང་སུ་ཅིག་སྦེ་བཟོ་སྟེ་གི་སྦེ་ཏེ་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི། ད་ད་ལྟོ་གི་ཐད་ཁར་ལྷོདཔ་ད་ལུ་སྟབས་མ་བདེཝ་སྦོམ་ཤོས་འདི་ར་ཏེ་གཅིག་འདི་ ད་5%ཟེར་བརྒྱ་ཆ་5བཀལ་ཏེ་ད་མར་ཚོང་ནང་འདྲེན་འབད་མི་གིས་བརྒྱ་ཆ་5བཀལ། ནང་འདྲེན་འབད་མི་འདི་གིས་ད་ཧོལ་སེལ་རི་ཊེལ་ལར་འདི་ལུ་བརྒྱ་ཆ་5བཀལ། ད་ཚོང་རང་རྐྱང་གི་ཚོང་རྐྱབ་མི་འདི་ཚུ་གིས་ད་རུང་བརྒྱ་ཆ་5འབདཝ་ད་ལྔ་ལྔ་ལྔ་སྦེ་ཐེབས་ཨ་ནི་སྦེ་བཀལ་ཡར་སོ་ནུག་པ་ལགས། ཏེ་གོང་ཚད་ཅིག་འཛེགས་འགྱོ་མི་འདི་དེ་ལས་བརྟེན་ཏེ་མས། ཏེ་འདི་གི་སྐྱོན་འདི་ངོ་མ་ར་ཏེ་ང་བཅས་ཀྱི་གོ་བ་བརྡ་སྤྲོད་ཀྱི་ནང་ལུ་སྟབས་མ་བདེཝ་ཐོན་མི་འདི་དེ་ལས་བརྟེན་ཏེ་མས་ཟེར་ཞུ་ནི། ཏེ་ཅ་ནམ་གྱི་རིགས་ཀྱི་ཐད་ཁར་ལྷོདཔ་ད་ལུ་གོང་ཚད་ག་ར་ཡར་སྦོམ་སྦེ་འཛེགས་འགྱོ་འོང་ག་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ཨིན་ལགས། ད་གོང་ཚད་འདི་ག་ཅི་འཛེགས་འགྱོ་འོང་ཟེར་བ་ཅིན་རོགས་ཅ་ནམ་དག་པ་ཅིག་སྔོན་མ་BSTམ་ཕོག་མི་གི་ཅ་ནམ་ཛི་རོ་རེ་ཊེཌ་BSTགི་རི་ཇིམ་ནང་ཡོད་མི་ཆ་ཁྱབ་ཨིནམ་འདྲཝ་ཅིག་འབད་བ་ཅིན་ད་བརྒྱ་ཆ་5འབད་ནི་དེ་གིས་ཏེ་ཨ་ཙི་ཅིག་ཡར་འཛེགས་འགྱོ་འོང་ཟེར་ཞུ་ནི། ཏེ་གཞན་ཅ་ནམ་BST5ལས་འགོ་བཙུགས་ཏེ་གིས་སྦེ་200%ཚུན་ཚོད་ཀྱི་ཡོད། ཨ་ནི་ཆ་ཁྱབ་ཨིན་པ་ཅིན་ཏེ་མར་འབབ་འོང་དགོཔ་ཨིན་ཟེར་ཞུ་ནི། དེ་འབདཝ་ད་མང་ཤོས་ཅིག་གིས་ལ་ལུ་ཅིག་གིས་ད་GSTའདི་ཨ་ནི་སྦེ་བཀལ་ད་ནུག། ཏེ་མི་སེར་ལ་ལུ་ཅིག་འདི་GSTཡང་འབག་མ་ཐེག་པའི་གི་གནས་སྟངས་འདུག་ཟེར་ཏེ་འདི་ཚུ་གི་ལོ་རྒྱུས་སླབ་མི་འདུག་ཟེར་ཞུ་ནི། ད་GSTའདི་བཀལ་ཞིནམ་ལས་ཨིན་ཅི་མིན་ཅི་གཞུང་གི་ཧོངས་ལས་ད་འབག་ཚུགས་རུང་མ་ཚུགས་རུང་བཀལ་དགོ་ཟེར་ཏེ་འདི་ཚུ་གི་ལམ་ལུགས་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་ཨིན། ཏེ་ང་བཅས་མི་རེ་རེ་བཞིན་དུ་གི་དོན་ལས་GSTཁོང་ར་གི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གིས་སོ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 ་སྦེ་བཀལ་ད་འབད་བ་ཅིན་GSTགི་ལམ་ལུགས་འདི་གནམ་མེད་ས་མེད་ཀོམ་པི་ལི་ཀེ་ཊེཌ་སྦེ་སྟབས་མ་བདེ་ཁག་ཁ་འགྱོ་འོང་ཟེར་ཞུ་ནི། ད་ཨ་ནི་སྟབས་མ་བདེཝ་section of the society ང་བཅས་ཀྱི་མི་སྡེ་དག་པ་ཅིག་ལུ་སྟབས་མ་བདེཝ་སྦོམ་སྦེ་ཡོད་པ་ཅིན་གཞུང་གི་ཧོངས་ལས་ཐབས་ལམ་སོ་སོ་སྦེ་བཏོན་ཏེ་གིས་སྦེ་ཏེ་ཁོང་ལུ་ཆ་རོགས་འབད་ནི་གི་ཐབས་ལམ་འདི་ཚུ་བཏོན་ནི་གི་ལམ་ལུགས་འདི་ཚུ་ཡོད་ཟེར་ཞུ་ནི། ལགས་ལགས། ད་ངོ་མ་ར་ནཱ་ང་བཅས་ར་བརྡ་བརྒྱུད་ཀྱི་ཁ་ཐུག་ལས་འབད་རུང་དང་ཤོས་གཞུང་ལུ་འདི་ར་ཞུ་ཡི་ཟེར། གོ་བ་བརྡ་སྤྲོད་འབད་ནི་ནང་ལུ་དུམ་གྲ་ཅིག་འཐུས་ཤོར་སོ་ནུག་ཟེར། མི་གིས་ད་ལྟོ་ཨ་ནི་ཁྲལ་གྱི་ལམ་ལུགས་གསརཔ་འདི་འགོར་འགྱངས་འཐབ་འབདཝ་ད་འདི་ཁྲལ་ཨིན་ན་ག་ཅི་བཀལཝ་ཨིན་ན་ར་ཧ་མ་གོ་བའི་གི་རིམ་པ་ཤར་མི་ལེ་ཤ་འདུག། ནཱ་གིས་དཔེ་བཞག་སྟེ་གིས་སྦེ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར། ད་འདི་གི་ཐད་ཁར་ལྷོདཔ་ད་འདི་ལྡོག་ཕྱོགས་ཀྱི་འདི་ཚུ་ཐུགས་ཀྱི་ས་ཆ་ཅིག་བཀོད་དེ་གིས་སྦེ་མི་མང་གི་དོགས་པ་འདི་ཕྲན་ཚུ་ར་གཞུང་གིས་སེལ་དགོཔ་འདུག་ཟེར་མི་ལུ་ང་བཅས་ཁ་ཐུག་ལས་གུས་ཞབས་ཁ་བ་རི་པ་ཕུལ་དོ་ཟེར། ཏེ་དངུལ་རྩིས་ལྷན་ཁག་གི་འགོ་འདྲེན་ཐོག་ལུ་འདི་མཛད་མཛདཔ་ཨིན་པས་ཟེར། ད་གཅིག་འདི་ད་རེས་ཀྱི་ལྡོག་ཕྱོགས་འདི་ག་ཅི་ལས་བརྟེན་ཏེ་གིས་སྦེ་ཧེ་མ་དང་མི་འདྲ་ཟེར་མི་ཚུ་ལུ་བསམ་འཆར་ཅིག་བསྡུ་ལེན་འབདཝ་ད་ཧེ་མ་གི་ལྡོག་ཕྱོགས་ཚུ་གིས་ནི་བཙག་འཐུ་ལས་གྲུབ་པའི་གཞུང་གི་ཁས་བླངས་འདི་ར་གཙོ་བོ་བཏོན་ཏེ་གིས་སྦེ་ཨ་ནི་མི་འགྲུབ་པས་ཟེར་འགྲུབ་དགོ་པས་ཟེར་ཨུ་ཚུགས་ཨ་ནི་ར་བསྐྱེད་པས། ད་རེས་ཀྱི་ལྡོག་ཕྱོགས་ཀྱིས་ནི་ཁས་བླངས་གུ་ཆེམ་ཅིག་ལས་གསུང་ར་མི་གསུང་པས་ཟེར་མི་གིས་ཨ་ནི་ཞུཝ་མས་ཟེར། ཏེ་ང་བཅས་ར་བཟུམ་ཅིག་འབད་རུང་ད་རིམ་བཞིན་དུ་བརྡ་བརྒྱུད་དང་གཞུང་གི་ཞལ་འཛོམས་ཅིག་ཚོགསཔ་ད་ལུ་ང་བཅས་ཀྱི་དྲི་བ་ག་ར་ཁས་བླངས་གུ་ཨིན་པས་ལགས། ཁས་བླངས་ཨ་ནི་ཅིག་འབད་གནས་ཚད་ག་ཏེ་ལྷོད་ཅི་ཟེར། ཏེ་ལྡོག་ཕྱོགས་ཀྱི་ཁ་ཐུག་ལས་ཨ་ནི་ཚུ་གུ་ཤུགས་རྐྱབ་ས་ཅིག་ང་བཅས་བརྡ་བརྒྱུད་ཚུ་གིས་ཆེམ་ཅིག་མི་མཐོང་པས་ཟེར། ཨ་ནི་ལས་བརྟེན་ཏེ་གིས་སྦེ་ལྡོག་ཕྱོགས་འདི་དུམ་གྲ་ཅིག་ཁུ་སིམ་སིམ་ཨིན་པས་ཟེར་མི་གིས་སྐྱོན་བརྗོད་འབད་མི་འདི་འདི་མེན་ན་ཟེར་ང་ར་གི་དོགས་པ་འདི་ཨ་ནི་སྦེ་ཆགསཔ་མས་ཟེར། ཏེ་མི་གིས་བསམ་འཆར་ཨ་ནི་སྦེ་བཤད་འབདཝ་ད་ད་རེས་ལྡོག་ཕྱོགས་ཀྱིས་གཞུང་གི་ཁས་བླངས་ར་འདི་འགྲུབ་རུང་མ་འགྲུབ་རུང་ཁྱད་མེདཔ་བཟུམ་སྦེ་ཨ་ནི་སྦེ་ཞུ་དོ་ག་ཟེར། ཡང་ཅིན་དྲན་གསོ་རེ་ཕུལ་དོ་ག་ཟེར། མ་གཞི་ཏེ་ད་ང་བཅས་ལྡོག་ཕྱོགས་ཅིག་ཨིན་པའི་གི་ཆ་ལས་གཞུང་གི་ཧོངས་ལས་ཁས་བླངས་ཚུ་ལེགས་ཤོམ་སྦེ་སྒྲུབ་མ་ཚུགས་པ་ཅིན་ཨ་ནི་ག་ནི་འདྲ་མེན་ན་སྨོ་ལགས་ང་བཅས། ཤུལ་ལས་ཀྱི་གོ་སྐབས། ད་དགོད་བྲ་སྦེ་ཞུ་ཡི། མ་པ་ལགས། ང་བཅས་ཀྱི་ཧོངས་ལས་རུང་མི་མང་གི་ཧོངས་ལས་བསམ་འཆར་བཤད་ནི་གི་རང་དབང་ཁོང་ར་ལུ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཧོངས་ལས་ཨིནམ་འདྲཝ་ཅིག་འབད་བ་ཅིན་གོ་སྐབས་མ་ཐོབ་ཞུ་ནི་མེད། གོ་སྐབས་ཐོབ་པ་ཅིན་ཏེ་གཞུང་གི་ཧོངས་ལས་ཏེ་འདི་ནང་དོན་ངོས་ལས་ཡང་ཏེ་ཁས་བླངས་ནང་ལས་ཁས་བླངས་ལེ་ཤ་ཡོད་པའི་གི་ནང་ལས་ཁས་བླངས་ཨིན་མས་སྨོ་ཤིག་ལགས། དམ་བཅའ་ལེ་ཤ་ཡོད་པའི་གི་ནང་ལས་གཙོ་ཅན་ང་བཅས་ར་སྤྱིར་བཏང་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་ཁས་བླངས་ཚུ་ཨིནམ་འདྲཝ་ཅིག་འབད་བ་ཅིན་ལོག་ལོག་ཅིག་ར་ཏེ་ཚོགས་ཁང་ནང་དྲི་བ་གི་ཐོག་ལས་ཞུ་དོ། ངག་ཐོག་ཡང་ཞུ་དོ། དེ་ལས་ཡིག་ཐོག་ཁ་ལུ་ཡང་བཀོད་དེ་གིས་སྦེ་ཏེ་ནཱ་གི་ཐོ་ཅིག་ཚར་གནང་གནང་ཟེར་གཟིགསཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ཚོགས་ཁང་ནང་ལུ་དྲི་བ་དྲིས་ལན་གྱི་ལས་རིམ་ཡོདཔ་སྨོ་ཤིག་ལགས། ལགས། ཏེ་ཨ་ནི་ཚུ་གི་ཐོ་གཟིགསཔ་འདྲཝ་ཅིག་འབད་བ་ཅིན་ལྡོག་ཕྱོགས་ཀྱི་ཧོངས་ལས་ཏེ་དྲི་བ་དྲིས་ལན་འདི་ག་ཅི་གུ་མངམ་བཀོད་ནུག་ག། ཏེ་འདི་ཚུ་ག་ར་ཧིང་སངས་ས་སྦེ་གསུང་གནང་པ་ཅིན་གཟིགས་གནང་པ་ཅིན་མ་པ་ཁྱོད་ར་ཡང་ཞུ་མི་སྦེ་འབད་ནི་དེ་གིས་ག་དེམ་ཅིག་མཁྱེན། ཏེ་ཉག་གི་སྦེ་ཁྲིད་ཅིག་འདི་ཁྱོད་ར་ཨིན། ཏེ་ཨ་ནི་སྦེ་འབད་ནི་དེ་གིས་ནཱ་གིས་ག་དེམ་ཅིག་མཁྱེན་ཟེར་ཞུ་ནི། ད་དཔེ་ཨིན་པ་ཅིན་ཅིག་ང་བཅས་ར་ཚེ་སྲོག་ཉེན་བཅོལ་གྱི་ཨིན་སྨོ་ཤིག་ལགས། ད་ཏེ་རུ་འབུམ་གསུམ་ད་ལྟོ་སྟོང་ཕྲག་30་ལས་ད་གཅིག་འབུམ་50་གུ་བཀལ་ནི་ཟེར་མི་ཚུ་འདི་མི་སེར་དམངས་ལུ་ཕན་ཐོགས་པའི་གི་ཁས་བླངས་ཨིན་མས་པ། ཨ་ནི་ཚུ་ཨིན་པ་ཅིན་ང་བཅས་ཀྱིས་ད་དྲི་བ་ཚར་གསུམ་གསུམ་རེ་དྲི་ད་འོང་ལགས། ཏེ་འདི་ནང་ལུ་དང་པ་འབད་བ་ཅིན་གཞུང་གི་ཧོངས་ལས་ཏི་རུ་མེད་ཟེར། གཉིས་པ་འབད་ག་ལས་ཏེ་དེ་ལས་ལམ་ལུགས་བཟོ་དོ་ཟེར། ཏེ་ཁ་དང་དང་ཤ་ཅིག་ཁ་ལས་ད་རུང་ད་ཁྲིམས་ཀྱི་སྟབས་མ་བདེཝ་ཅིག་འདུག་ཟེར་སླབ་སྦེ་འདི་གི་ལོ་རྒྱུས་འདི་ཚུ་ཡང་ལེ་ཤ་ཅིག་ར་ཐོན། ཏེ་མ་པ་ག་དེམ་ཅིག་ནཱ་གིས་མཁྱེན་ཟེར་ཞུ་ནི། ང་བཅས་ར་གི་འདེམས་ཁོངས་དང་འབྲེལ་བ་ཡོད་པའི་གི་ཁས་བླངས་འདི་ཚུ་ཨིན་པ་ཅིན་ང་བཅས་ར་ཧོངས་ལས་གནམ་མེད་ས་མེད་ཅིག་གཙོ་བོ་བཏོན་ནི་མེད་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་མི་མང་དང་སྤྱིར་བཏང་རྒྱལ་ཁབ་ལུ་ཕན་པའི་གི་ཁས་བླངས་དག་པ་ཅིག་ཡོད་ཁོང་གི་ནང་ལུ། ཏེ་ཨ་ནི་ཚུ་ཨིན་པ་ཅིན་ཏེ་ང་བཅས་ཧོངས་ལས་ ཏེ་འགྲེམས་སྟོན་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་ནི་གྲོང་གསེབ་ཚེ་སྲོག་ཉེན་བཅོལ་འདི་གུ་དྲི་བ་ཞུ་མི་འདི་ཨིན་པ་ཅིན་སྐྱེངས་མཁར་ཝེ་ལིང་ལ་གི་འཐུས་མི་གིས་ཚར་གསུམ་གསུམ་དེ་རེ་བཀོད་དེ་གི་འབད་རུང་ད་ཕར་གནས་ཚད་ཀྱི་ཐད་ཁར་ལྷོདཔ་ད་ཐང་ཐེངས་གཅིག་ས་ཅིག་སྦེ་ར་འདུག་ཟེར་མི་ལུ་ཅིག་གུས་ཞབས་ཡོད་ཟེར། ད་ནཱ་རྒྱལ་ཁབ་དང་མི་སེར་ལུ་ཕན་པའི་གི་ཁས་བླངས་ཨིནམ་འདྲཝ་ཅིག་འབད་བ་ཅིན་ལྡོག་ཕྱོགས་ཀྱིས་འགྲེམས་བཟུང་དོ་ཟེར་ནཱ་ལས་བཀག་ནི་སྦེ་གནང་དེས་པ་ལགས། ཏེ་དཔེ་སྦེ་གསུངམ་ནང་ལུ་གྲོང་གསེབ་ཚེ་སྲོག་ཉེན་བཅོལ་ཅིག་ར་མེན་ཟེར་གཞན་མི་ཁོང་གི་ཁས་བླངས་ནང་ལུ་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་ཁས་བླངས་ཡོདཔ་སྦེ་གཟིགསཔ་མས་ག་ཟེར་ལགས། ཅིག་གཅིག་གཉིས་ཅིག་གསུངས་པ་ཅིན། ད་ཁས་བླངས་ནང་ར་ཏེ་ད་གྱངས་ཁ་ལས་ད་ཏེ་དཔྱད་པ་ཅིན་ནི་ཅིག་མཇལ་མཇལ་སོང་ནུག། 600་ལྷགཔ་ཅིག་ཡོདཔ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་རིས་བཤད་པ་ཅིན་བཤད་མི་ཚར། ཏེ་འདི་ནང་ལུ་ལ་ལུ་ཅིག་འདི་འོས་འབབ་མེད་པའི་ཁས་བླངས་ཡང་ཡོད། དཔེ་ཨིན་པ་ཅིན་ང་བཅས་ར་རྒེད་འོག་རེ་རེ་ནང་ལུ་ད་ཌོག་ཊར་རེ་རེ་བཀལ་ནི་གི་ཁས་བླངས་ཡོད་སྨོ་ཤིག་ལགས། ཏེ་ད་རིས་ང་ཡར་ལྷུན་རྩེ་འགྱོ་སྦེ་ལྟཝ་ད་ལུ་ངེའི་ལྷུན་རྩེ་རྫོང་ཁག་ནང་ར་ཌོག་ཊར་མིན་འདུག་ལགས། ཏེ་ང་ཨའི་སྨན་ཁང་ནང་བསྐྱལ་སྦེ་འབདཝ་ད་ལུ་ཚ་གྱང་ཅིག་ལང་ཨིན། དེ་ར་འབད་རུང་ཏེ་རུང་ཡར་སྨན་ཁང་ནང་ཡོད་མི་གི་སྨན་གཡོགམ་དེ་ཚུ་གིས་ཏེ་ཕྱག་ལེགས་ཤོམ་སྦེ་ཞུ་དེས་ཟེར་དེ་ལུ་ངལ་རངས་དང་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། དེ་ཅོག་ར་འཐདཔ་སྦེ་ཏེ་མི་ངོམ་ཏེ་ཁྱིམ་གུང་པ་རེ་རེ་ལས་ཏེ་ཨོསི་ཊེ་ལི་ཡ་བཏང་ནི་གི་ཁས་བླངས་དེ་ཚུ་དེ་ལས་ཏེ་ང་བཅས་ར་ཁྱིམ་རྐྱབ་ད་ལུ་སྨོ་ཤིག་ལགས། ཏེ་སྐྱེད་མར་ཕབ་ཀྱི་ཐོག་ཁ་ལས་སྦེ་དེ་གི་ཁས་བླངས་སྨོ་ཤིག་ལགས། ང་བཅས་ར་ཁྱིམ་རྐྱབ་ད་གི་ལེ་ཤ་ཡོད་ལགས། ད་འོས་འབབ་མེད་པའི་ཁས་བླངས་ཨིན་ཟེར་དེ་ཚུ་ལགས། ཏེ་ང་བཅས་ར་འོས་འབབ་ཡོད་མི་ཁས་བླངས་ཚུ་ཨིན་པ་ཅིན་ང་བཅས་ཀྱིས་ཏེ་འགྲེམས་སྟོན་འདི་གི་ཚོགས་ཁང་ནང་ལོག་ལོག་ཅིག་ར་ཞུ་དོ་ཟེར་ཞུ་ནི། ལགས། ཨ་ནི་དཔེ་འབད་བ་ཅིན་ནཱ་གི་སྨན་ཁང་རེ་རེ་ནང་དྲུང་འཚོ་རེ་རེ་བཏང་ནི་གི་ཁས་བླངས་འདི་འོས་འབབ་མེདཔ་སྦེ་གསུངས་དེས་ཟེར། ཏེ་ཁས་བླངས་བཟོཝ་ད་ལུ་རོགས་ལོ་མ་ཧོན་བཟོཝ་ཅིག་ཞིབ་འཚོལ་འབད་དེ་གིས་སྦེ་བཟོ་བཟོཝ་ཨིན་ཟེར་ཨིན་པ་ལགས། ཨིནམ་ལས་བརྟེན་ཏེ་གིས་སྦེ་འདི་སྒྲུབ་མ་ཚུགས་པའི་གི་གནས་སྟངས་སྦེ་ཤར། ང་བཅས་ཀྱིས་དམ་བཅའ་སྦེ་ཕུལ་འོང་ཟེར། ཨ་ནི་འབདཝ་ད་ཨ་ནི་བཟུམ་ཚུ་འདི་ཡོདཔ་འདྲཝ་ཅིག་འབད་བ་ཅིན་མི་སེར་ཉམ་ཆུང་གྲོང་གསེབ་ཀྱི་མི་སེར་ཚུ་ལུ་ཐད་ཀར་དུ་ཕན་ཐོགས་པའི་གི་ཁས་བླངས་ཨིན་པས་ཟེར། ཨ་ནི་ཚུ་གུ་ལྡོག་ཕྱོགས་ཀྱི་ཁ་ཐུག་ལས་འོས་འབབ་མེདཔ་སྦེ་མ་བཞག་པར་ཞིན་ན་འོས་འབབ་ཡོད་པའི་གི་གྲུབ་འབྲས་ཅིག་ཐོན་ཚུགསཔ་སྦེ་གཞུང་ལུ་དྲན་གསོ་ཕུལ་ཚུགས་པའི་གི་རང་དབང་ཅིག་ག་ཅི་སྦེ་མ་བཞགཔ་ཨིན་ན་ཟེར། ད་འོས་འབབ་ཡོདཔ་དང་མེདཔ་འདི་ང་གིས་དབྱེ་བ་འདི་དཔྱད་ཐངས་འདི་མི་སེར་ལུ་ཕན་ཐོགས་དང་མ་ཐོགས་ཀྱི་དབང་དུ་བཏང་སྟེ་གིས་མེན་ཟེར་ཞུ་ནི་ལགས། ད་ང་བཅས་ར་རི་ཟན་ནེ་བཱལ་ནེསི་ཅིག་དགོ་པས་པ། ད་ཚོད་ཡོདཔ་ཅིག་དགོ་པས་པ་ལགས། ཏེ་ད་ལྟོ་གི་གནས་སྟངས་ཨིན་པ་ཅིན་སྔོན་མ་ལས་ར་ང་བཅས་ར་གི་རྒྱལ་ཁབ་ནང་འདི་དྲུང་འཚོ་ལངམ་སྦེ་འདི་མེད་པ། ཌོག་ཊར་ལངམ་སྦེ་མ་པ་ལས་ར་མེད་སྨོ་ཤིག་ལགས། ཏེ་འདི་གི་ཐོག་ཁ་ལུ་རྒེད་འོག་205་ཨིན་མས། 205་ནང་ལུ་ག་ར་ནང་ལུ་ཌོག་ཊར་ལངམ་སྦེ་བཏང་ནི་ཟེརཝ་ད་འདི་མི་སེར་ལུ་ཕན་མ་ཐོགས་ནི་འདི་གིས་འོས་འབབ་མེད་ཟེར་སླབ་མེན་པར་ཞིནམ་ལས་འདི་སྒྲུབ་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་གྱངས་ཁ་ར་མིན་ནུག་པ་ལགས། ཏེ་འདི་ནང་ཏེ་ངེ་ལས་ཏེ་ད་རེས་ཀྱི་གནས་སྟངས་བལྟ་དགོཔ་ཅིག་འབད་བ་ཅིན་ང་བཅས་ར་གི་སྨན་ཁང་ནང་ཕྱག་ཞུ་མི་གི་ཌོག་ཊརསི་དང་སྨན་གཡོགམ་འདི་ཚུ་ཡང་དགོངསམ་ཞུ་སྟེ་གིས་སྦེ་ཕྱི་རྒྱལ་ཁབ་ནང་འགྱོ་བའི་གི་གནས་སྟངས་ནང་ལུ་ཨིན་པས་སྨོ་ཤིག་ལགས། དེ་སྒང་ཁས་བླངས་ཀྱི་འབདཝ་ད་གི་དུས་ཚོད་ཁ་ལས་ར་ཏེ་ང་བཅས་ཕྱི་རྒྱལ་ཁབ་ནང་འགྱོ་མི་འདི་དེ་སྦེ་འགྱོ་སྟེ་ར་ཡོད་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འོས་འབབ་མིན་འདུག་ཟེར་མི་འདི་སྒྲུབ་ཚུགས་ནི་གི་ཐབས་ལམ་ཅིག་མ་མཐོང་ཟེར་འདི་གི་དབང་དུ་བཏང་སྟེ་གིས་ཞུ་ཡི་ཟེར་ཞུ་ནི། ཕར་ཐོན་ཁུངས་དང་ཐོན་ཁུངས་ག་དེ་སྦེ་ཐོན་དོ་ག་ཡོདཔ་དང་མེདཔ་ལུ་གཞི་བཞག་སྟེ་གིས་སྦེ་འབདཝ་མ་འབདཝ་ལས་བརྟེན་ཏེ་གིས་སྦེ་འོས་འབབ་མིན་འདུག་ཟེར། ད་འདི་ཚེ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་ང་ར་ད་གོ་སྐབས་ཅིག་ཞུ་སྦེ་ད་རིས་ནཱ་བཟུམ་སྦེ་ར་ཏེ་དྲི་ལན་གྱི་གོ་སྐབས་ཅིག་ཞུ་འབདཝ་ད་ད་ཡུདཔ་ཅིག་ཁ་ལས་ལྷན་རྒྱས་ཀྱི་གོ་གནས་ཅིག་བཞེས་ཏེ་རྒྱལ་ཡོངས་ཀྱི་དམིགས་ཡུལ་ཏེ་ཁས་བླངས་བ་སྦོམ་སྦེ་ཏེ་དམིགས་ཡུལ་སྦོམ་སུ་འོང་འབདཝ་ད་ཡུདཔ་ཅིག་ཁ་ལས་ཁས་བླངས་བརྗེད་དེ་བཟུམ་སྦེ་འབདཝ་མས་ཟེར་མི་ཅིག་གིས་ཨ་ནི་སྦེ་བཀའ་གནངམ་ད་ང་རའི་ཁ་ཐུག་ལས་འདི་དྲན་གསོ་ཕུལ་ཡི། ཁས་བླངས་བརྗེད་མ་གནང་ཟེར། ཁས་བླངས་ལས་བརྟེན་ཏེ་གིས་སྦེ་བཙག་འཐུ་གྲུབ་དགོ་པས་སྨོ་ལགས། ད་ཨིན་རུང་ཡང་ཏེ་ཨ་ནི་བཟུམ་སྦེ་གསུངས་འབདཝ་ད་ལུ་ད་ལྡོག་ཕྱོགས་ཀྱི་ཁ་ཐུག་ལས་ཐུགས་བཞེད་ཅིག་ཨ་ནི་གནངམ་འདྲས་ཟེར། ད་ནཱ་གིས་ག་དེམ་ཅིག་མཁྱེན་ན་གནམ་མེད་ས་མེད་ཁུག་ཁུགཔ་ཨིན་ལགས། ཞི་གཡོག་ནང་ཟེརཝ་འབད་ནི་མིན་འདུག། ད་རེས་ཕར་སྲིད་ཀྱི་གནས་སྟངས་ནང་ཚོགས་ཁང་ནང་འབད་རུང་ཡང་གནམ་མེད་ས་མེད་བཅུད་བསྐྱེད་དེ་གིས་སྦེ་ཁུངས་ཡོད་པའི་གི་གཏམ་གསུང་མི་ཅིག་ནཱ་ཨིན་ཟེར། ཨ་ནི་འབདཝ་ད་ལོག་ཅིག་ཁ་ལས་འཆར་གཞི་13་པའི་གི་དམིགས་ཡུལ་འདི་འཆར་གཞི་13་པའི་གི་འཆར་གཞི་ལས་རིམ་ཐབས་བྱུས་འདི་ཚུ་ག་ར་སྒྲུབ་སྟེ་གིས་སྦེ་རྒྱལ་ཁབ་དང་མི་སེར་ལུ་ཕྱག་ཞུ་དགོ་པས་ཟེར། ལོག་ཅིག་ཁ་ལས་བཙག་འཐུ་ལས་གྲུབ་པའི་གི་ཚོགས་པ་ཅིག་སྦེ་བཙག་འཐུ་ལས་གྲུབ་པའི་གི་གཞུང་ཅིག་སྦེ་འབདཝ་ད་རང་གི་ཁ་ལས་སླབ་མི་འདི་ཚུ་གིས་འཐུས་སྦེ་འབད་ནི་ཁག་ཆེ་བས་ལགས། ལོག་ཤུལ་ལས་དམངས་གཙོའི་རིང་ལུགས་ཀྱི་གཞི་རྒྱ་མེདཔ་ཐལ་ནི་གི་ཉེན་ཁ་འདུག་པ་ལགས། ཧེ་མ་ཁས་བླངས་གནམ་མེད་ས་མེད་དགའ་ཏོག་ཏོ་སྦེ་ཟེར་བཙག་འཐུ་གྲུབ། ལོག་ཤུལ་ལས་གཞུང་སྐྱོང་སྦེ་ཟེར་དམིགས་ཡུལ་སྦོམ་ཡོད་ཟེར་ཏེ་ལམ་འཛོལ་སོང་པ་ཅིན་དེ་གིས་སྐྱེལ་ས་ཅིག་བསྐྱལ་ནི་ཨིན་པས་ཟེར། ཨ་ནི་འབདཝ་ད་ནཱ་ལྡོག་ཕྱོགས་ཀྱི་ཁ་ཐུག་ལས་ཨ་ནི་བཟུམ་ནང་ཡིད་ཆེས་དང་ངོས་ལེན་ཅིག་ག་དེ་སྦེ་འདྲོངས་དོ་ཟེར། ད་ཁས་བླངས་འབད་མི་གུ་གཙོ་རིམ་བཟུང་གེ་ཟེར་གནས་ཡུན་ལོ་ལྔ་བ་བརྒལ་མིན་འདུག། འཆར་གཞི་13་འདི་དེ་ར་སྒྲུབ་དགོ་པས་ཟེར། འཆར་གཞི་13་ག་ར་ནང་ཡོད་མི་འདི་ཁས་བླངས་ནང་ག་ར་མི་འོང་པས། ཁས་བླངས་ནང་ཡོད་མི་ག་ར་འཆར་གཞི་13་ནང་མི་འོང་པས། ཨ་ནི་འབདཝ་ད་ལྡོག་ཕྱོགས་ཀྱི་འབད་བ་ཅིན་འཆར་གཞི་13འདི་ར་ནཱ་ལས་ཕར་འཆར་གཞི་13འདི་དྲན་གསོ་འབད་དེ་གིས་སྦེ་གདོང་སྤེལ་ནི་སྨོ། ཡང་ཅིན་ཨ་ནི་ཁས་བླངས་འདི་ར་དྲན་གསོ་ཕུལ་དགོཔ་སྦེ་གཟིགསཔ་མས་ག་ཟེར། ནཱ་ལས་ཕར་གྱི་ལམ་ཅིག་སྒྲུབ་དགོ་པས་མེན་ན་ཟེར། ལགས་སོ། མ་པ་དེ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ད་ཁས་བླངས་ཡང་སྒྲུབ་དགོ། འཆར་གཞི་13འདི་ཡང་དག་ས་བཀལ་དགོ་ལགས། གཞན་དེ་ཅིག་ཨིན་པ་ཅིན་རབ་བྱུང་པ་ཅིན་ཁས་བླངས་གསལ་བསྒྲགས་འདི་ཚུ་འདི་ག་ར་འཆར་གཞི་13འཆར་གཞི་ལོ་ལྔ་གི་འཆར་གཞི་འདི་ནང་ཚུད་ཚུགས་པ་ཅིན་དེ་ལས་ཅིག་ལྷགཔ་དག་ས་བཀལ་མི་དགོ་པས་ལགས། དེ་འབདཝ་ད་ལུ་ང་བཅས་ཀྱི་ནང་ལུ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ད་འཆར་གཞི་འདི་རུང་ད་དཔེ་ཨིན་པ་ཅིན་ད་ལྟོ་གི་གཞུང་འདི་གིས་མཇུག་མ་བསྡུ་ཅིག་ཁ་ལས་འཆར་གཞི་13་14པ་འདི་བཟོ་ད་ནི་མས་པ་ལགས། ལགས། ད་ཁས་བླངས་འདི་ཤུལ་ལས་འོང་ནི་མས་པ། ད་ཨ་ནི་གཉིས་གཅིག་ཁར་མཉམ་བསྡོམས་ལེགས་ཤོམ་སྦེ་འབད་མ་ཚུགས་པ་ཅིན་ཏེ་འདི་གཅིག་མེན་གཅིག་སྒྲུབ་མ་ཚུགས་པར་ལུས་ནི་གི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་གདམ་ཁ་འདི་ད་རུང་གཞུང་གི་ཧོངས་ལས་གནང་དགོཔ་འོང་ཟེར་ཞུ་ནི། ད་ཁས་བླངས་འདི་ཡང་ཁག་ཆེ་ཏོག་ཏོ་ཨིན། ཁག་ཆེ་ཏོག་ཏོ་ཨིན་ཟེར་མི་འདི་མི་སེར་གྱིས་གཞུང་ལུ་ད་མེན་ཌེཊ་ཟེར་ད་གཞུང་སྐྱོང་ནི་གི་གཞུང་དབུ་བརྙེས་ནི་གི་འགན་འཁྲི་འདི་ཁས་བླངས་ལས་བརྟེན་ཏེ་གིས་སྦེ་ཕུལ་ཕུལཝ་འབད་དོ་བ། འཆར་གཞི་13འདི་འདི་གང་ལེགས་ཤོམ་སྦེ་ཐོན་ནི་མ་ཐོན་འཆར་གཞི་13ཨ་ནི་སྦེ་ཨིན་ཟེར་ང་ར་ཡང་ཁས་བླངས་འབདཝ་ད་ལུ་འཆར་གཞི་13འདི་ལེགས་ཤོམ་སྦེ་ཧ་མ་གོ་བར་འབད་ནི་དེ་གིས་འཆར་གཞི་13གྱི་ཐད་ཁར་ལྷོདཔ་ད་ལུ་གནད་དོན་གནམ་མེད་ས་མེད་ཅིག་ཁས་བླངས་ནང་ཐོན་མ་ཚུགས་ཟེར་ཞུ་ནི། ཏེ་ག་ར་ཁས་བླངས་སོ་སོ་ཨིན། འདི་ཁས་བླངས་འདི་ང་བཅས་ཀྱིས་ག་ཅི་གུ་གཞི་བཞག་སྟེ་གིས་སྦེ་སླབ་ཅི་གོ་ཟེར་བ་ཅིན་མི་སེར་ནང་ལུ་སྟབས་མ་བདེཝ་ག་ཅི་འདུག་ག། གཡུས་ཁ་ལུ་སྟབས་མ་བདེཝ་ག་ཅི་འདུག་ག། འདི་དང་བསྟུན་ཏེ་སྦེ་གི་ཁས་བླངས་འབད་དགོཔ་ཨིན་པས་ལགས། ཏེ་ཁས་བླངས་ཀྱི་ཐད་ཁར་ལྷོདཔ་ད་ལུ་ཕྲང་སྟེ་ར་ཞུ་དགོ། དེ་རུང་གཞུང་དང་ང་བཅས་ལྡོག་ཕྱོགས་ཀྱི་ཧོངས་ལས་གནམ་མེད་ས་མེད་ཁྱད་པར་སྦོམ་སྦེ་འདི་མེད་ཟེར་ཞུ་ནི། ཧ་ལམ་ཧ་ལམ་ཅོག་ར་འཐད་ཟེར། ཏེ་གྱངས་ཁ་འདི་དཔྱད་པ་ཅིན་ཨ་ཙི་ང་བཅས་ཀྱིས་ཉུང་། ཏེ་དེ་འབདཝ་ད་ལུ་ད་ང་བཅས་ཀྱིས་འཆར་གཞི་13དང་ཁས་བླངས་འདི་ག་གདམ་ཁ་རྐྱབ་ནི་སྨོ་ཟེར་བ་ཅིན་ད་གཉིས་ཆ་ར་གདམ་ཁ་རྐྱབ་དགོ་ཟེར་ཞུ་ནི། ང་བཅས་ཀྱི་ཧོངས་ལས་འུ་ཚོ་འདི་ཁས་བླངས་ཡང་དག་ས་བཀལ་དགོཔ་སྦེ་ར་ཏེ་འཆར་གཞི་13འདི་ཡང་དག་ས་བཀལ་དགོཔ་སྦེ་ར་ཨིན་ཟེར་ཞུ་ནི། ད་ཅི་གོང་ལས་ཀྱི་ལོ་རྒྱུས་གུ་འོང་དགོ་པས་ལགས། ལྡོག་ཕྱོགས་ཀྱི་ཁ་ཐུག་ལས་ནི་ཁས་བླངས་ཚུ་མགྱོགས་པ་མགྱོགས་པ་སྒྲུབ་དགོ་པས། འུ་ཚུགས་ཆེམ་ཅིག་མ་རྐྱབ་པར་ལུས་སོ་པས། གནས་ཡུན་འདི་ད་རེས་ལོ་གཉིས་ཚང་སོ་ཡི་ལགས། ལོ་གསུམ་བ་བརྒལ་མ་ལུས་ཟེར། ནཱ་ཏེ་གནས་ཡུན་ཚང་རནམ་ད་དྲན་གསོ་ཕུལ་ཕུལ་བ་གིས་ཁས་བླངས་འདི་མི་འགྲུབ་ནི་མས་པ་ལགས། དུས་ཚོད་ཀྱིས་ར་བདའ་མི་ཟུན་ནི་མས་ཟེར། ཏེ་ཁས་བླངས་ཚུ་མ་འགྲུབ་པར་ཨ་ནེ་སྦེ་ལྡོག་ཐལ་སོང་པ་ཅིན་ལྡོག་ཕྱོགས་ལུ་ཡང་བློ་འགྱོད་ཅིག་སྐྱེ་ནི་མས་མེན་ན་ཟེར། གཞུང་འགོ་བཙུགསཔ་ཅིག་གིས་ར་ང་བཅས་ཀྱིས་དྲན་གསོ་ཅིག་ཕུལ་མ་ཚུགས་ས། ཁོང་གིས་འབད་བའི་གི་རེ་བ་རེ་ཆེ་ཅིག་ང་བཅས་ཀྱིས་ས་དང་འབད་ནི་མེད་པར་ལུས་སོ་ཡི། གནས་ཡུན་འདི་ཚང་དོ་ཟེར་བའི་སྒང་ལས་ལྡོག་ཐལ་འོང་མས་ཟེར། ཨ་ནི་འབདཝ་ད་ད་རེས་ཚ་ངེས་སྟོན་ཚུ་ཅིག་སྦེ་ཨ་ནི་ཁས་བླངས་ཚུ་གུ་ས་ཅིག་ཤུགས་རྐྱབ་མ་རན་ག་ཟེར། ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཁས་བླངས་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་ཁས་བླངས་ཨིན་པ་ཅིན་ང་བཅས་ཀྱིས་ཤུགས་བཏོན་བཏོན་ས་ར་འདི་འོང་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ཏེ་ཨིན་ཅི་མིན་ཅི་ཁས་བླངས་འདི་ཚུ་ཁས་བླངས་འབད་བའི་གི་ད་ཁས་བླངས་ནང་ཡོད་ཟེར་ཞིནམ་ལས་ཨིན་ཅི་མིན་ཅི་སྒྲུབ་དགོ་ཟེར་བ་ཅིན་ད་འདི་ཡང་ཏེ་རྒྱལ་ཁབ་ལུ་ཕན་མ་ཐོགས་པ་ཅིན་འདི་ཨ་ཙི་སྟབས་མི་བདེ་བས་ལགས། ཏེ་ང་བཅས་ཀྱིས་ཨུ་ཚུགས་བསྐྱེད་དེ་གིས་འབད་རུང་ཡང་ཏེ་འདི་ལོ་རྒྱུས་སོ་སོ་ཅིག་སྦེ་འགྱོ་དོ་ནི་མས། ཡང་ཅིན་རྒྱལ་ཁབ་ལུ་རྒུད་ར་ཕོག་ནི་མས་ལགས། ཨ་ནི་སྦེ་འབད་ནི་འདི་གིས་ཏེ་རབ་བྱུང་པ་ཅིན་འདི་རུང་གཞུང་གི་ཧོངས་ལས་དབྱེ་བ་དཔྱད་དེ་གིས་སྦེ་ཏེ་ཁས་བླངས་འདི་ད་སྒྲུབ་མ་ཚུགས་པ་ཅིན་འདི་གི་ཨེ་ཀའུན་ཊེ་བི་ལི་ཊི་ཟེར་འདི་གི་ལྟ་རྟོག་དང་དབྱེ་ཞིབ་འབད་མི་གི་ལམ་ལུགས་འདི་སོ་སོ་སྦེ་འོང་ནི་མས་པ། ལགས། ད་དཔེ་ཨིན་པ་ཅིན་ལྡོག་ཕྱོགས་ཚོགས་པ་གིས་ད་ནངས་པ་གནངས་ཚེ་ཁོང་གི་གནས་ཡུན་འདི་མཇུག་བསྡུ་ཞིནམ་ལས་ལོག་སྟེ་ར་བཅའ་མར་གཏོགས་པའི་སྒང་ལས་རུང་མི་སེར་ཚོགས་རྒྱན་ཁས་བླངས་ལས་བརྟེན་ཏེ་གིས་སྦེ་ཚོགས་རྒྱན་བཙུགས་མི་ཆ་ཁྱབ་ཀྱིས་འདི་མནོ་བསམ་སོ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 ་ཅིག་བཏང་སྟེ་སྦེ་ཐོན་འོང་པ་ལགས། ཏེ་ང་བཅས་ཀྱིས་ད་ཨེབ་རུང་མ་ཨེབ་རུང་ཡང་འདི་ཁུངས་གནམ་མེད་ས་མེད་ཅིག་མི་ཐོན་པ་ལགས། ང་བཅས་ཀྱིས་ཨེབ་དེས་ཟེར་སླབ་ཞིནམ་ལས་སྒྲུབ་ནི་གི་ཐབས་ལམ་ར་མེདཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་མ་པ་ལས་སྒྲུབ་མི་ཚུགས་ཟེར་ཞུ་ནི་དྲང་སྟེ་ར་ཞུ་དགོ། ལགས་ལགས། ཨིན་མས་གོ་ཤིག་ལགས། ཏེ་སྒྲུབ་ཚུགས་པའི་གི་གནས་སྟངས་ཡོདཔ་འདྲཝ་ཅིག་འབད་བ་ཅིན་ཏེ་རུང་གཞུང་གི་ཧོངས་ལས་འབད་རུང་ཡང་ཏེ་ད་ལྟོ་ཡང་རྩ་འགེངས་ཏེ་ད་ད་ལས་ཕར་འབད་རུང་ཡང་དེ་སྦེ་ར་མཛད་འོང་མེན་ན་ཟེར་ད་ང་བཅས་ཧོངས་ལས་འདི་རེ་བ་དེ་སྦེ་ར་ཨིན་ཟེར་ཞུ་ནི། ལགས། མ་པ་འགན་འཁྲི་གི་དུས་ཚོད་ལུ་སྒུག་སྡོད་པ་ཅིན་ལོ་ལྔ་འདི་ཚང་ར་ཚང་དགོ་པས་ལགས། ལོ་ལྔ་མ་ཚང་བའི་གི་ཧེ་མ་ལུ་མི་སེར་གྱི་ངོ་ཚབ་སྦེ་ང་བཅས་བརྡ་བརྒྱུད་སྦེ་ཡོད། ལྡོག་ཕྱོགས་ཡང་ཡོད་པ་ལགས། ཏེ་ལྡོག་ཕྱོགས་ཀྱི་ཁ་ཐུག་ལས་ཨ་ནི་དྲན་གསོ་འདི་ཧ་ར་ཧ་གོ་བས་ཟེར་ང་ར་གིས་འདི་མནོ་བསམ་ཨ་ནི་བཏང་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དྲན་གསོ་འབད་ནི་འདི་ཕྱིས་མ་སོང་ཟེར་འགན་ཁུར་ཕུལ་ཕུལ་དོ་ཟེར་དྲི་བ་སྦེ་མེན་ལགས། ལགས། ད་མཇུག་ཅིག་ད་ནཱ་གིས་ད་ཅི་འགོ་བཙུགསཔ་ད་ལུ་ལྡོག་ཕྱོགས་ཀྱི་འགན་ཁུར་འབག་ཐངས་ནང་ལུ་ཧེ་མ་དང་ད་རེས་ཀྱི་ནང་ལུ་དུམ་གྲ་ཅིག་མ་འདྲ་མི་འདི་ཏེ་ང་བཅས་ཀྱིས་འབད་ཐངས་ཨ་ནི་སྦེ་ཡོད་ཡོད་ཟེར་གསུངས་དེས་ཟེར། ཏེ་ང་ར་གིས་འདི་ད་དྲིས་ལན་གྱི་གོ་སྐབས་ཞུ་ཡི་ཞུ་ཡི་འབདཝ་ད་དོགས་པ་ཅིག་ག་ཅི་ཆགས་ཅི་ཟེར་བ་ཅིན་ད་ལྡོག་ཕྱོགས་ད་རེས་ལྡོག་ཕྱོགས་ཚོགས་པའི་གི་ཚོགས་པ་འདི་གསརཔ་སྦེ་སྦེ་ཏེ་ལྡོག་ཕྱོགས་འགོ་ཁྲིདཔ་ར་འབད་རུང་འཐུས་མི་ཚུ་ར་འབད་རུང་ག་ར་ཁུག་ཁུགཔ་ཨིན། ཨིན་རུང་འབད་ཐངས་ཀྱི་ལམ་ལུགས་གསརཔ་ཅིག་ནང་འཛུལ་འབདཝ་ད་དུམ་གྲ་ཅིག་མགུ་འཐོམས་ཏེ་གིས་སྦེ་ལུས་དོ་འདྲས་ཟེར། ནམ་འབད་ནི་ཨིན་ན། ག་ལུ་སྦེ་འབད་ནི་ཨིན་ན། ཏེ་ག་དེ་སྦེ་འབད་ནི་ཨིན་ན་གུ་དུམ་གྲ་རེ་ཐབས་མི་ཆགས་པས་ག་ཟེར་ཅིག་ཅིག། ད་འདི་ཕྲང་སྟེ་ར་ཞུ་དགོ། མ་པ་ བཙག་འཐུ་ནང་བཅའ་མར་མ་གཏོགསཔ་མས། ཏེ་གཞུང་གསུམ་ཆ་ར་ནང་ཏེ་བོད་ཀྱི་གཞུང་གསུམ་ཆ་ར་ནང་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་ར་ཧེ་མ་གཞུང་གཡོགཔ་ཅིག་སྦེ་དངུལ་རྩིས་ལྷན་ཁག་ནང་ཕྱག་ཞུ་སྦེ་འབདཝ་ད་ལུ་ཏེ་དངུལ་རྩིས་བློན་པོ་བཞི་དེ་ཅིག་ར་ཏེ་ཕྱག་ཞུ་ཡི་ལགས་ང་གིས། ཏེ་ཨ་ནི་སྦེ་འབདཝ་ད་ལུ་གཞུང་གི་ཕྱག་ལཱ་ག་ཅི་ཨིན་ན་ལྡོག་ཕྱོགས་ཀྱི་ཕྱག་ལཱ་ག་ཅི་འབད་དགོཔ་ཨིན་ན་འདི་ཧིང་སངས་ས་སྦེ་ཤེས་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ད་ང་བཅས་ར་ཆ་ཁྱབ་རོགས་མི་དབང་མངའ་བདག་རིན་པོ་ཆེ་གིས་ལས་འགུལ་སྦོམ་ཤོས་བཟུམ་ཅིག་ཏེ་མར་དགེ་ལེགས་ཕུག་གི་དྲན་ཤེས་ཀྱི་ཁྲོམ་བཟུམ་མའི་གི་ཕྱག་ལཱ་མང་ཤོས་གནངམ་ད་ལུ་ང་བཅས་ར་ནཱ་དག་པ་ཅིག་འབད་མི་ཅིག་ཏེ་གཅིག་གིས་གཅིག་གཟིགས་མོ་ཚུ་འཐབ་སྡོད་ད་པ་ཅིན་འདི་གིས་ད་ང་བཅས་ཀྱི་དཔེ་ལེགས་ཤོམ་ཅིག་མི་སྟོན་པས་ཟེར་ལགས། ཏེ་འདི་ནང་དོན་ལས་ང་བཅས་ར་རྒྱལ་ཁབ་གཞན་བཟུམ་སྦེ་ཏེ་ད་ཚོགས་པ་སོ་སོ་གི་ལྟ་བ་དང་དམིགས་ཡུལ་ལས་སོ་སོ་མེད་པ་ལགས། ལྟ་བ་ཡང་ཅོག་ར་འཐད། དམིགས་ཡུལ་ཡང་ཅོག་ར་འཐད། ཕྱག་ཞུ་མི་གི་མི་སེར་ཡང་ཅོག་ར་འཐད། མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དམིགས་ཡུལ་ཡང་ཅོག་ར་འཐད། ཏེ་ཨ་ནི་སྦེ་འབདཝ་ད་ལུ་རོགས་གཞུང་གི་ཧོངས་ལས་ལཱ་ལེགས་ཤོམ་ཕྱག་ལཱ་ལེགས་ཤོམ་སྦེ་མཛདཔ་འདྲཝ་ཅིག་འབད་བ་ཅིན་ཏེ་འདི་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་ནི་འདི་ར་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ལྡོག་ཕྱོགས་ཀྱི་འགན་ཁུར་ཡང་གནམ་མེད་ས་མེད་ད་རོ་ཀེཊ་སའེནསི་ག་ནི་ཡང་མེད་ཟེར་ཞུ་ནི་ཨིན་ལགས། འདི་འཇམ་ཏོང་ཏོ་ཨིན་ཟེར་ཞུ་ནི། ཏེ་འདི་ནང་ལུ་ལཱ་འཛོལ་ཡི་ན་ད་ལཱ་འདི་ཏེ་ཁོང་ར་གི་གྲོས་ཆོད་ག་ཅི་ར་བཏོན་ཏེ་འབད་རུང་ཡང་ཌི་སི་ཤཱན་པོ་ལི་སི་སྲིད་བྱུས་ག་ཅི་ར་འོང་སྟེ་འབད་རུང་འདི་ལེགས་ཤོམ་ཡོད་ག་བཟོཝ་ཡོད་ག་འདི་དབྱེ་བ་དཔྱད་ཚུགསཔ་འབད་ལགས་ང་བཅས་ཀྱིས་ལགས། ཏེ་ཨ་ནི་དབྱེ་བ་དཔྱད་ཚུགསཔ་ད་ར་ཏེ་ང་བཅས་ཀྱིས་འདི་ནང་གི་སྲིད་བྱུས་ཨ་ནི་འདི་འབད་བ་ཅིན་ཏེ་ང་བཅས་ཀྱིས་བལྟ་བ་ཅིན་ད་འདི་ཕན་མི་ཐོགས་ནི་བཟུམ་ཅིག་འདུག་ཟེར་མི་འདི་དྲན་གསོ་འདི་ང་ད་ཅི་ཞུ་ཡི་ཕུལ་ཕུལ་ས་ར་ཡོད། ད་ལྟོ་ཡང་ཕུལ་ཕུལ་ས་ར་ཡོད། ད་ལས་ཕར་འབད་དེ་རུང་ཏེ་ང་བཅས་དེ་སྦེ་ར་ཕྱག་ཞུ་འོང་ཟེར་ཞུ་ནི། དེ་རུང་གཞུང་གི་ཧོངས་ལས་ཡང་ངོས་ལེན་མཛད་དེ་ར་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་གཞུང་གིས་ང་བཅས་ལུ་ངོས་ལེན་མ་མཛད་ཟེར་ཞུ་ནི་མེད། ལ་ལུ་ཅིག་ནང་ལུ་འདི་རུང་ཏེ་ད་ངོས་ལེན་མ་མཛད། ཏེ་ལ་ལུ་མང་ཤོས་ཅིག་ནང་ར་ཏེ་གཞུང་གི་ཧོངས་ལས་ཏེ་ངོས་ལེན་མཛད་དེ་ར་ཡོད་ཟེར་ཞུ་ནི་ཨིན་ལགས། ལགས། ད་ལྡོག་ཕྱོགས་ཀྱི་ཁ་ཐུག་ལུ་ཕྱག་ཞུ་ཐངས་ཀྱི་རིམ་པ་ནང་ལུ་མི་མང་གིས་བསམ་འཆར་འདྲ་མི་འདྲ་བཀོདཔ་མས། ང་བཅས་ར་བརྡ་བརྒྱུད་ཀྱིས་འབད་རུང་དོགས་པ་འདྲ་མི་འདྲ་ཆགས་མི་ཚུ་ང་དྲི་བ་མ་བཏུབ་བཏུབ་སྦེ་ཞུ་ཡི་ཟེར། ང་ར་གི་ཁ་ཐུག་ལས་ཞུ་བའི་ཁུངས་སྦེ་ཨིན། ནཱ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསན་གནང་སྟེ་ང་ར་འདི་བསམ་པ་རྫོགས་ཅི་ཟེར། ཨིན་རུང་ད་ཅི་ང་བཅས་བརྡ་བརྒྱུད་ཀྱི་འགན་ཁུར་འབག་ཐངས་ཀྱི་ལོ་རྒྱུས་ཅིག་ཐོན་ཡི་པ་ལགས། ཨ་ནི་གི་ཐད་ཁར་ལྷོདཔ་ད་ང་བཅས་ར་བརྡ་བརྒྱུད་ཅིག་སྦེ་ཕྱག་ཞུ་འབདཝ་ད་རང་གིས་འབད་ས་འབད་ད་པས་ཟེར་མནོ་བའི་ས་སྟོང་ལེ་ཤ་ལུསཔ་མས་པ་ལགས། ནཱ་ལྡོག་ཕྱོགས་ཀྱི་ཕྱག་ཞུ་ཐངས་ནང་འབད་རུང་མི་གིས་ཨ་ནི་བཟུམ་མའི་སྐྱོན་བརྗོད་འབད་ཐུགས་འཆར་འདྲ་མི་འདྲ་བཀོད་དོ་བཟུམ་སྦེ་ང་བཅས་ལུ་ཡང་བཀོདཔ་མས་ཟེར། ཅིག་ད་ཅི་མི་རྗེ་དངུལ་རྩིས་བློན་པོ་གི་འགན་འཁྲི་འབག་ཐངས་ཀྱི་ལམ་ལུགས་ནང་ང་བཅས་བརྡ་བརྒྱུད་ཀྱི་དུམ་གྲ་ཅིག་ཐེབས་སྦེ་འབད་དགོཔ་ཡོད་ཟེར་ནཱ་གིས་བཀའ་ཨ་ནི་སྦེ་གནང་ཡི་པ་ལགས། ཚ་ཐུག་ཐུག་ར་ཡར་སོ་ཡི། ཨིན་རུང་དེ་ཚུ་ང་བཅས་ཀྱིས་ལམ་སྟོན་དང་བསླབ་བྱ་ཞུ་སྟེ་གིས་སྦེ་ཕྱག་ཞུ་དགོཔ་ཁག་ཆེ་ཟེར། ད་ང་བཅས་བརྡ་བརྒྱུད་འདི་ཡང་འགན་ལྡོག་ཕྱོགས་ཨིན་རུང་གི་ཅིག་མེན། ཨིན་རུང་དགག་བཤེར་དང་ཚད་མཉམ་གྱི་སྒོ་ལས་འགན་ཁུར་འབག་ཐངས་ཀྱི་གནས་སྟངས་འདི་ཅིག་ས་ཅིག་སྦེ་འགྱོཝ་ད་ང་བཅས་བརྡ་བརྒྱུད་ཀྱིས་འཕྲལ་འཕྲལ་སྐབས་རྒྱབ་ཁར་ལུས་དོ་བཟུམ་སྦེ་གཟིགསཔ་མས་ག་ཟེར། ལུས་པ་ཅིན་གདོང་ཁར་ཐོན་ཏེ་གིས་སྦེ་འབད་དགོཔ་བཅའ་དགོཔ་ཨ་ནི་འདུག་ཟེར་མི་ཅིག་མཇུག་གི་ལམ་སྟོན་ཅིག་ཨ་ནི་གནང་སྦེ་མཇུག་བསྡུ་དགོ་ནི་མས་ཟེར། ལགས། བཀའ་དྲིན་ཆེ་ལགས། ང་བཅས་ཏེ་བརྡ་བརྒྱུད་འདི་fourth arm of government ཟེར་སླབ་ཨིན། བརྡ་བརྒྱུད་འདི་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ཨིན་ལགས། ད་རུང་རྒྱལ་ཁབ་གཞན་ཁ་ལས་ཕར་འབད་བ་ཅིན་ད་རུང་རྒྱལ་ཁབ་གཞན་ཁ་ཟེརཝ་ད་ལུ་ཨིན་ཅི་མིན་ཅི་དཔྱད་ལྟ་བཏུབ་པའི་རྒྱལ་ཁབ་ཡང་འདུག། དཔྱད་ལྟ་མ་བཏུབ་པའི་རྒྱལ་ཁབ་ཡང་འདུག་སྨོ་ལགས། ཨིན་ཅི་མིན་ཅི་རྒྱལ་ཁབ་ག་ར་གིས་དཔྱད་ལྟ་དགོཔ་ཟེར་མེད། དེ་འབདཝ་ད་ལུ་རུང་རྒྱལ་ཁབ་ལ་ལུ་ཅིག་ནང་ལུ་འདི་ཏེ་ལྡོག་ཕྱོགས་ཚོགས་པ་ཟེར་མི་འདི་གཅིག་མས་ཏེ་སྨོ་ཤིག་ལགས། ང་བཅས་པར་ཊི་དང་མི་གི་དབང་དུ་བཏང་པ་ཅིན་ང་བཅས་16་དེ་ཅིག་ཡོད། དེ་འབདཝ་ད་ང་བཅས་བློ་གཅིག་ལྷབ་ལྷབ་ནི་མེད་པ་ལགས། དེ་ཅོག་ར་འཐདཔ་སྦེ་བརྡ་བརྒྱུད་ཀྱི་འདི་གི་ཁྱོད་ཆ་ར་གི་ཁེ་དབང་དང་རང་དབང་དང་འགན་ཁུར་ཏེ་སོ་སོ་སྦེ་ཡོད་ཟེར་ཞུ་ནི། ཨ་ནི་སྦེ་འབད་ནི་དེ་གིས་ཏེ་རྒྱལ་ཁབ་གཞན་ཁ་ལས་ཕར་འབད་བ་ཅིན་ད་པོ་ལི་ཊི་ཀལ་པར་སོ་ནེ་ལི་ཊི་སྦེ་ཨིན་པ་ཅིན་འཐུས་མི་ཅིག་གིས་ཏེ་འདི་ནང་ལུ་འཐུས་ཤོར་སོངམ་འདྲཝ་ཅིག་འབད་བ་ཅིན་ཁུངས་མང་ཤོས་ཅིག་བརྡ་བརྒྱུད་འདི་ཚུ་གི་ཧོངས་ལས་སྐད་འགྱོ་འོང་ཟེར་ཞུ་ནི་ཨིན་ལགས། ཨིན་ཝེསི་ཊི་གེ་ཊིབ་ཇར་ནལ་འདི་ཁོ་གིས་ག་ཅི་བཟོ་སོང་ནུག་ག། གཅིག་ཞུ་གཉིས་ཞུ་བཏང་འབད་ཞིནམ་ལས་དེ་ལས་པྲེ་ཤར་འདི་མང་ཤོས་ཅིག་བརྡ་བརྒྱུད་འདི་ཚུ་གི་ཧོངས་ལས་སྐྱེཝ་ཨིན་ལགས། དཔེ་ཨིན་པ་ཅིན་ང་བཅས་ར་དངུལ་རྩིས་བློན་པོ་གིས་དངུལ་རྩིས་བློན་པོ་ལུ་སྔོན་མ་ག་ཅི་གསུངས་ཡི་ག། ད་ག་ཅི་གསུངས་དེས་ག། གནད་དོན་ད་ག་ཅི་ཨིན་པ་ག། འདི་ཚུ་ག་ར་བརྡ་བརྒྱུད་ཀྱི་ཧོངས་ལས་ཞིབ་དཔྱད་དང་དབྱེ་བ་དཔྱད་ཞིནམ་ལས་འདི་སླབ་དགོ་པས་ལགས། ཁྱོད་ཀྱིས་སྔོན་མ་ཨ་ནི་སྦེ་སླབ་དེས་ཟེར། ད་ཨ་ནི་སྦེ་ཨིན་མས་ཟེར། ད་ག་དེ་སྦེ་འབད་ནི་སྨོ་ཟེར། འདི་ཚུ་ང་ར་གི་ཧོངས་ལས་འབད་བ་ཅིན་མ་པ་མཛད་མཛད་དོ་འོང་། ཏེ་གནམ་མེད་ས་མེད་ཆེམ་ཅིག་འོང་དོ་བཟུམ་སྦེ་མི་ཚོར་ཡི་ཟེར་ཞུ་ནི། ལགས་ལགས། ཨིན་དེ་ར་འབད་རུང་ཏེ་བརྡ་བརྒྱུད་ནང་ཁུག་ཁུག་ཙང་ཙང་ཏེ་མི་ངོམ་རེ་ད་ལྟོ་གཞན་བརྡ་བརྒྱུད་ཀྱི་ཏེ་མི་ཌི་ཡ་ཧའུསི་ཏེ་བརྡ་བརྒྱུད་ཀྱི་ལས་སྡེ་ལེ་ཤ་ཅིག་ར་འདུག། ཏེ་འདི་ནང་ལུ་ཡང་ཨ་ལུ་གཞོནམ་ལེ་ཤ་ཙང་ཙང་འདུག། ཏེ་ནཱ་བུ་གི་ཧོངས་ལས་འབད་དེ་འབད་རུང་ཡང་ཏེ་སྦྱོང་བརྡར་དང་ཏེ་ཁ་སྐད་དང་ལམ་སྟོན་འདི་ཚུ་ཡང་ལེགས་ཤོམ་སྦེ་འབད་ཞིནམ་ལས་ཏེ་བརྡ་བརྒྱུད་འདི་ཏེ་ང་བཅས་ཨོ་པོ་ཟི་ཤཱན་ཟེར་ད་ལྡོག་ཕྱོགས་ཀྱི་ཧོངས་ལས་འདི་ཏེ་འབད་ཚུགསཔ་ད་ དག་པ་ཅིག་ར་ཨིན་ཟེར་ཞུ་ནི་ཨིན་ལགས། བརྡ་བརྒྱུད་ཀྱི་ཧོང་ཐོག་ལས་འབད་ཚུགསཔ་གནམ་མེད་ས་མེད་ཡོད། ཏེ་ང་བཅས་ཆ་ཁྱབ་ཅོག་ར་འཐད་འགན་ཁུར་ཡང་ཅོག་ར་འཐད་ཏེ་གཅིག་ཁར་སྦེ་ཏེ་ཕྱག་ལཱ་མཛད་དགོཔ་འོང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། དྲན་གསོ་ལེགས་ཤོམ་ཅིག་ཨིན་པས་ཟེར། ང་བཅས་ཀྱི་ཁ་ཐུག་ལས་འབད་རུང་སེམས་ཁར་བཞག་སྟེ་གིས་སྦེ་ཧ་ཀ་ཧོ་ཀ་ཡོད་མི་ཚུ་བསུབ་ནི་གི་དཔའ་བཅམ་གེ་ཟེར། ད་ལྡོག་ཕྱོགས་ཀྱི་ཁ་ཐུག་ལས་འབད་རུང་ཏེ་ལྡོག་ཕྱོགས་ཀྱི་ཕྱག་འགན་སྒྲིང་སྒྲི་སྦེ་བཞེས་ཏེ་གིས་སྦེ་ང་བཅས་བརྡ་བརྒྱུདཔ་དང་གཅིག་ཁར་མཉམ་འབྲེལ་གང་དྲག་མཛད་གནང་ཟེར། ཨིན་རུང་གི་གཙུག་སྡེ་རང་རང་སོ་སོ་གི་བཀག་བཤེར་དང་ཚད་མཉམ་འདི་འདི་དེ་སྦེ་ར་བཞག་འབད་ཞིནམ་ད་ཏེ་ང་བཅས་བརྡ་བརྒྱུད་ནང་ཡང་ཕྱག་ཞུ་འབདཝ་ད་སྟབས་བདེཝ་མ་བདེཝ་གི་རིམ་པ་ལེ་ཤ་ཡོད་ཟེར། ཏེ་ད་རིས་བཟུམ་ཅིག་འབད་རུང་ཡང་འཐུས་མི་ཁྱོད་ར་ནཱ་མགྱོནམ་སྦེ་བཞུགས་སོ་སོ། ཏེ་ང་ལཱ་ཁག་བཅུ་གསུམ་ག་དེམ་ཅིག་བཏང་དོ་ག་འཐུས་མི་ཁྱོད་ར་གིས་མཁྱེན་ས་ཨིན་ཟེར། ཨ་ནི་ཚུ་ཡང་ཏེ་གཞུང་ཟེརཝ་འབད་ནི་མིན་འདུག། ལྡོག་ཕྱོགས་ཟེརཝ་འབད་ནི་མིན་འདུག། འབྲེལ་བ་ཡོད་པའི་གི་གཙུག་སྡེ་ཁག་གི་ཁ་ཐུག་ལས་བརྡ་བརྒྱུད་ཚུ་གིས་ཤོག་ཟེརཝ་ད་ལུ་ཏེ་ཁུངས་དང་དགོས་པ་ཅིག་ཡོདཔ་འོང་ཟེར། ད་རིས་བཟུམ་ཅིག་འབད་རུང་དོགས་པ་ལེ་ཤ་སེལ་ཡི་ཟེར། ཨ་ནི་བཟུམ་མའི་གི་གནས་སྟངས་ལས་བརྟེན་ཏེ་གིས་སྦེ་ལས་ང་བཅས་ལུ་རྒྱབ་སྐྱོར་འབད་ཚུགས་པའི་ཁར་ལྷག་པར་དུ་ཁྲིམས་བཟོ་གི་ཁ་ཐུག་ལས་ཏེ་ད་ཅི་ལུ་ཏེ་འགན་ཁུར་ཐེབས་བཀལ་ནི་གི་དོན་ལུ་ང་བཅས་ཀྱི་ཐོབ་དབང་ཐེབས་ཅིག་ཐོབ་དབང་ཟེརཝ་ད་ཁྲིམས་ཀྱི་ཐོབ་དབང་འདི་ཏེ་ང་བཅས་ལུ་ཁག་ཆེཝ་སྦེ་ར་ཐོན་སོང་། འདི་ཚུ་ཡང་ཐུགས་ཁར་བསྣམས་ཏེ་གིས་སྦེ་རྒྱབ་སྐྱོར་མཛད་གནང་ཟེར། ད་རིས་ནཱ་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། གནམ་མེད་ས་མེད་བསམ་རྫོགས་ཅི་ལགས། འཐུས་མི་ཁྱོད་ར་བསམ་རྫོགས་རྫོགས་མནོ་བའི་གི་རེ་བ་རེ་ཆེ་ཡོད་ཟེར། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ཚུ་གིས་ད་འདི་བཟུམ་མའི་གི་ལོ་རྒྱུས་ཅིག་ནམ་ལུ་འོང་ག་ཟེར། ང་ར་བཟུམ་ཅིག་ལུ་འབད་བ་ཅིན་ནཱ་བརྒྱུད་འཕྲིན་གྱི་ཐོག་ལས་ཟེརཝ་འབད་ནི་མིན་འདུག། མི་ངོམ་དངོས་སུ་སྦེ་མཇལ་མི་ཚུ་གིས་དུས་ཨ་རྟག་ར་དྲི་བ་བཀོད་བཀོད་ས་ཨིན་ཟེར། མ་འབདཝ་མེན་འབད་དོ་ཟེར། དེ་འབདཝ་ད་མནོ་བསམ་ད་རིས་མ་ཕོག་པར་ཁྲེལ་ཁྲེལ་དེ་སྦེ་རྒྱབ་ཤུགས་ལུས་དགོ་པས་ཟེར། ཨ་ནི་འབདཝ་ད་ད་རེས་ལས་རིམ་དེ་སྦེ་ཕུལ་ཚུགསཔ་འབདཝ་ད་ང་ར་འདི་བསམ་རྫོགས་ཅི་ཟེར། ལོག་ཤུལ་ལས་འདི་བཟུམ་མའི་གི་ལས་རིམ་གཞུང་དང་ལྡོག་ཕྱོགས་གཅིག་ཁར་སྦེ་འགོ་འདྲེན་འཐབ་ནི་གི་རེ་བ་དང་རེ་ཆེ་ང་བཅས་ལུ་ཡོད། དེ་ཁར་ཡང་རྒྱབ་སྐྱོར་མཛད་གནང་ཟེར། ད་རིས་ནཱ་གི་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ། རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་གིས་མོ་ཊར་གྲེ་ཌར་ལྔ་དང་སོའིལ་ཀོམ་པེག་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་17643696དང་17541957གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ར་ཕི་གི་གཞུང་ལམ་འདི་རྒྱ་སྐྱེད་བཏང་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་16ལས་17སྤྱི་ཟླ་3པའི་སྤྱི་ཚེས་4དང་5ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་26གི་གྲུབ་འབྲས་གནས་རིམ་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་དངུལ་གྲོས་འབུལ་ཚུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་སྒྲིག་གཞི་རེ་ཡོད་པ་ཅིན་སྤྱི་ཟླ་2པའི་སྤྱི་ཚེས་25གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་ཚོགས་ཐེངས་ཀྱི་སྒྲིག་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་3པའི་སྤྱི་ཚེས་4གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ཐོག་ལས་སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་4གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དང་ཐད་ཀར་ཨང་4་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་ཡོད། ཏེ་དུས་ཚོད་ཨེམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སྐུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མེ་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ས་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཡོད་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་ https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་གཉིས་པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེ་ཅིག་སྦེ་གོང་གི་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་ བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་མཆོད་རྟེན་འདི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་འབྲུག་ནང་འཁོད་ལུ་ལཱ་གཡོག་གི་གོ་སྐབས་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་ས་གོ་གཞན་ཁར་གནས་སྤོ་འགྱོ་མི་ཚུ་ལུ་ཏེ་ལཱ་གཡོག་མ་ཐོབ་ནི་གི་ཉེན་ཁ་མང་སུ་ཡོདཔ་སྦེ་བཀོད་ནུག། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་འདི་གཞི་བཙུགས་འབད་བའི་ཤུལ་ད་རེས་འགོ་དང་པ་རྒྱལ་སྤྱིའི་ནང་འགྲིག་གི་གནད་དོན་ཅིག་ནང་ལཱ་འབད་དོ་ཡོདཔ་ཨིན་མས། ཀྲོང་གསར་ལུ་ཡོད་པའི་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གིས་དུས་ཅི་སྤྱི་ཟླ་བདུན་པའི་ནང་ལས་སློབ་སྦྱོང་ལས་རིམ་གསརཔ་ལྔ་འགོ་བཙུགས་ནི་ཨིན་མས། ད་གནས་ཚུལ་ཁ་གསལ། ལོ་རིམ་ཅིག་ར་ཤར་ཕྱོགས་ཁ་ཐུག་གི་མི་སེར་སྟོང་ཕྲག་ལས་བཅད་མི་ཚུ་ཏེ་གཡོག་གི་གོ་སྐབས་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་ནུབ་ཕྱོགས་རྫོང་ཁག་ཚུ་ནང་འོང་དོ་ཡོདཔ་ཨིན་མས། ཏེ་ཨིན་རུང་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་རང་གི་གཡུས་ཁར་ར་སྡོད་མི་ཚུ་དང་ཕྱདཔ་ད་ཏེ་གནས་སྤོ་འགྱོ་མི་ཚུ་ལཱ་གཡོག་གི་གོ་སྐབས་མ་ཐོབ་ནི་གི་ཉེན་ཁ་མང་སུ་ཡོདཔ་སྦེ་བཀོད་ནུག། ཏེ་དེ་དང་གཅིག་ཁར་གནས་སྤོ་འགྱོ་མི་ཚུ་དང་ཕྱདཔ་ད་མ་འགྱོ་མི་ཚུ་གིས་འོང་འབབ་མང་སུ་བཟོ་དོ་ཡོདཔ་ཨིན་མས། སྙན་ཞུ་ནང་ལུ་བཀོད་མི་ནང་དཔེར་ན་གནས་སྤོ་འགྱོ་མི་ཅིག་གིས་ཞབས་ཏོག་དང་བཟོ་གྲྭ་འཕྲུལ་ཁང་ཚུ་ནང་ལུ་ལཱ་ཐོབ་འདྲཝ་ཅིག་འབད་བ་ཅིན་སྤྱིར་སྙོམས་ལུ་ཟླཝ་རེ་འོང་འབབ་དངུལ་ཀྲམ་22000ལྷགཔ་ཅིག་བཟོ་དོ་ཡོདཔ་ཨིན་མས། ཨིན་རུང་གནས་སྤོ་མ་འགྱོ་བར་རང་གི་གཡུས་ཁར་ར་སྡོད་མི་ཚུ་གིས་སྤྱིར་སྙོམས་ལུ་ཟླཝ་རེ་འོང་འབབ་དངུལ་ཀྲམ་31000ལྷགཔ་ཅིག་བཟོ་དོ་ཡོདཔ་སྦེ་བཀོད་ནུག། འོང་འབབ་དང་ལཱ་གཡོག་གི་དཀའ་ངལ་འདི་གྲོང་གསེབ་ས་གོ་དང་ཕྱདཔ་ད་ཁྲོམ་ཁ་ལས་ཕར་མང་སུ་ཡོདཔ་ཨིན་མས། ཏེ་ཁྲོམ་ཁ་ལུ་གནས་སྤོ་སྟེ་འོང་མི་ཚུ་གི་ལཱ་གཡོག་མེད་པའི་ཚད་གཞི་འདི་5.8%སྦེ་ཡོདཔ་ད་གནས་སྤོ་མ་འགྱོ་མི་ཚུ་གི་འདི་3.1%སྦེ་ཡོདཔ་ཨིན་མས། ས་གོ་ལས་དཔྱད་པ་ཅིན་ནུབ་ཕྱོགས་ཁ་ཐུག་ཐིམ་ཕུག་དང་སྤ་རོ་དེ་ལས་ཆུ་ཁ་རྫོང་ཁག་ཚུ་ནང་གནས་སྤོ་སྟེ་འོང་མི་མང་སུ་ཡོདཔ་ད་དེ་ཡང་55%ལྷགཔ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་གནས་སྤོ་སྟེ་འགྱོ་མི་མང་ཤོས་ར་བཀྲ་ཤིས་གཡང་རྩེ་དང་དར་དཀར་ན་མོང་སྒར་དང་བཀྲ་ཤིས་སྒང་དེ་ལས་མགར་ས་རྫོང་ཁག་ཚུ་ནང་ལས་ཡོདཔ་ཨིན་མས། དེ་བཟུམ་སྦེ་ལོ་ཚད་ལས་དཔྱད་པ་ཅིན་གནས་སྤོ་འགྱོ་མི་མང་ཤོས་ར་སྐྱེས་ལོ་25ལས་34གི་བར་ན་འབད་མི་ཚུ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ད་རེས་ན་གཞོན་ཅིག་གིས་ཚེ་ཐེངས་གཅིག་གི་རིང་ལུ་ཕར་དང་ཚུར་ཚར་13དེ་ཅིག་གནས་སྤོ་སྟེ་འགྱོ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་སྙན་ཞུ་འདི་གི་དོན་ལུ་ཁྱིམ་གུང་པ་3000ལྷགཔ་ཅིག་དང་སྐྱེས་ལོ་15ཡན་ཆད་འབད་མི་མི་10000ལྷགཔ་ཅིག་དང་འབྲེལ་བ་འཐབ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འབྲུག་ལུ་ངན་ལྷད་ཀྱི་སྐུགས་ཚད་འདི་གཞེས་ཧིང་72འབད་ས་ལས་ན་ཧིང་71ལུ་མར་ཕབ་སོང་སྟེ་འདུག། ཏེ་སྐུགས་ཚད་མར་ཕབ་འགྱོ་མི་འདི་གིས་རྒྱལ་ཁབ་ནང་ངན་ལྷད་འདི་གཞེས་ཧིང་དང་ཕྱདཔ་ད་ན་ཧིང་དུམ་གྲ་ཅིག་མང་སུ་ཐོན་ཡོད་པའི་གི་བརྡ་དོན་ཨིན་མས། ཏེ་ངན་ལྷད་བཀག་སྡོམ་ལྷན་ཚོགས་དང་འཁྲིལ་བ་ཅིན་སྐུགས་ཚད་མར་ཕབ་འགྱོ་མི་འདི་ཡང་ནང་སོ་དང་ངན་ལྷད་ཀྱི་གནད་དོན་ཡར་སེང་འགྱོ་མི་ལུ་བརྟེན་ཏེ་མེན་པར་ཏེ་འབྲུག་ལུ་དམངས་གཙོའི་རིང་ལུགས་དང་འབྲེལ་བའི་སྐུགས་ཚད་འདི་མར་ཕབ་འགྱོ་མི་འདི་གིས་ཨིན་པས་བཤད་ཅི། ཏེ་སྙན་ཞུ་འདི་ཡང་ཁ་ཙ་གསལ་སྟོན་འབད་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་སྐུགས་ཚད་འདི་གཅིག་གིས་མར་ཕབ་སོང་སྟེ་སྦེ་ཡོད་རུང་ད་རེས་རྒྱལ་ཁབ་182གི་གྲས་ལས་རྒྱལ་ཁབ་ཀྱི་གནས་རིམ་འདི་གཞེས་ཧིང་བཟུམ་སྦེ་18ནང་ར་ཡོདཔ་ཨིན་མས། ཏེ་ངན་ལས་བདེ་སྐྱིད་མེད་པའི་རྒྱལ་ཁབ་ཚུ་གི་གྲངས་ལས་ཨེ་ཤི་ཡ་ལུ་འབད་བ་ཅིན་འབྲུག་རྒྱལ་ཁབ་འདི་གནས་རིམ་གསུམ་པའི་ནང་ཚུད་དེ་འདུག། དེའི་ནང་ལས་ལྷོ་ཨེ་ཤི་ཡ་ལུ་འབད་བ་ཅིན་ངན་ལས་ཉུང་ཤོས་ར་འབྲུག་རྒྱལ་ཁབ་ནང་ཨིནམ་སྦེ་གྲུབ་འབྲས་བཏོན་ཚུགས་ནུག། སྙན་ཞུ་དང་འཁྲིལཝ་ད་འབྲུག་ལུ་ངན་ལས་ཀྱི་ཚད་གཞི་འདི་ལུ་བལྟ་བ་ཅིན་གཙུག་སྡེ་གི་ལམ་ལུགས་སྒྲིང་སྒྲིང་དང་མི་མང་གི་བློ་གཏད་ཡོདཔ་དེ་ལས་འགན་འཁྲི་བཀལ་ནི་གི་ལྕོགས་གྲུབ་ཡོདཔ་སྦེ་བཀོད་དེ་འདུག། ཏེ་ངན་ལས་སྦོམ་སྦེ་འབད་མི་དེ་ཅིག་ར་མེད་པའི་ཁར་ངན་ལས་བཀག་སྡོམ་གྱི་ལམ་ལུགས་ཡང་སྒྲིང་སྒྲིང་ཡོདཔ་སྦེ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ངན་ལས་ཀྱི་ཚད་གཞི་འདི་མར་ཕབ་འབད་དགོ་པ་ཅིན་གཞུང་གིས་དུས་རྒྱུན་གྱི་ལམ་ལུགས་ཚུ་དྭངས་གསལ་སྦེ་བཏོན་ཚུགས་པའི་གཞི་བསྒྱུར་གྱི་ལཱ་འབད་ནི་ལུ་བརྩོན་ཤུགས་བསྐྱེད་དགོཔ་འདུག་ཟེར་ཨིན་མས། ངན་ལས་ཉུང་ཤོས་ཀྱི་གནས་རིམ་ནང་ཨང་དང་པ་འདི་ཌེན་མཱརཀ་དང་གཉིས་པ་ཕིན་ལེནཌ་དེ་ལས་གསུམ་པའི་ནང་སིང་ག་པོར་ཚུད་དེ་འདུག། ཏེ་སྐུ་ཚེ་འདི་ཡང་ཀླད་ཀོར་ལས་100གི་བར་ན་སྦེ་བྱིན་དོ་ཡོདཔ་ད་སྐུ་ཚེ་མང་སུ་ཐོབ་པ་ཅིན་ངན་ལས་ཡང་དེ་ཅིག་མེད་པའི་བརྡ་མཚོན་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་དེ་གཞི་བཙུགས་འབད་བའི་ཤུལ་ལུ་ཏེ་ད་རེས་འགོ་དང་པ་རྒྱལ་སྤྱིའི་ནང་འགྲིག་གི་གནད་དོན་ཅིག་ནང་ལཱ་འབད་དོ་ཡོདཔ་ཨིན་མས། ཏེ་ལྟེ་བ་དེ་ནང་ད་རེས་རྒྱལ་སྤྱིའི་ནང་འགྲིག་གི་ལཱ་འབད་ནི་ཐོབ་མི་དེ་ཏེ་གྲུབ་འབྲས་སྦོམ་ཤོས་ཅིག་ཨིནམ་སྦེ་བཤད་ཅི། ཏེ་ལྟེ་བ་དེ་སྤྱི་ལོ་2018ལུ་གཞི་བཙུགས་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་གནས་པའི་གནད་དོན་300ལྷགཔ་ཅིག་གི་ལཱ་འབད་ཡོདཔ་ཨིན་མས། ལྟེ་བ་དེ་ནང་གནད་དོན་མང་ཤོས་ར་མི་མང་ཁག་འབག་གི་ལཱ་ནང་ལུ་བཟོ་སྐྲུན་དང་མཁོ་སྒྲུབ་ཀྱི་སྟབས་མ་བདེཝ་ཐོན་མི་ཚུ་སེལ་ཡོདཔ་ཨིན་མས། གནད་དོན་ཚུ་ཡང་མ་དངུལ་དུས་ཚོད་ཁར་མ་སྤྲོད་མི་དང་ལཱ་ཚུ་ཞག་དུས་ཀྱི་ནང་འཁོད་མཇུག་མ་བསྡུ་མི་དེ་ལས་ཉན་ཐོས་ཚུ་སྤྲོད་མ་བཏུབ་མི་དང་ཚུལ་མིན་གྱི་ཐོག་ལས་ཁག་འབག་ཆ་མེད་བཏང་ནི་དེ་བཟུམ་སྦེ་གཞན་ཡང་ལེ་ཤ་ཅིག་ར་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་11པའི་ནང་ལྟེ་བ་དེ་ནང་རྒྱལ་སྤྱི་གི་གནད་དོན་འགོ་དང་པ་ཅིག་ཐོ་བཀོད་འབད་ཡོདཔ་ཨིན་མས། ད་རེས་ང་བཅས་འགོ་དང་པ་རྒྱལ་སྤྱི་གི་རྩོད་གཞི་འདི་ནཱ་གཞི་བཙུགས་འབདཝ་ད་ལུ་འདི་ང་བཅས་ལུ་རྟགས་མཚན་ལེགས་ཤོམ་ཅིག་ཨིན་མས་ཟེར་མནོཝ་མས་ལགས། ད་ག་ཅི་སྨོ་ཟེར་བ་ཅིན་ཏེ་དོན་མཐར་ཐུག་ལུ་ང་བཅས་རྒྱལ་སྤྱི་གི་མ་རྩ་གཞི་བཙུགས་ལས་བརྟེན་པའི་གི་རྩོད་གཞི་འདི་ཚུ་ཧ་ལམ་ཅིག་ནཱ་ལྟེ་བ་གི་ཁ་ཐུག་ལས་ཏེ་ད་ང་བཅས་སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ནི་བཅའ་ཁྲིམས་འདི་བརྩམ་དགོ་པའི་གི་དམིགས་ཡུལ་འདི་ར་ཏེ་ད་གྲུབ་ཚུགས་ནི་མས་ཟེར་ཞུ་ནི་ཨིན་ལགས། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་གིས་ནང་འགྲིག་འབད་ནིའི་ཞབས་ཏོག་ཚུ་ཡང་བྱིན་དོ་ཡོདཔ་ད་རྩ་ཕན་གཉིས་ཆ་ར་གིས་ནང་འགྲིག་འབད་མིའི་གདམ་ཁ་ཚུ་ཡང་བྱིན་དོ་ཡོདཔ་ཨིན་མས། དེ་མ་ཚད་ལྟེ་བ་དེ་གིས་འཆམ་ཁ་དང་བདེ་སྒྲིག་བཟོ་ནི་ནང་ལྷན་ཐབས་འབད་དོ་ཡོདཔ་ལས་གྲོས་ཐག་བཅད་ནི་ནང་འབྲེལ་གཏོགས་འདྲ་མཉམ་སྦེ་འབད་ཚུགས་དོ་ཡོདཔ་ཨིན་མས། ལྟེ་བ་དེ་ནང་ལུ་ནང་འགྲིག་རྐྱབ་མི་མང་ཤོས་ར་བཟོ་རིགཔ་དང་ཁྲིམས་ཀྱི་ཁྱད་ཆོས་ཚུ་ཡོདཔ་ཨིན་མས། ཨིན་རུང་འབྲུག་གི་གདམ་ཁ་ཅན་གྱི་འཁོན་འདུམ་བཅའ་ཁྲིམས་ནང་ལུ་ལྟེ་བ་དེ་གིས་ཁྲིམས་འགལ་དང་བཟའ་ཚང་བུ་ལོན་དང་མ་དངུལ་དེ་ལས་སྐྱེལཝ་བགོ་བཤའ་དང་ཁྲལ་དང་འབྲེལ་བའི་གནད་དོན་ཚུ་བརྩིས་ཏེ་གནད་དོན་དག་པ་ཅིག་གི་ལཱ་འབད་མ་ཆོགཔ་སྦེ་བཀོད་དེ་ཡོདཔ་ཨིན་མས། ཚོང་མགྲོན་པའི་གྱངས་ཁ་ཡར་སེང་འགྱོ་མི་དང་བསྟུན་སྤྱི་ཟླ་དྲུག་པ་ལས་ལྟེ་བ་དེ་གིས་ཡོངས་འབྲེལ་ཐོག་ལས་ནང་ཁ་ནང་འགྲིག་གི་རིམ་ལུགས་ཅིག་སྒོ་འབྱེད་འབད་ནི་སྦེ་འདུག། ཏེ་རིམ་ལུགས་དེ་གིས་ཞབས་ཏོག་ཚུ་བྱིན་ནི་ཨིན་མི་དེ་གིས་ཞབས་ཏོག་སྤྱོད་མི་ཚུ་ལུ་དུས་ཚོད་དང་ཟད་འགྲོ་གི་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་མས། ད་ཨི་ཨར་བི་ཊེ་ཤཱན་སིསི་ཊེམ་འདི་ང་བཅས་བཟོ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་གིས་ག་ཅི་འབད་འོང་ཟེར་བ་ཅིན་ད་ལྟོ་ང་བཅས་ནཱ་ཡིག་ཚང་ལྟེ་བ་ནང་ལུ་འོང་སྟེ་གིས་སྦེ་ཏེ་ད་ཨ་ནི་ཞབས་ཏོག་ལེན་མི་འདི་ཚུ་ཏེ་ནངས་པ་གནངས་ཚེ་ནཱ་ཡིག་ཚང་ལྟེ་བ་ནང་ལུ་འོང་མ་དགོ་པར་ག་ར་ནཱ་ཌི་ཇི་ཊལ་པི་ལེཊ་ཕོམ་གྱི་ཐོག་ལས་སྦེ་ཏེ་ད་ཡོངས་འབྲེལ་གྱི་ཐོག་ལས་སྦེ་ཞབས་ཏོག་འདི་ཚུ་སྤྱོད་ཚུགས་ནི་གི་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་གནད་དོན་ཚུ་སྤྱིར་སྙོམས་ལུ་ཟླཝ་ལྔ་དང་དྲུག་གི་བར་ན་སེལ་ཚུགས་ཟེར་ཨིན་མས། ད་ཁྲིམས་ཀྱི་འདུན་ས་ལུ་འབད་བ་ཅིན་རྩ་བ་འདི་ཚུ་ལུ་དབང་ཚད་གནམ་མེད་ས་མེད་ཅིག་མེད་ལགས། ཏེ་དཀའ་ངལ་འདི་རང་གིས་འབད་དེ་འབད་ཞུ་རུང་ཏེ་ད་སེལ་མི་འདི་མི་གཞན་མི་ཅིག་འབདཝ་ད་ལུ་འདི་ནང་ལུ་ཏེ་རང་གིས་ཐབས་ལམ་བཏོན་ཏེ་གིས་སྦེ་དཀའ་ངལ་སེལ་ནི་གི་ཐབས་ལམ་ཅིག་གནམ་མེད་ས་མེད་བཏོན་ནི་གི་ས་གོ་མིན་འདུག་པ་ལགས། ཏེ་ཨ་ནི་ལྟེ་བ་ནང་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གིས་དང་པ་རང་གི་རྩོད་གཞི་གི་གནས་སྟངས་དང་བསྟུན་ཏེ་གིས་སྦེ་ཁྱད་རིག་ལྡན་པའི་གི་རྩོད་གཞི་ད་དཀའ་ངལ་སེལ་མི་གི་མི་ངོམ་འབད་དེ་འབད་ཞུ་རུང་གདམ་འཐུ་འབད་དེ་གིས་སྦེ་ཏེ་དཀའ་ངལ་སེལ་ནི་གི་གོ་སྐབས་འདུག། ཏེ་གཉིས་པ་ལུ་ཏེ་ད་ང་བཅས་ནང་འགྲིག་ནང་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་འདི་ཏེ་ད་སེལ་ནི་གི་ཐབས་ལམ་དང་གནས་སྐབས་འདི་རང་གིས་ར་བཏོན་ཏེ་གིས་སྦེ་རང་གི་སྟབས་བདེ་ཧིང་དང་འཁྲིལ་ཏེ་གིས་སྦེ་ཏེ་ད་ཕར་རྩ་བ་གཉིས་བསྟུན་གྲོས་འབད་དེ་གིས་སྦེ་ཁ་སླབ་སྟེ་གིས་སྦེ་སེལ་ནི་གི་གོ་སྐབས་སྦོམ་སྦེ་ར་འདུག་ལགས། གནད་དོན་ཚུ་སེལ་ཚར་བའི་ཤུལ་ལུ་ཁྲིམས་ཁང་ནང་ལས་འཁྲུན་ཆོད་བཏོན་དོ་བཟུམ་སྦེ་ར་ལྟེ་བ་དེ་གིས་ཡང་རྩ་ཕན་གཉིས་ཆ་ར་གི་དོན་ལུ་གན་ཡིག་ཅིག་བཟོ་དོ་ཡོདཔ་ཨིན་མས། གན་ཡིག་དེ་བཟོ་ཚར་བའི་ཤུལ་ལུ་གནད་དོན་དེ་གི་ཐད་ཁར་སྟབས་མ་བདེཝ་ལོག་ཐོན་པ་ཅིན་ཁྲིམས་ཁང་ནང་ལུ་རྩོད་གཞི་བཙུགས་ནི་གི་གོ་སྐབས་དེ་དེ་ཅིག་ར་མེདཔ་ཨིན་མས། ཏེ་ལྟེ་བ་དེ་ནང་ལས་སྤྱི་ལོ་2024ལུ་ཆེ་མཐོ་ཁྲིམས་ཀྱི་འདུན་ས་ལུ་གནད་དོན་22ཐོ་གཏུག་ཞུ་ཡོདཔ་ད་ན་ཧིང་གནད་དོན་18ཐོ་གཏུག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་བདུན་ཕྲག་གཉིས་ཀྱི་རིང་བདུད་འཇོམས་གསུང་འབུམ་གྱི་བཀའ་དབང་གནང་མི་དེ་ད་རེས་གྲོལཝ་དང་འབྲེལ་ཏེ་དབང་ཞུ་འོང་མི་ཚུ་གིས་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་ནང་གྲལ་ཁར་གཏོགས་ནུག། ཏེ་དེ་ཡང་ཁས་བླངས་པ་སྟོང་ཕྲག་བདུན་མ་ལངམ་ཅིག་གིས་རྐང་བ་འདྲུད་དེ་འབད་རུང་ལོག་མ་འགྱོ་བར་དྲན་ཤེས་ཁྲོམ་ཁར་རྒྱུག་གེ་མ་བཅུག་རུང་ཏེ་འབུམ་གྱི་རྒྱབ་སྐྱོར་འབད་དེ་རྒྱལ་ཁབ་ལུ་ཕྱག་ཞུ་ནི་མནོ་བསམ་བཏང་དོ་ཟེར་བཤད་ཅི། ད་རིས་བཀའ་དབང་ཉིནམ་མཇུག་གི་སྐབས་ལུ་དགའ་རབ་རིན་པོ་ཆེ་གིས་དད་ཅན་གྱི་མི་སེར་སྟོང་ཕྲག་60་ལྷགཔ་ཅིག་ལུ་བཀའ་གི་དབང་དང་མཁའ་འགྲོའི་ཚེ་དབང་གནང་ཡོདཔ་ཨིན་མས། ཏེ་བཀའ་དབང་གྲོལ་བའི་ཤུལ་ལུ་མི་ལེ་ཤ་ཅིག་གིས་ལོག་ཁོང་ར་སྡོད་སར་འགྱོ་ཡོད་རུང་སྟོང་ཕྲག་བདུན་མ་ལངམ་ཅིག་གིས་ད་རིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཞབས་ཏོག་ཞུ་སྟེ་སྡོད་ནི་སྦེ་ལོག་མ་འགྱོ་བར་འདུག། ཁོང་ཆ་ཁྱབ་ཀྱིས་སླབ་མིའི་ནང་ཁས་བླངས་ཞབས་ཏོག་ཞུ་ནི་ཐོབ་ཙམ་གྱིས་ར་དབང་ཞུ་ནི་གི་གོ་སྐབས་ཐོབ་དོ་བཟུམ་ཅིག་ཨིན་ཟེར་བཤད་ཅི། ཨའི་ཏེ་རིན་པོ་ཆེ་ག་ནི་ བཀའ་དབང་ཞུ་ནི་དང་གཅིག་ཁར་དྲན་ཤེས་ཁྲོམ་ཁར་ཞབས་ཏོག་ཞུ་ནི་གི་གོ་སྐབས་ཐོབ་སྟེ་སྐལ་བ་བཟང་ཡི། མ་པ་ང་གིས་ལག་ཤུགས་བཏོན་ཏེ་ག་ནི་ཡང་འབད་མ་ཚུགས་རུང་མི་དབང་མཆོག་གི་ཐུགས་དགོངས་སྒྲུབ་ཐབས་ལུ་ང་གིས་ལྕོགས་མེད་ཅིག་འབད་ནི་ཨིན། ཕྱི་ནང་རྔམ་ཐུར་ག་ཞབས་ཏོག་ཞུ་ལས་རོགས་པ་ག་ཧ་ངའི་བཀའ་དྲིན་ཆེ་ཨ་ནི་ཞུ་ཅ་ལགས། ཨའི་བ་ག་ཐ་ཡེམ་སི་ག་མེ་ང་། དགེ་ལེགས་ཕུག་དྲན་ཤེས་ཁྲོམ་འདི་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་ལས་འགུལ་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཆ་ཁྱབ་ནཱ་ལུ་ཞབས་ཏོག་ཞུ་ནི་མི་ཐོབ་ནི་མས་ཟེར་ཚ་གྱང་ལང་སྟེ་སྡོད་ཅི། ལས་འགུལ་འདི་ནང་རྒྱུག་གེ་མ་བཅུག་རུང་འབུམ་གྱི་རྒྱབ་སྐྱོར་འབད་ནི་ཨིན། ཏ་བ་ཅ་མ་ཏོག་པ་གི་ལ་ཞུན་ཅ་ལ། ཧ་ལ་ནུང་ཏུ་མ་ན་སང་སང་ལང་ནི་རང་། ཞབས་ཏོག་ཞུ་ནི་གི་གོ་སྐབས་ལུ་ཧེ་མ་ལས་ར་སྒུག་སྡོད་ཅི། ང་རའི་ཨ་ལུ་ཡང་ཁྱིམ་ནང་བཞག་སྟེ་ནཱ་ལུ་ཞབས་ཏོག་ཞུ་བར་འོང་ཡི། དེ་འབདཝ་ལས་གནམ་མེད་ས་མེད་སེམས་དགའ་ཡི། ཆ་ཅམ་ཏོག་ནོང་པ་ཆ་ན་ཤོ་ཁེ་ཆ་ཞུ་ལ། ད་རེས་དཔལ་སྲུངཔ་དང་གཞན་མི་ཁས་བླངས་པ་ཚུ་གིས་བཀྲ་ཤིས་གླིང་དང་རབ་བདེ་གླིང་དེ་ལས་ཆུ་བཟང་སྒང་ལུ་ཚལ་མ་སེལ་ནི་གི་ལཱ་ཚུ་འབད་ཡོདཔ་ཨིན་མས། དེ་དང་གཅིག་ཁར་ཁྲོམ་གྱི་ས་གོ་ཚུ་ནང་ཡང་ཕྱགས་བདར་རྐྱབ་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཀྲོང་གསར་ལུ་ཡོད་པའི་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གིས་དུས་ཅི་སྤྱི་ཟླ་བདུན་པའི་ནང་ལས་ཏེ་སློབ་སྦྱོང་ལས་རིམ་གསརཔ་ལྔ་འགོ་བཙུགས་ནི་ཨིན་མས། ཏེ་རྒྱལ་འཛིན་གཙུག་ལག་སློབ་སྡེ་དང་འཁྲིལཝ་ད་སློབ་སྦྱོང་ལས་རིམ་ཚུ་ཡང་ཆེ་རིམ་ཤེས་ཡོན་རྒྱ་སྐྱེད་འབད་ནི་དང་ཏེ་སློབ་ཕྲུག་ཚུ་ཡང་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ཚུགསཔ་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། མཐོ་རིམ་སློབ་གྲྭ་དེ་གིས་ས་ཁོངས་བརྟག་ཞིབ་དང་ཞིབ་འཚོལ་དེ་ལས་འཕྲུལ་རིག་གི་རིག་རྩལ་སྦྱོང་བརྡར་དང་སློབ་རིག་གི་ལས་འགུལ་ཚུ་ནང་ལོ་ངོ་བཞི་གི་སློབ་སྦྱོང་ལས་རིམ་ཚུ་འགོ་བཙུགས་ནི་ཨིན་མས། འདི་ཡང་སྐད་ཡིག་དང་ལམ་སྲོལ་སློབ་སྦྱོང་དང་རྒྱལ་རབས་དང་རྒྱལ་སྤྱིའི་ལས་དོན་དེ་ལས་ལམ་སྲོལ་གསར་གཏོད་དང་ཚོང་ལཱ་དང་ནང་པའི་སེམས་ཁམས་རིག་པ་དེ་བཟུམ་སྦེ་འབྲུག་གི་ཞིབ་འཇུག་དང་རྒྱལ་སྤྱིའི་འཆར་སྣང་གི་སློབ་སྦྱོང་ཟེར་སླབ་ཨིན་མས། ཏེ་མཐོ་རིམ་སློབ་གྲྭ་དང་འཁྲིལཝ་ད་སློབ་སྦྱོང་ཚུ་ཡང་རྒྱལ་ཡོངས་དང་རྒྱལ་སྤྱིའི་དགོས་མཁོ་དང་འཁྲིལ་ཏེ་ཨིན་ཟེར་བཤད་ཅི། སློབ་གྲྭ་གི་ཤེས་ཚད་ནང་ལུ་སློབ་སྟོན་སློབ་སྦྱོང་གི་ལས་རིམ་འདི་འགོ་མ་བཙུགསཔ་འདྲཝ་ཅིག་འབད་བ་ཅིན་ད་ལས་ཕར་རིམ་པ་བཞིན་དུ་སྦེ་ཏེ་སྐད་ཡིག་གཞན་མི་འདི་ཚུ་གི་ད་དབང་དུ་སོང་སྟེ་གི་སྦེ་ཏེ་ཉམས་འགྱོ་ནི་གི་ཉེན་ཁ་སྦོམ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་མེད་དུ་མི་རུང་བ་ཅིག་སྦེ་དེ་འབདཝ་ད་ལུ་ད་མེད་དུ་མི་རུང་བ་ཅིག་ཨིན་མས་ཟེརཝ་ད་ལུ་དེ་གི་ལཱ་གཡོག་གི་གོ་སྐབས་ཀྱི་ཁ་ཐུག་ལས་ཡང་བལྟ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་གཉིས་གཅིག་ཁར་མཐུད་དགོ་པས་ལགས། ད་སྐད་ཡིག་གི་རྐྱངམ་ཅིག་སློབ་སྦྱོང་བྱིན་ཏེ་གི་སྦེ་དེ་གི་ལཱ་གཡོག་དེ་མ་ཐོབ་འདྲཝ་ཅིག་འབད་བ་ཅིན་དེ་ད་ཏེ་སློབ་སྦྱོང་འབད་མི་དེ་མི་ཐོན་ནི་མས་པ་ལགས། ཏེ་མཐོ་རིམ་སློབ་གྲྭ་དེ་གིས་ཤོ་ཐེངས་དང་པའི་ནང་སློབ་སྦྱོང་ལས་རིམ་རེ་རེ་ནང་སློབ་ཕྲུག་25་དང་30་གི་བར་ན་ལེན་ནི་གི་འཆར་གཞི་འདུག། ང་བཅས་ལུ་གོ་སྐབས་སྦོམ་ཅིག་མས་པ་ལགས། ལམ་སྲོལ་ལས་བརྟེན་ཏེ་གི་དཔེར་ན་ཚོང་འབྲེལ་འབད་ནི་གི་ལམ་སྲོལ་ལས་བརྟེན་ཏེ་གི་སྦེ་འབྲུག་རྒྱལ་ཁབ་འདི་ཧེ་མ་དང་ཕྱདཔ་ད་འཛམ་གླིང་ནང་ལུ་དོ་རུང་ཧེང་སྐལ་ག་ར་གིས་ང་བཅས་ལུ་ཏེ་སེམས་དགའ་ཡིད་ཆེས་ནི་རང་ཚུགས་ཀྱི་ཏེ་གཞི་ཅིག་ལུ་བཟོ་ནི་གི། ཏེ་སློབ་ཕྲུག་འཛུལ་ཞུགས་ཀྱི་ལས་རིམ་འདི་ཤུལ་མའི་ཟླཝ་གི་སྤྱི་ཚེས་1་ལས་འགོ་བཙུགས་ནི་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཁ་སྐད་དང་ལམ་སྲོལ་མཐོ་རིམ་སློབ་གྲྭ་འདི་སྤྱི་ལོ་2011་ལུ་གཞི་བཙུགས་འབད་ཡོདཔ་ད་དེ་སྒང་སྐད་ཡིག་དང་རྩོམ་རིག་གི་སློབ་སྦྱོང་ཅིག་ལས་བརྒལ་མེདཔ་ཨིན་མས། དེ་ལས་སྤྱི་ལོ་2012་ལུ་འབྲུག་དང་ཧི་མ་ལ་ཡ་གི་སློབ་སྦྱོང་ལས་རིམ་ཅིག་འགོ་བཙུགས་ནུག། ཨིན་རུང་སློབ་སྦྱོང་ལས་རིམ་གཉིས་ཆ་ར་མེདཔ་སྦེ་བཟོ་མི་དང་བསྟུན་ཤོ་ཐེངས་མཇུག་གི་སློབ་ཕྲུག་ཚུ་ན་ཧིང་མཐར་འཁྱོལ་ཡོདཔ་ད་སློབ་སྦྱོང་མེདཔ་སྦེ་བཟོ་མི་འདི་ཡང་ལཱ་གཡོག་གི་གོ་སྐབས་ཚུ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་ཡོངས་གྲགས་ཅན་གྱི་ཚོང་ལཱ་འབད་མི་ཅིག་མི་རྟ་མགྲིན་རྡོ་རྗེ་དེ་ཏེ་40 Under 40 ཟེར་མི་ནུབ་ཕྱོགས་ཨོསི་ཊེ་ལི་ཡ་ལུ་སྙན་གྲགས་ཅན་གྱི་རྟགས་མ་ལས་རིམ་ནང་གདམ་འཐུ་གྲུབ་སྟེ་འདུག། ཏེ་རྟགས་མ་ལས་རིམ་དེ་ནང་ཚོང་ལཱ་དང་གསར་གཏོད་དེ་ལས་མི་སྡེ་གོང་འཕེལ་ནང་མཁས་པ་སྦོམ་སྦེ་བཟོ་མི་འགོ་ཁྲིདཔ་གཞོནམ་ཚུ་ངོས་འཛིན་འབདཝ་ཨིན་མས། ཏེ་རྟ་མགྲིན་རྡོ་རྗེ་དེ་ཨེ་ཇུ་ཀེ་ཤཱན་པྲོ་གཞི་བཙུགས་འབད་མི་དང་ཁྲོམ་ཚོགས་པརཐ་ལུ་ཡོད་པའི་ཀིངསི་ཊོན་མཐོ་རིམ་སློབ་གྲྭ་གི་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ཡང་ཨིན་མས། ཏེ་ཁོ་ར་འབྲུག་གི་གྲོང་གསེབ་ས་གནས་ནང་ལས་ཨིན་རུང་འཛམ་གླིང་ནང་ཤེས་རིག་གི་ཚོང་ལཱ་ཅིག་འགོ་ཁྲིད་འབད་མི་དེ་གིས་ཏེ་འགོ་ཁྲིདཔ་གི་བརྩི་མཐོང་དང་ཆེ་རིམ་ཤེས་ཡོན་གྱི་གོ་སྐབས་ལུ་བརྩོན་ཤུགས་ཡོད་པའི་གི་བརྡ་མཚོན་སྟོནམ་ཨིན་མས། དྲག་ཤོས་40ཐོབ་མི་འདི་གིས་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ད་དེ་སྦེ་གྲུབ་ཚུགས་མི་འདི་གཙོ་བོ་གཙོ་ར་ཏེ་ང་ར་གི་སེམས་ཁ་ལུ་ནམ་འབད་དེ་འབད་རུང་ཡང་ག་ཅི་བཞག་དོ་ཟེར་བ་ཅིན་ད་མི་དབང་མངའ་བདག་རིན་པོ་ཆེ་གིས་ཏེ་ཨ་རྟག་ར་གསུང་དོ་བཟུམ་སྦེ་ལགས། ད་locally rooted དེ་ལས་globally competent ཟེར། Locally rooted, globally competent ཟེར་ཨ་རྟག་ར་གསུང་དོ་བཟུམ་སྦེ་ད་ཨ་ནི་འདི་སེམས་ཁར་བཞག་སྦེ་འབདཝ་ད་ལུ་ཏེ་ང་བཅས་ཨེ་ཌུ་ཀེ་ཤཱན་པུ་རོ་འགོ་བཙུགས་པའི་གི་ཉིནམ་ལས་འགོ་བཙུགས་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ང་བཅས་ལུ་རྒྱབ་སྐྱོར་ཧྲིལ་བུམ་གནང་བ་ལས་བརྟེན་ཏེ་ཨིན། དེ་གིས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཏེ་ང་ལུ་ཏེ་བོཊ་ཅིག་ཏེ་གནང་སྦེ་འབད་བ་ཅིན་དེ་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་འབྲུག་ནང་འཁོད་ལུ་ལཱ་གཡོག་གི་གོ་སྐབས་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་ས་གོ་གཞན་ཁར་སྤོ་འགྱོ་མི་ཚུ་ལུ་ལཱ་གཡོག་མ་ཐོབ་ནི་གི་ཉེན་ཁ་མང་སུ་ཡོདཔ་སྦེ་བཀོད་ནུག། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་འདི་གཞི་བཙུགས་འབད་བའི་ཤུལ་ད་རེས་འགོ་དང་པ་རྒྱལ་སྤྱིའི་ནང་འགྲིག་གི་གནད་དོན་ཅིག་ནང་ལཱ་འབད་དོ་ཡོདཔ་ཨིན་མས། ཀྲོང་གསར་ལུ་ཡོད་པའི་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གིས་དུས་ཅི་སྤྱི་ཟླ་བདུན་པའི་ནང་ལས་སློབ་སྦྱོང་ལས་རིམ་གསརཔ་ལྔ་འགོ་བཙུགས་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་ས་ཁ་མཐོ་ས་གི་ས་གནས་ཚུ་ནང་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་25གཟའ་པ་སངས་ལུ་དྲོ་པ་ཆུ་ཚོད་6དང་སྐར་མ་49ལས་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་འབྲེལ་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཟླ་ནག་གི་སྒྲིབ་བཅོས་ཚུ་མཛད་གནང་ཟེར་ཞུ་ནི། དེ་བཞིན་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཁང་བཟང་རབ་གནས་འབད་ནི་དང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་26གཟའ་སྤེནམ་ལས་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་བྱ་སྒོ་ཡང་སྒོ་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཏེ་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཟླ་ནག་གི་སྒྲིབ་བཅོས་ཚུ་མཛད་གནང་ཟེར་ཞུ་ནི། དེ་བཞིན་རྒྱུ་ནོར་ཕྱི་ཁར་བཏང་ནི་དང་མནའམ་གཏོང་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱིས་མོ་ཊར་གྲེ་ཌར་ལྔ་དང་སོའིལ་ཀོམ་པེཀ་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་176436དང་17541957གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ར་ཕི་གི་གཞུང་ལམ་འདི་རྒྱ་སྐྱེད་བཏང་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་སྤྱི་ཚེས་5་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་16ལས་17་སྤྱི་ཟླ་3པའི་སྤྱི་ཚེས་4དང་5ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་26གི་གྲུབ་འབྲས་གནས་རིམ་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་དངུལ་གྲོས་འབུལ་ཚུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་2པའི་སྤྱི་ཚེས་25གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་3པའི་སྤྱི་ཚེས་4གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ཐོག་ལས་སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དུས་ཚོད་ཨེམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སྐུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མི་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་སྦེ་འདུག་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ཡི་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་བུད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཡོད་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་པྲོ་གརམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། དེ་ལས་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀོརོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེམ་ཅིག་སྦེ་གོང་འཁོད་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེ་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་འཕྲལ་ཁམས་ཅིག་ཁར་ལུ་ཏེ་གནས་ཚད་ཞལ་འཛོམས་ཅིག་ཚོགས་ཡོད་མི་གི་སྐོར་ལས་ཕུལ་ནི་ཟེར་ཞུ་ནི་ལགས། ད་གནས་ཚད་ཞལ་འཛོམས་ཟེརཝ་ད་ལུ་འདི་ནང་ལུ་གཙོ་བོ་ར་ཏེ་ད་རིས་བརྡ་བརྒྱུད་འདི་ཚུ་གི་ཁ་ཐུག་ལས་གཞུང་ལུ་དྲི་བ་འདི་ཚུ་བཀོད་དེ་གིས་སྦེ་ཏེ་གཞུང་གི་ཁ་ཐུག་ལས་འབད་དེ་འབད་ཞུ་ད་ལྟོ་ཏེ་ཕྱག་ལཱ་འདི་ཚུ་ག་ཅི་ར་ཏེ་མཛད་དོ་ག་དུས་མཐུན་གྱི་སྙན་ཞུ་འདི་ཚུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི། ད་དྲི་བ་ནང་ལུ་དང་པ་ར་ཏེ་ག་ཅི་བཀོདཔ་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཨ་ལུ་གཅེས་སྐྱོང་དང་ཏེ་གོང་འཕེལ་ལྟེ་བ་འདི་ཏེ་ན་ཆུང་ཨ་ལུ་འདི་ཚུ་གི་དོན་ལས་གནམ་མེད་ས་མེད་ཁག་ཆེཝ་ཅིག་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ཤེས་རིག་ལྷན་ཁག་གི་ཁ་ཐུག་ལས་སྦེ་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ལུ་གསུང་གྲོས་གནང་སྟེ་གིས་སྦེ་ད་འདི་ནང་ལུ་ཏེ་ང་བཅས་ར་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གི་ཏེ་གཙུག་ལག་ཤེས་ཚད་ཡོད་མི་གི་སློབ་སྟོན་པ་ཚུ་ཏེ་ཞི་གཡོགཔ་ནང་ལུ་ཏེ་ག་ཅི་སྦེ་མ་བཙུགསཔ་ཨིན་ན་ཟེར་ཏེ་དྲི་བ་ཚུ་བཀོད་དེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཨ་ལུ་གཅེས་སྐྱོང་ལྟེ་བ་ནང་སློབ་སྟོན་པ་འདི་ཚུ་གི་ས་སྟོང་འདི་ཁོང་ར་གི་པོ་ཟི་ཤཱན་འདི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་2018ནང་ཁོང་ར་གིས་ཨེ་པུ་རུབ་འབད་གནང་ཡི། Before that, we didn't have. So 2018ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གནང་བ་ཐོབ་ཞིནམ་ལས་ ECCED གི་ཕེ་སི་ལི་ཊེ་ཊརསི་འདི་ཚུ་འདི་པོ་ཟི་ཤཱན་S5གི་ལེ་ཝེལ་ནང་ཁོང་ལུ་བཞག་ནུག། ཏེ་ཁོང་ལུ་ཁག་འབག་གི་ཕེ་སི་ལི་ཊེ་ཊར་གི་སི་ཊེ་ཊསི་བྱིན་སྦེ་བཞག་ནུག་ཟེར་ཞུ་ནི། ཏེ་འདི་ག་ང་བཅས་ཀྱི་ཨ་ལུ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་གི་པྲོ་ཕེ་ཤ་ནཱལ་ECCD གི་ཀོ་ལི་ཕི་ཀེ་ཤཱན་འདི་མ་དེ་ཟེར་ཞུ་ནི། ཏེ་ཨིན་རུང་ར་ཏེ་ང་བཅས་ཧོངས་ལས་འདི་ད་ཁོང་ECCD གི་ཕེ་སི་ལི་ཊེ་ཊར་སྦེ་ECCD འདི་ཚུ་ནང་བཏངམ་ད་ང་བཅས་ནཱ་ལས་2 weeks or 3 weeks གི་པྲོ་གརམ་ཅིག་ང་བཅས་ཀྱིས་བཟོ་སྟེ་ཡོད། ཨ་ནཱ་ཁོང་ལུ་ལེགས་ཤོམ་སྦེ་སྦྱོང་བརྡར་ཅིག་བྱིན་ཞིནམ་ལས་ཏེ་ཁོང་ལུ་ECCD ནང་བཏང་མི། ཏེ་ཁོང་གི་སྦྱོང་བརྡར་འདི་ཨ་ནཱ་ལས་མཇུག་བསྡུ་མེན་པར་ང་བཅས་ཀྱི་རྫོང་ཁག་གི་ལེ་ཝེལ་ནང་ཏེ་ལྷན་ཁག་གི་ཧོངས་ལས་ཏེ་ཁོང་ལུ་སྦྱོང་བརྡར་throughout the year ང་བཅས་ཀྱིས་བྱིན་ནི་ཡོད་ཟེར་ཞུ་ནི། ད་ཤུལ་ལས་ད་ང་བཅས་འབྲུག་རྒྱལ་ཁབ་ཀྱི་ECCD གི་ལེནཌ་སི་ཀེཔ་འདི་ཨི་བོལབ་འབད་འགྱོཝ་ད་ཏེ་ཤུལ་ལས་ECCD གི་ཕེ་སི་ལི་ཊེ་ཊརསི་འདི་ཚུ་གི་པྲོ་ཕེ་ཤ་ནཱལ་ཀོ་ལི་ཕི་ཀེ་ཤཱན་ཡང་ཨ་ཙི་ཡར་རྒྱས་སྦེ་འགྱོ་ཡི། ཏེ་ལ་ལུ་གིས་འདི་Diploma in ECCD ཡང་ཐོབ་སྦེ་སྡོད་ནུག་ཟེར། ད་ཨ་ནི་སྦེ་ECCD གི་ཕེ་སི་ལི་ཊེ་ཊརསི་འདི་ཚུ་གི་པྲོ་ཕེ་ཤ་ནཱལ་ཀོ་ལི་ཕི་ཀེ་ཤཱན་ཐོབ་ཞིནམ་ལས་ཏེ་RCSC གིས་ད་རུང་ཁོང་གི་པོ་ཟི་ཤཱན་འདི་ཁོང་ལུ་ཨ་ཙི་མཐོ་ཤོས་སྦེ་གནང་སྦེ་S5ལས་S2སྦེ་པོ་ཟི་ཤཱན་འདི་S5ལས་S2བཟོ། དེ་ལས་ཀོན་ཊེཀཊ་ནང་ར་བཞག། ཨེནཌ་ཀོན་ཊེཀཊ་ནང་བཞག་སྟེ་འབད་དེ་འབད་རུང་ཁོང་ར་གི་ཐོབ་ཐང་འདི་ཚུ་འདི་ག་ར་སི་ཝིལ་སར་ཝིསི་གི་གནས་ཚད་སི་ཊེན་ཌརཌསི་དང་འཁྲིལ་ཏེ་སྦེ་ར་བཞག་སྟེ་སྡོད་ནུག། ཏེ་ཁོང་ཊེ་ནིང་ཐོབ་སྦེ་པྲོ་མོ་ཤཱན་ཊེན་སི་ཕར་ཨ་ནི་འདི་ཚུ་ག་ར་ཐོབ་ཐང་ཐོབ་སྦེ་བཟོ་སྟེ་བཞག་ནུག། ཨེནཌ་འདི་ག་ཁོང་ར་གི་ནུབ་ཕྱོགས་ར་ཁོང་ར་ཀོ་ལི་ཕི་ཀེ་ཤཱན་འདི་Diploma in ECCD སྦེ་བཞག་སྡོད་ནུག་ཟེར་ཞུ་ནི། ད་ང་བཅས་ཤེས་རིག་ལྷན་ཁག་གི་ཧོངས་ལས་ད་ཡོན་ཏན་སྦེ་དགོ་པས་པ། གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ཡོན་ཏན་སྦེ་དགོ་ནི་གི་དོན་ལུ་ད་ཤེས་རིག་ལྷན་ཁག་དང་ང་བཅས་ཀྱི་RUB དང་གཅིག་ཁར་གསུང་གྲོས་གནང་སྟེ་གིས་སྦེ་ཏེ་ང་བཅས་ཀྱི་ལོ་གཉིས་ཀྱི་2 year གི་Diploma Program in ECCD འགོ་བཙུགས་ཡི། དེ་ལས་ཁོ་ནཱ་ལས་ཨ་ནི་first cohort འདི་ང་བཅས་ཀྱི་mid of 2027ནང་མཇུག་བསྡུ་འོང་ཟེར་ཞུ་ནི། ད་ང་བཅས་ཀྱི་ཨིན་སར་བི་སེས་ཀྱི་ECCD ཕེ་སི་ལི་ཊེ་ཊརསི་འདི་ཚུ་ཡང་འདི་ཏེ་ཁོང་ར་གིས་ཡང་ད་ཀོ་ལི་ཕི་ཀེ་ཤཱན་པྲོ་ཕེ་ཤ་ནཱལ་ཀོ་ལི་ཕི་ཀེ་ཤཱན་འདི་ཡར་རྒྱས་གཏང་དགོཔ་ཨིན་མས་ཟེར་སླབ་སྦེ་ECCD གི་ཨིན་སར་བིསི་ཕེ་སི་ལི་ཊེ་ཊརསི་འདི་ཚུ་ལུ་ང་བཅས་ཤེས་རིག་ལྷན་ཁག་གི་འོག་མས་ཁོང་ལུ་པཱརཊ་ཊའིམ་ཌི་པི་ལོ་མ་པྲོ་གརམ་འདི་ང་བཅས་ཀྱིས་བྱིན་ཡི་ཟེར་ཞུ་ནི། ད་ཤེས་རིག་ལྷན་ཁག་གི་འཆར་གཞི་འདི་ག་དེ་སྦེ་འདུག་ཟེར་བ་ཅིན་ད་ལྟོ་ཁོ་ར་གི་Diploma in ECCD ཡོད་མི་འདི་ཚུ་ལུ་ཁོང་ར་པཱརཊ་ཊའིམ་སྦེ་Bachelor in ECCD བྱིན་ནི་གི་འཆར་གཞི་ཡོད་ཟེར་ཞུ་ནི། དེ་སྦེ་འབད་ཚུགས་པ་ཅིན་འདི་ང་བཅས་ཀྱི་ལི་ཌར་ཤིཔ་པོ་ཟི་ཤཱན་ནང་འབད་དེ་འབད་རུང་པེ་ཌ་གོ་ཇི་ཀལ་གྱི་ཁོ་ར་གི་ཀེ་པེ་སི་ཊི་འབད་དེ་འབད་རུང་ཡར་རྒྱས་གཏང་ཚུགས་ནི་ཨིན་མས་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་ཀྱི་ཨིན་སར་བིསི་ECCD ཕེ་སི་ལི་ཊེ་ཊརསི་འདི་ཚུ་འདི་308 དེ་ཅིག་འདི་ཁོང་ར་already they have undergoing part-time ECCD diploma program, Paro College of Education ནང་ཟེར་ཞུ་ནི། ད་དེ་བཟུམ་སྦེ་ར་ད་རུང་ECCD ཕེ་སི་ལི་ཊེ་ཊར་100 དེ་ཅིག་འདི་ད་རུང་December 2026 ནང་ཌི་པི་ལོ་མ་པྲོ་གརམ་གྱི་དོན་ལུ་Paro College of Education ནང་ཨེན་རོལ་འབད་ནི་ཨིན་ཟེར་ཞུ་ནི། ད་ལྟོ་འདི་220 དེ་ཅིག་220 in-service facilitators འདི་ཚུ་འདི་already ཁོང་ར་གི་ཌི་པི་ལོ་མ་འདི་མཇུག་བསྡུ་ནུག་པ། Diploma in ECCD། སོ་ཁོང་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་སྟེ་གིས་སྦེ་ཏེ་ཁོང་ལུ་ཡང་S2 ལེ་ཝེལ་ནང་ད་འབདན་པྲོ་མོ་ཤཱན་བྱིན་ནི་སྦེ་ཨིན་ཟེར་ཞུ་ནི། ད་ཕིའུ་ཅར་པི་ལཱན་ང་བཅས་ད་ཡུན་བརྟན་སྦེ་སཱས་ཊེ་ནེ་བཱལ་སྦེ་འབད་ནི་གི་ག་དེ་སྦེ་འཆར་གཞི་ཡོད་ཟེར་ཞུ་བ་ཅིན་ད་ལྷན་ཁག་གི་འོག་ལས་another 3 years ནང་3 years from January 2027 ལས་for 3 years 90 ECCD diploma holders འདི་ཚུ་ཨེན་རོལ་འབད་ནི་སྦེ་ཨིན། Part time Bachelor of ECCD program ནང་ཟེར་ཞུ་ནི། So 3 years starting January 2027. ད་ལྟོ་རྒྱལ་སྤྱི་གི་གནས་ཚད་དང་འཁྲིལ་འབད་བ་ཅིན་འདི་Diploma in ECCD འདི་ཉུང་ཤོས་ར་རི་ཀོ་ཡར་མེནཊ་ཨ་ནེམ་ཅིག་ཨིན་མས། ཏེ་ཁོང་གི་ཐད་ཁར་ལྷོདཔ་ད་ད་ལྟོ་མཐོ་ཤོས་སྦེ་ཨེཌ་ཝཱནསཌ་རོལསི་འདི་ཚུ་ནང་འདི་ཁོང་གིས་ཡང་བེཅ་ལརསི་རྐྱངམ་ཅིག་འདུག་ཟེར་ཞུ་ནི། སོ་དེ་བཟུམ་སྦེ་ར་ང་བཅས་ལྷན་ཁག་གིས་ཡང་ད་འགོ་བཙུགསཔ་ད་འདི་མི་ནི་མམ་རི་ཀོ་ཡར་མེནཊ་འདི་ཌི་པི་ལོ་མ། ཏེ་over the past 3 years ད་coming 3 years ནང་ང་བཅས་ཀྱིས་ཡང་བེཅ་ལརསི་ཨིན་ཨི་སི་སི་ཌི་འདི་འོང་ནི་མས་ཟེར་ཞུ་ནི། Now RCSE དང་ཤེས་རིག་ལྷན་ཁག་གི་འོག་ལས་ད་ཁོང་ར་ལུ་རི་ཀུརུཊ་མེནཊ་དང་པར་མ་ནེནཊ་སྦེ་རེ་གུ་ལར་སྦེ་ག་དེ་སྦེ་བྱིན་འོང་ག་ཟེར་ཨ་ནི་འཆར་གཞི་འདི་ཚུ་འདི་in terms of recruitment ད་ཁོང་ར་གི་ད་རུང་ག་ཅི་ལོ་ཨཔ་གྲེ་ཌེ་ཤཱན་ཌི་པི་ལོ་མ་ལས་ད་རུང་བེཅ་ལརསི་གི་ཨ་ནི་ད་རུང་ཁོང་ར་རེ་གུ་ལ་རའི་ཛེ་ཤཱན་ད་གཏན་འཇགས་ཀྱི་ནང་གཏན་འཇགས་ཀྱི་སློབ་དཔོན་སྦེ་བཟོ་ནི་གི་ཨ་ནི་འདི་ཚུ་ག་ར་ང་བཅས་ཀྱི་འཆར་གཞི་ནང་འདི་ཚུད་དེ་ཡོད། But ཨ་ནི་འདི་it will be carried out in a phased manner སྦེ་ར་འགྱོ་འོང་། So phased manner ནང་འགྱོ་འོང་, but it will be dependent on the demand of the ECCD facilitators. ད་ད་ལྟོ་དར་ཁྱབ་ཨ་ཙི་མངམ་སྦེ་འདི་འགྱོ་དོ། ECCDs འདི་རྫོང་ཁག་དང་ཨ་ལུ་གི་གྱངས་ཁ་དང་འཁྲིལ་ཏེ་གིས་སྦེ། སོ་མངམ་དགོ་པ་ཅིན་འདི་ཏེ་གཅིག་འདི་one is requirement demand for ECCD centers. ཏེ་second འདི་ད་ཁོང་ར་གི་ECCD facilitators གིས་ར་ཁོང་ར་གི་qualification, professional qualification མངམ་ཐོབ་སྦེ་ཡོད་པ་ཅིན་minimum of diploma and maximum of ཡོད་པ་ཅིན་འདི་འདི་དང་འཁྲིལ་ཏེ་གིས་སྦེ་ད་ཤེས་རིག་ལྷན་ཁག་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཁོང་གི་རི་ཀུརུཊ་མེནཊ་རེ་གུ་ལ་རའི་ཛེ་ཤཱན་འདི་ཚུ་ག་ར་འབད་འོང་ཟེར་ཞུ་ནི། བཀའ་དྲིན་ཆེ། འཕྲོ་མཐུད་དེ་ར་དྲི་བ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ཏེ་ན་ཧིང་གནམ་ལོ་2026ལུ་ཏེ་གནམ་བྱཱར་གྱི་ཆརཔ་ལས་བརྟེན་ཏེ་གིས་སྦེ་ཏེ་དར་དཀར་ཆུ་དང་ཏེ་གསུང་ཆུ་གློག་མེ་ལས་འགུལ་གཉིས་ལུ་ཏེ་གནོད་སྐྱོན་བྱུང་མི་འདི་ཏེ་ད་རེས་གནས་སྟངས་ག་ཅི་བཟུམ་ཅིག་ནང་ལུ་ལྷོད་དེ་ཡོད་ག་ཟེར་མི་གི་ཏེ་དྲི་བ་འདི་བཀོད་དེ་གིས་སྦེ་ཟེར་ཞུ་ནི་ཨིན་ལགས། མ་པ་ང་བཅས་ནུས་ཤུགས་ལས་ཁུངས་ཀྱི་ཁ་ཐུག་ལས་འདི་དང་ཅིག་ཞུ་བ་ཞུ་བཞིན་དུ་ཡོད། ཏེ་ཌེ་མེཇ་འདི་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་5th October གི་excessive rainfall འདི་གིས་སྦེ་མར་ཕའུན་ཌེ་ཤཱན་ཏེ་ཕའུན་ཌེ་ཤཱན་འདི་ག་ཏེ་ལུ་ཨིམ་པེཀཊ་འབད་ནུག་ཟེར་བ་ཅིན་ཌི་སིལ་ཊིང་ཅེམ་བར་ཟེར་སྨོ་ལགས། དེ་ལས་ཕར་ཧེཌ་རེ་སི་ཊ་ནེལ་ཟེར་ཨ་ནི་གཉིས་ཀྱི་སྦུག་ན་ཐིམ་མི་གི་ཅེ་ནེལ་འདི་མར་ཕའུན་ཌེ་ཤཱན་འདི་ཨིམ་པེཀཊ་འབད་དཔ་ལས་བརྟེན་ཏེ་སྦེ་ཏེ་ཨ་ནི་ཌེ་མེཇ་ཡར་སོང་པས་ལགས། ཏེ་འདི་གི་ཤུགས་དང་དེ་ར་དེ་ལས་ཁོང་གིས་ཞིབ་དཔྱད་འབད་མི་འདི་ཚུ་འབད་དེ་ལས་མར་གྱི་རྒྱ་མར་ཧིལ་སི་ལོཔ་ཌེ་མེཇ་འགྱོ་མི་འདི་མར་ར་ཐོག་ཁ་ལས་འདི་རྡོ་གིས་རྩིགཔ་རྐྱབ། དེ་ལས་ཡར་ལྟག་གི་ལྷོདཔ་ད་ལུ་འདི་སོའིལ་ནེ་ལིང་དེ་ལས་ཤོཊ་ཀྲི་ཊིང་འདི་ཚུ་འབད་བཞིན་དུ་ར་ཡོད། ཨ་ནི་འབད་ཚར་དོ་ཟེར་ཞུ་ནི་ཨིན། ཏེ་ཧེ་མ་འབད་བ་ཅིན་ཅེ་ནེལ་སྦེ་ཡོད་པས་ལགས། ཀོང་ཀྲིཊ་གིས་སྦེ་བཟོ་བཟོཝ་འདི། ད་ཨ་ནི་གི་ཚབ་མ་འདི་སི་ཊིལ་གྱི་པའིཔ་བཙུགས་ནི་སྦེ། ཏེ་ཅིག་རིང་ཐོག་ལས་འབད་བ་ཅིན་in excess of 300 meters ཅིག་འོང་ནི་མས། ཏེ་ཨ་ནི་མར་ང་བཅས་ར་Bhutan Hydropower Service Limited ལུ་འགན་ཁུར་སྤྲོད་ནུག་ཟེར་ཞུ་ནི་ཨིན། ཏེ་ད་ད་རེས་ཀྱི་ཟླཝ་ད་རེས་ཀྱི་ཧབ་ཏ་མཇུག་བསྡུ་ཁམས་ཅིག་ཁ་ལས་ཏེ་ཅ་ལ་འདི་ཚུ་ ཡར་ལྷོད་ནི་ཨིན་པས། དེ་ལས་ན་ནིང་ཏེ་བཟོ་ནི་གི་འགོ་བཙུགས་ནི་ཨིན་པས་ཟེར་ཞུ་ནི་ཨིན། ད་ནི་དང་འདྲཝ་སྦེ་རོཌ་ཀྱི་ཨེག་སེསི་འདི་ཚུ་མང་ཤོས་ཅིག་ག་ར་ཐེམ་ཐེ་ཁ་ལས་ཕར་ཏེ་དྭངས་ཆ་མེདཔ་བཏང་ད་ནུག། ད་ནི་ག་ར་ད་ལྟོ་གི་འདི་ཊེམ་པོ་ར་རི་སྦེ་ཏེ་ད་རེསི་ཊོར་འབད་དེ་འདུག་ཟེར་ཞུ་ནི་ཨིན། དེ་ལས་ཡར་པོརཊ་ཧེཌ་ཡར་གྱི་རྩ་བ་ལས་ཕར་ཡང་ག་ར་ཏེ་ཕ་ལཌ་གིས་སྦེ་མེདཔ་བཏང་ད་ནུག། ད་ནི་འདི་ཚུ་ཡང་ག་ར་ད་ལྟོ་ཉམས་བཅོས་འབདཝ་ག་ར་ཡོད་ཟེར་ཞུ་ནི་ཨིན། ཏེ་ཡར་ཌེམ་གྱི་ནང་འཁོད་ནང་ལུ་ཡང་ཏེ་ཨི་ཀུའིབ་མེནཊ་འདི་ཚུ་ཨ་ཙི་ཙི་མེདཔ་བཏང་ནུག། ཌའུན་སི་ཊིམ་གེན་ཊི་རི་ཀེ་རེན་དང་དེ་ལས་ཊཕ་བུམ་ཟེར་ད་ཤིང་ར་སྐོར་སྐོརཝ་ད་ཕར་གློག་མེ་གི་འཕྲུལ་གྱི་ནང་ཁོངས་ནང་ལུ་འགྱོ་མ་ཐོན་ནི་གི་ས་བཀག་བཞག་ནི་གི་ཅ་ཆས་འདི་ཚུ་ཨིན་པས། ཏེ་འདི་ཚུ་ཡང་ག་ར་ཆུ་གིས་མེདཔ་བཏང་ད་ནུག། ཏེ་ཡར་ལས་མར་ཤོར་ར་ཏེ་ཆུ་གིས་ཆག་ད་ཆི་ནུག་མས། ཏེ་ཨ་ནི་ཚུ་ཡང་ག་ར་ད་རི་པི་ལེསི་འབད་དོ་ཟེར་ཞུ་ནི་ཨིན། ཏེ་ཕིཤ་ལེ་ཌར་ཅིག་ཡོདཔ་སྨོ་ལགས། མར་ང་བཅས་ཀྱི་དར་དཀར་ཆུ་ལུ་འདི་ཕིཤ་ལེ་ཌར་ཅིག་ཡོད་པས། ཏེ་ཨ་ནི་གི་པོར་ཤཱན་ཅིག་མེདཔ་བཏང་ད་ནུག། ནི་ཡང་ད་རུང་ཕྲན་ཆུང་སྦེ་ར་ད་ལོག་བཟོ་ནི་གི་འགོ་བཙུགས་ནི་འབད་དོ་ཟེར་ཞུ་ནི་ཨིན་ལགས། ད་བཅུད་བསྡུས་ཏེ་ཞུ་བ་ཅིན་by end of April ནང་ལས་འདི་ཨ་རྟག་ག་ཨིནམ་བཟུམ་སྦེ་ར་ང་བཅས་ཀྱིས་གཡོག་བཀོལ་ནི་སྦེ་ད་ལྟོ་དམིགས་ཏེ་འདི་ཨ་ནི་གུ་བསྐྱེད་དོ་ཟེར་ཞུ་ནི་ཨིན། ཏེ་བཅུད་བསྡོམས་ཏེ་སྦེ་ད་དང་ཅ་5th October ལས་འགོ་བཙུགས་མི་འདི་གིས་ད་ཨེ་པྲིལ་ཚུན་ཚོད་ལུ་འབདཝ་ལས་ང་བཅས་ཀྱིས་ཡོདཔ་ཅིག་གློག་མེ་གི་ནང་ལུ་རྩིས་ཕོག་པ་ཅིན་in excess of180million དེ་ཅིག་ལོསི་ཕོག་ནི་ཨིན་པས། ཏེ་དེ་མར་དངུལ་ཀྲམ་ནང་སྦེ་རྩིས་ཕོག་པ་ཅིན་655million དེ་ཅིག་རེ་ཝེ་ནིའུ་ནང་ལུ་ལོསི་འདུག་ཟེར་ཞུ་ནི་ཨིན། ད་ནི་དང་འདྲཝ་སྦེ་སོ་ཆུ་གི་འདི་ལྷོདཔ་ད་འདི་མ་པ་དང་ཅ་ཞུ་ཡི། ཏེ་ད་དང་ཅ་ཨོག་ཊོ་བར་28ལས་རེསི་ཊོར་འབད་དེ་ཟེར་ཞུ་ནི་ཨིན། ཏེ་ནཱ་ལས་ཕར་ཨོག་ཊོ་བར་སིནསི་ཨོག་ཊོ་བར་ལས་ད་ལྟོ་ཚུན་ཚོད་འདི་ད་ཇེ་ནེ་རེ་ཤཱན་འབདཝ་འབད་ས་ར་ཡོད། ཏེ་ནི་དང་འདྲཝ་སྦེ་ཏེ་རོཌ་དང་དེ་ལས་པྲོ་ཊེག་ཤཱན་ཝཱལ་འདི་ཚུ་འབད་དགོཔ་སྦེ་ཐོན་ནུག། ཏེ་ནི་འདི་ཚུ་ཡང་ད་ལྟོ་ཕུལ་སུཝིང་ནང་ར་འབད་དེ་ར་ཡོད་ཟེར་ཞུ་ནི་ཨིན་ལགས། ད་ཅི་ད་རིས་ང་བཅས་ར་ལྕམ་སྒང་བཙོན་ཁང་ལྟེ་བ་ནང་ལུ་སྦེ་ཏེ་བཙོན་པ་ཤོང་ཚད་ལས་ལྷག་སྟེ་གི་སྦེ་50%དེ་ཅིག་ཏེ་ཐེབས་ཡོད་པའི་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དྲི་བ་ནང་ལུ་ཏེ་ག་ཅི་བཀོདཔ་སྨོ་ཟེར་བ་ཅིན་ཏེ་སེམས་ཁམས་ཀྱི་ནད་གཞི་ཡོད་མི་གི་བཙོན་པ་ཚུ་ཏེ་བརྟག་དཔྱད་དང་སྨན་བཅོས་དེ་ལས་ཏེ་འཛིན་སྐྱོང་ཚུ་ག་དེ་སྦེ་འཐབ་དོ་ཡོདཔ་ཨིན་ན་གི་སྐོར་ལས་ཏེ་དྲི་བ་ཚུ་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་ལྟོ་ང་བཅས་ར་ག་ར་གིས་མཁྱེན་དགོ་མི་འདི་ཏེ་ད་ལྟོ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཙོན་ཁང་ཁག་སོ་སོ་ཏེ་ག་ར་རྩིས་ཏེ་སྦེ་འབདཝ་ད་ལུ་ཏེ་བཙོན་པ་ཡོངས་བསྡོམས་ཀྱིས་འབད་བ་ཅིན་2222,22ཨ་ནེམ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་གི་ནང་ལས་ཏེ་ད་ང་བཅས་ར་རེ་སི་ཌེན་ཤལ་དང་OAP ཟེར་ད་རེ་སི་ཌེན་ཤལ་འབད་བ་ཅིན་ཏེ་ང་བཅས་ར་གི་ཁག་གསུམ་དེ་ཅིག་ཨིན་པས། དེ་ལས་OAP འབད་བ་ཅིན་ཏེ་རྫོང་ཁག་12དེ་ཅིག་ནང་ལུ་ཡོད་ལགས། ཏེ་རེ་སི་ཌེན་ཤལ་ནང་ལུ་ཡོད་མི་འདི་བཙོན་པ་གི་གྱངས་ཁ་འདི་879དེ་ཅིག་ཡོད་ཟེར་ཞུ་ནི། དེ་ལས་OAP ནང་འབད་བ་ཅིན་1342དེ་ཅིག་ད་ཨ་ནེམ་ཅིག་ཡོད་ཟེར་ཞུ་ནི་ལགས། ད་དམིགས་བསལ་གྱིས་ད་ཡང་ང་བཅས་ར་གི་ལྕམ་སྒང་གི་བཙོན་ཁང་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཡར་གྱི་ཤོང་ཚད་འདི་ཀེ་པེ་སི་ཊི་འདི་འབད་བ་ཅིན་ཏེ་474དེ་ཅིག་ཨིན་པས་ལགས། ཏེ་ད་ཕོ་འབད་བ་ཅིན་བཙོན་པ་ཕོ་གི་གྱངས་ཁ་འདི་འབད་བ་ཅིན་664། དེ་ལས་མོ་འབད་བ་ཅིན་ཏེ་23དེ་ཅིག་ཏེ་བསྡོམས་ཀྱིས་ཏེ་688དེ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་ད་ཡར་ལུ་ཨ་ཙི་ཅིག་ད་ཨོ་བར་ཀ་རའུཌ་འདི་ར་ཨིན་ཟེར་ཞུ་ནི། དེ་འབདཝ་ད་ལུ་ཏེ་ནཱ་ད་ལྟོ་ཁྱོད་རའི་གི་དྲི་བ་ནང་ལུ་བཀོད་དོ་བཟུམ་སྦེ་ཏེ་50%ར་འདི་མེན་ཟེར་ཞུ་ནི་ལགས། ཏེ་ཡར་ལུ་ཏེ་ད་ང་བཅས་ཀྱི་ཕོ་ཚོད་ག་ལུ་རྩིས་ཅིག་བཏོན་འབདཝ་ད་ལུ་ཏེ་བརྒྱ་ཆ་འབད་བ་ཅིན་38དེ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཡར་ལུ་ཨ་ནེམ་ཅིག་འདུག་ཟེར་ཞུ་ནི། 50%འདི་མེན་ཟེར་ཨོ་བར་ཀ་རའུ་ཌིང་འདི། ཏེ་ད་ཅི་ད་ང་བཅས་ར་གཙོ་བོ་ར་ད་བཙོན་ཁང་གི་ནང་ན་ལུ་ཏེ་ད་སེམས་ཁམས་དང་འབྲེལ་བའི་གི་ནད་གཞི་དེ་ལས་སྨྱོ་རྫས་ཧེ་མ་ལག་ལེན་འཐབ་སྟེ་སྦེ་ཡོད་མི་ད་ཨ་ནི་བཟུམ་ཡོད་མི་གི་བཙོན་པ་ཆ་ཁྱབ་ལུ་ཏེ་གདོང་ལེན་སྦོམ་སྦེ་དེ་སྦེ་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གྱངས་ཁ་ག་དེམ་ཅིག་འདུག་ག་ཟེར་བ་ཅིན་ཏེ་ཁོང་སེམས་ཁམས་དང་འབྲེལ་བའི་གི་ནད་གཞི་དེ་ལས་སྨྱོ་རྫས་ཧེ་མ་ལག་ལེན་འཐབ་ད་ད་རེས་ནངས་པ་ད་ཨ་ནི་དང་མེད་པ་ལུ་སྡོད་མ་ཚུགས་པར་སྦེ་དཀའ་ངལ་སྦོམ་སྦེ་ཐོན་མི་གི་ཏེ་གྱངས་ཁ་འབད་བ་ཅིན་བཙོན་པ་22དེ་ཅིག་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་བཙོན་པ་འདི་ཚུ་ཏེ་ད་ད་ལྟོ་དང་པ་ར་ཏེ་རུང་ད་ང་བཅས་ར་ག་ར་གིས་ད་ང་གིས་ལེགས་ཤོམ་སྦེ་མཁྱེན་ནི། ཧེ་མ་ཡང་ཁྱོད་ར་ལུ་ང་བཅས་ཀྱིས་དྲི་བ་དག་པ་གཉིས་གསུམ་དེ་ཅིག་ནང་ཐེངས་གཉིས་གསུམ་དེ་ཅིག་ནང་ལུ་བརྡ་བརྒྱུད་དང་གཅིག་ཁར་ལུ་ཆད་པའི་གི་དྲི་བ་ནང་ལུ་ཡང་དེ་སྦེ་ར་ཞུ་ཡི་ལགས། ཏེ་ད་ལྟོ་ང་བཅས་ར་པདྨ་བདེ་བ་གི་ཁ་ཐུག་ལས་སྦེ་ཏེ་SUD ཟེར Substance Use Disorder ཨ་ནི་བཟུམ་གྱི་ལས་རིམ་འདི་ཚུ་ཏེ་པདྨ་བདེ་བ་གི་ཁ་ཐུག་ལས་ཏེ་ཁོང་ར་གི་འགོ་འདྲེན་འདི་ཚུ་མ་བཏུབ་བཏུབ་སྦེ་འཐབ་སྟེ་ཅིག་དེ་སྦེ་འདུག་ཟེར་ཞུ་ནི་ལགས། དེ་ལས་ཨ་ནི་བཟུམ་མའི་གི་ཅོག་ར་འཐདཔ་སྦེ་ནད་གཞི་ཡོད་མི་འདི་ཏེ་ང་བཅས་ར་རྒྱལ་ཡོངས་གཙོ་བསྟེན་སྨན་ཁང་གི་ཁ་ཐུག་ལས་སྦེ་ཏེ་ད་ཨ་ནཱ་ལུ་ནད་གཞི་ཨ་ནི་བཟུམ་སྦེ་ཡོད་མི་འདི་ཚུ་ལ་ལུ་སྨན་ཁང་ནང་བསྐྱལ། ཏེ་ལ་ལུ་ཨ་ནི་ཚུ་ཅོག་ཧུ་རྐྱབ་སེམས་ཁམས་དང་འབྲེལ་བའི་གི་མཁས་མཆོག་འདི་ཚུ་གིས་སྦེ་སེམས་ཁམས་ཀྱི་ཨ་ནི་མཁས་མཆོག་འདི་ཚུ་གིས་སྦེ་འབད་ཞིན་ན་སྦེ་ཏེ་ཁོང་གི་ནད་གཞི་འདི་ཚུ་ཅོག་ཧུ་རྐྱབ། ཁོང་ལུ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འབད། བསླབ་བྱ་འདི་ཚུ་ལེགས་ཤོམ་སྦེ་བྱིན་ཏེ་སྦེ་ཅིག་ད་ལྟོ་དེ་སྦེ་མ་བཏུབ་བཏུབ་སྦེ་འབད་དེ་སྦེ་འདུག་ཟེར་ཞུ་ནི། ཏེ་ཅིག་འདི་ད་ལྟོ་ཡར་ལྕམ་སྒང་གི་བཙོན་ཁང་ནང་ལུ་ར་ད་ང་བཅས་ར་གི་ཨེཆ་ཨེ་ཡར་ལུ་སྨན་ཁང་ཅིག་དེ་སྦེ་བཙུགས་ཏེ་སྦེ་འདུག་ལགས། ཨ་ནི་འགོ་དཔོན་འདི་ཚུ་གི་ཁ་ཐུག་ལས་ཏེ་ད་ཁོང་སེམས་ཁམས་དང་འབྲེལ་བའི་གི་ནད་གཞི་ཡོད་མི་སྨྱོ་རྫས་ལས་བརྟེན་ཏེ་སྦེ་དཀའ་ངལ་ཐོན་མི་ཚུ་ལུ་ཏེ་ཁོང་གིས་ལོགས་སུ་སྦེ་ཏེ་དབྱེ་བ་ལེགས་ཤོམ་སྦེ་དཔྱད་དེ་སྦེ་ལྟ་རྟོག་འདི་ཚུ་ལེགས་ཤོམ་སྦེ་འབད་དེ་སྦེ་ད་ལྟོ་དེ་སྦེ་འབད་དེ་སྦེ་འདུག་ཟེར་ཞུ་ནི་ལགས། ད་བཙོན་ཁང་ནང་ལུ་ཏེ་ད་ཅི་གདོང་ལེན་སྦོམ་ཤོས་འདི་ད་ཅི་ཁྱོད་ར་ཞུ་དོ་བཟུམ་སྦེ་མི་མ་ཤོང་མི་ཨོ་བར་ཀྲའུཌ་འདི་ཨིན་པས། ད་ཨ་ནི་ཅིག་ད་ང་བཅས་ཀྱིས་ཤུལ་ལས་མ་འོངས་པ་ནང་ལུ་ཨ་ནི་གི་ད་ག་དེ་སྦེ་སེལ་ནི་གི་བདེ་ཐབས་ཅིག་སྒྲིག་དོ་ག་ཟེརཝ་ད་ལུ་ད་ཁག་ཆེ་ཤོས་ར་ཏེ་ད་ཅི་ང་བཅས་ར་ཕར་དབང་འདུས་ཕོ་བྲང་ལུ་བཟུམ་ཅིག་འབད་བ་ཅིན་ཡ་འཇུ་སྒང་ཟེར། ད་ཨ་ནཱ་ལུ་ས་གི་རྒྱ་ཚད་གནམ་མེད་ས་མེད་ཀྱི་སྦོམ་སྦེ་ཏེ་ད་ཤུལ་ལས་བཙོན་ཁང་གི་བཙོན་པ་གི་གྱངས་ཁ་འབད་བ་ཅིན་མི་500ལྷགཔ་ཅིག་ཤོངམ་སྦེ་ཡང་བཙོན། ད་ཨ་ནི་འདི་ཚུ་ཏེ་ད་ལྟོ་དེ་ནང་ལུ་ཡང་བཙོན་གྱི་ཁོང་ར་གི་དགོ་མི་མཐུན་རྐྱེན་འདི་ཚུ་ག་ར་ཆ་ཚང་སྦེ་ཏེ་ད་དེ་ནང་ལུ་གཙོ་བོ་ཏེ་ད་རུང་པདྨ་ལྟེ་བ་གི་འགོ་འདྲེན་གྱི་ཐོག་ལུ་སྦེ་ཏེ་ཅིག་སོ་ནམ་དང་སྒོ་ནོར་ལྷན་ཁག་དེ་ལས་ང་བཅས་ར་གི་ནང་སྲིད་ལྷན་ཁག་གི་ད་གཅིག་ཁར་ལུ་འབྲེལ་བ་ཡོད་མི་རྒྱལ་གཞུང་འབྲུག་གི་འགག་སྡེ་ཨིན་པས། ཏེ་ཨ་ནི་ཚུ་ག་ར་གཅིག་ཁར་ལུ་ཏེ་གསུང་གྲོས་གནང་སྟེ་སྦེ་ད་ལྟོ་གི་ཕར་གྱི་ལས་རིམ་འདི་ཚུ་མ་བཏུབ་བཏུབ་སྦེ་དེ་སྦེ་འགོ་འདྲེན་འཐབ་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཤུལ་མ་ཏེ་ཨ་ནི་འགོ་འདྲེན་འཐབ་ས་མཇུག་བསྡུ་སྦེ་འབད་བའི་སྒང་ལས་ཏེ་ད་ལྟོ་ང་བཅས་ར་གི་གདོང་ལེན་སྦོམ་སྦེ་བཙོན་ཁང་ནང་ལུ་མི་མི་ཤོང་མས་ཟེར་ཨེབ་ཏ་རྐྱབ་སྟེ་སྟབས་མ་བདེཝ་ཐོན་མས་སེམས་ཁམས་ཀྱི་ནད་གཞི་འདུག་ཟེར་མི་འདི་ཚུ་ཏེ་ང་བཅས་ར་ཡ་འཇུ་སྒང་གི་ལས་འགུལ་འདི་ཏེ་མཐར་ཕྱིན་ལེགས་ཤོམ་སྦེ་གྲུབ་སྟེ་སྦེ་འོང་འབདཝ་ད་ལུ་ཨ་ནི་ཚུ་ག་ར་དེ་གིས་སེལ་ཚུགས་ཟེར་ཞུ་ནི་ལགས། ཏེ་ད་ཨ་ནི་གཙོ་བོ་ར་ཨ་ནི་བཟོ་དགོ་མི་འདི་ཏེ་ང་བཅས་ཤུལ་ལས་ང་བཅས་ར་གི་བཙོན་པ་འདི་ཚུ་ཁོང་རའི་གི་སེམས་ཁམས་འདི་ཚུ་བདེ་ཏོག་ཏོ་སྦེ་བཞག་ནི། ཁོང་ར་གིས་ལཱ་འབད་དེ་སྦེ་ཁོང་ར་གི་ཟད་འགྲོ་ཁོང་ར་གིས་ལངམ་སྦེ་བཟོ་ནི་སྦེ་ད་རུང་སོ་ནམ་གྱི་ཐོག་ཁ་ལས་ལཱ་ག་དེ་སྦེ་འབད་དེ་སྦེ་ཁོང་ར་གི་རིག་རྩལ་འདི་ཚུ་གོང་འཕེལ་དང་ལྕོགས་གྲུབ་འདི་ཚུ་ཡར་སེང་སྟེ་སྦེ་འབད་ཞིན་ན་སྦེ་ད་ཨ་ནི་ཚུ་འབད་དེ་སྦེ་ཁོང་ར་གིས་ཁོང་ར་རང་མགོ་རང་འདྲོངས་སྦེ་བཟོ་སྟེ་སྦེ་ད་ད་ལྟོ་ང་བཅས་ར་ཏེ་ག་ར་གཞུང་གི་ཁ་ཐུག་ལས་སྦེ་ཁོང་གི་བཟའ་བཏུང་འདི་ཚུ་ག་ར་བྱིན་དགོཔ་སྦེ་འབདཝ་ད་ལུ་ཟད་འགྲོ་གནམ་མེད་ས་མེད་ཅིག་དྲག་སྦེ་འདུག། ཤུལ་ལས་ཨ་ནི་ལས་འགུལ་འདི་གྲུབ་སྦེ་འབད་བའི་སྒང་ལས་ཏེ་ཁོང་ར་གིས་ད་སོ་ནམ་གྱི་ཁ་ཐུག་ལས་སྦེ་ལཱ་འབད་དེ་སྦེ་ཁོང་ར་གི་ཟད་འགྲོ་ཁོང་ར་གིས་བཏང་ཚུགསཔ་སྦེ་དམིགས་ཡུལ་དམིགས་གཏད་སྦོམ་ཨ་ནི་སྦེ་བསྐྱེད་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གིས་སྦེ་ཏེ་ལེགས་ཤོམ་སྦེ་སེལ་ཚུགས་ཟེར་ད་ཨ་ནི་ཅིག་ཞུ་ནི་ཨིན། ལགས་སོ། ད་ཅི་འདི་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཏེ་ཁྲལ་གྱི་སྐོར་ལས་ཨིན་ཟེར་ཞུ་ནི་ལགས། ད་རིས་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་དགོ་པ་ཅིན་ཏེ་ང་བཅས་ར་ཏེ་འདི་ཐོ་བཀོད་མཛད་དགོ་པས་ཟེར་ཞུ་ནི་ལགས། ཐོ་བཀོད་མཛད་ནི་གི་དོན་ལས་ཏེ་ཚོང་པ་གིས་ང་བཅས་ར་འབབ་ཁུངས་ཀྱི་ཐད་ཁར་ལུ་འབད་བ་ཅིན་ཏེ་ས་ཡ་5ལས་ལྷག་སྟེ་གིས་སྦེ་ཏེ་དགོཔ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ཚོང་པ་ག་དེམ་ཅིག་གིས་འདི་ནང་ལུ་ཐོ་བཀོད་མཛད་དེ་ཡོདཔ་ཨིན་ན། དེ་ལས་གཅིག་འདི་ཏེ་ང་བཅས་ར་འབབ་ཁུངས་ས་ཡ་5ལས་ལྷག་སྟེ་ཡོད་མི་འདི་ཚུ་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་ག་དེམ་ཅིག་སྦེ་འདི་ནང་ལུ་ཐོ་བཀོད་འདི་མ་མཛད་འོང་དོ་ཅིག་འབད་བ་ཅིན་ད་འདི་ཐོ་བཀོད་མཛད་ནི་གི་དོན་ལས་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ཕྱག་ལཱ་ག་ཅི་ར་མཛད་དོ་ག་ཟེར་མི་གི་དྲི་བ་འདི་བཀོད་ཡི་ཟེར་ཞུ་ནི་ལགས། ང་བཅས་ཀྱི་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཐོ་བཀོད་འབད་མི་ག་དེམ་ཅིག་ཡོདཔ་ཨིན་ན་ཨ་ནི་གི་ཨིན་པས་ཟེར་ཞུ་ནི། ད་ཧེ་མ་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་འདི་གཞི་བཙུགས་འབད་ནི་གི་ཏེ་གྲ་སྒྲིག་འབད་འདི་ནང་ལུ་ང་བཅས་ཀྱིས་ཕོ་ཚོད་ཅིག་བསྐྱེད་ཡི་ཟེར་ཞུ་ནི། ད་ཨ་ནི་ང་བཅས་ཀྱི་ཕོ་ཚོད་དང་འཁྲིལ་བ་ཅིན་ད་ཕོ་ཚོད་འདི་ག་ཅི་གུ་བསྐྱེད་ཡི་ག་ཟེར་བ་ཅིན་ང་བཅས་གནམ་ལོ་2024ལུ་ད་འོང་འབབ་ཀྱི་ཁྲལ་གྱི་རྩིས་ཁྲ་ནང་ལུ་བལྟ་སྟེ་གིས་སྦེ་བིཛ་ནེསི་ཨིན་ཀམ་ཊེགསི་དང་ཀོར་པོ་རེཊ་ཨིན་ཀམ་ཊེགསི་གི་རི་ཊཱནསི་འདི་ནང་ལུ་བལྟ་སྟེ་གིས་སྦེ་འདི་ནང་ལུ་ཁོང་ཚོང་ལཱ་འདི་ས་ཡ་5ལས་ལྷག་སྟེ་རྐྱབ་མི་ག་དེམ་ཅིག་འདུག་ག་འདི་ང་བཅས་ཀྱིས་ཕོ་ཚོད་ཅིག་བཏོན་ཡི་ཟེར་ཞུ་ནི། ཏེ་ཨ་ནཱ་ལུ་ང་བཅས་ཀྱི་ཕོ་ཚོད་ནང་ལུ་ཏེ་ཁྲལ་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཧ་ལམ་3500དེམ་ཅིག་ཚུད་ནི་ཨིན་པས་ཟེར་ང་བཅས་ཀྱིས་ཕོ་ཚོད་ཅིག་བཏོན་ཡི་ཟེར་ཞུ་ནི། ཏེ་ད་ལྟོ་ང་བཅས་ཀྱིས་བརྟག་དཔྱད་འབད་འབད་ཏེ་ཐོ་བཀོད་དང་འཁྲིལཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱི་ཐོ་བཀོད་འདི་3607དེམ་ཅིག་ཡོད་ཟེར་ཞུ་ནི། ད་3607ང་བཅས་ཀྱི་ལུང་ཕྱོགས་ཡིག་ཚང་བརྒྱད་ཀྱི་ག་ར་ལུ་ཁྱབ་སྦེ་ཏེ་3607ལས་1858འདི་ཐིམ་ཕུག་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་རྐྱངམ་གཅིག་གི་འོག་ལུ་ཨིན་པས་ཟེར་ཞུ་ནི། ད་ད་ལྟོ་ཚུན་ཚོད་ཀྱི་གནས་སྟངས་འདི་དེ་སྦེ་ཨིན་ཟེར་ཞུ་ནི། ད་ད་ལས་ཕར་ ང་བཅས་ཀྱི་ད་རེས་ནངས་པ་ང་བཅས་ཀྱི་འོང་འབབ་ཁྲལ་གྱི་ཏེ་རྩིས་ཁྲ་འདི་ཚུ་ལེན་པའི་སྒང་ར་ཨིན་ཟེར་ཞུ་ནི། གནམ་ལོ་2005གི་རྩིས་ཁྲ་འདི་ད་ལྟོ་ལེན་དོ་ལགས། དབྱིན་ཟླ་གསུམ་པ་ཚུན་ཚོད། ཏེ་ཨ་ནཱ་ལུ་ང་བཅས་ཀྱིས་རྩིས་ཁྲ་ལེནམ་ད་ལུ་ཁོང་གིས་རྩིས་ཁྲ་འདི་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཁོང་གིས་ཚོང་རྐྱབ་མི་འདི་ས་ཡ་ལྔ་ལས་ལྷག་སྟེ་ཡོད། ཏེ་3600གི་འོག་ལུ་ཐོ་བཀོད་འབད་འབདཝ་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཐོ་བཀོད་འབད་དེ་ར་ཡོད་ཟེར་ཞུ་ནི། ཏེ་ང་བཅས་ཀྱི་རེ་བ་འབད་བ་ཅིན་ད་ང་བཅས་ཀྱི་རྩིས་ཁྲ་ཕུལ་ནི་གི་དུས་ཚོད་འདི་ད་དབྱིན་ཟླ་གསུམ་པ་དབྱིན་ཚེས་31དེམ་ཅིག་ཁར་ལུ་མཇུག་བསྡུ་འོང་། ཏེ་ཨ་ནི་གི་མཇུག་བསྡུཝ་ད་ལུ་ཧ་ལམ་ང་བཅས་ཀྱིས་ཐོ་བཀོད་འབད་མི་འདི་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་4000དེམ་ཅིག་འདི་ལྷོད་ནི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་འཕྲལ་ཁམས་ཅིག་ཁར་ལུ་ཏེ་གནས་ཚད་ཞལ་འཛོམས་ཅིག་ཚོགས་ཡོད་མི་གི་ནང་ལུ་ད་དེ་ནང་ལུ་ང་བཅས་ར་ལྟ་ཞིབ་འདི་ཚུ་གི་ཁ་ཐུག་ལས་གཞུང་ལུ་ཏེ་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་དུས་མཐུན་གྱི་སྙན་ཞུ་འདི་ཚུ་ཕུལ་ནི་གི་དོན་ལས་དྲི་བ་ཚུ་བཀོད་དེ་གིས་སྦེ་ཏེ་གནས་ཚད་ཞལ་འཛོམས་ཀྱི་ཏེ་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སི་ཀུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མེ་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ས་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་བུད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་གཉིས་པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། གལ་ཏེ་ཅིག་སྦེ་གོང་གི་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱས་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པི་ལེཊ་ཕོམ་སྦྲགས་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་171237ཀླད་ཀོར་དང་ཐད་ཀར་ཨང་50003དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོཕཊ་ཝེར་དང་སི་ཊོ་རེཇ་དེ་ལས་བེཀ་ཨཔ་སོཕཊ་ཝེར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་urgyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། རིག་གསར་བཛྲ་ཇོའིནཊ་ཝེན་ཅར་པི་རའི་ཝེཊ་ལི་མི་ཊེཌ་ཀྱིས་མོ་ཊར་གྲེ་ཌར་ལྔ་དང་སོའིལ་ཀོམ་པེཀ་ཊར་ལྔ་འཕྲལ་ར་གླ་ཁར་ལེན་ནི་ཨིནམ་ལས་དང་འདོད་ཡོད་མི་ཚུ་གིས་17643696དང་17541957གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ར་ཕི་གི་གཞུང་ལམ་འདི་རྒྱ་སྐྱེད་བཏང་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་16ལས་17སྤྱི་ཟླ་3པའི་སྤྱི་ཚེས་4དང་5ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་26གི་གྲུབ་འབྲས་གནས་རིམ་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་དངུལ་གྲོས་འབུལ་ཚུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་སྒྲིག་གཞི་རེ་ཡོད་པ་ཅིན་སྤྱི་ཟླ་2པའི་སྤྱི་ཚེས་25གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་ཚོགས་ཐེངས་ཀྱི་སྒྲིག་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་3པའི་སྤྱི་ཚེས་4གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་སྐད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ https://erecruit.bt.bt གི་ཐོག་ལས་སྤྱི་ཟླ་2པའི་སྤྱི་ཚེས་24 ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དང་ཐད་ཀར་ཨང་4*33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས་སྐུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མི་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ས་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། གལ་ཏེ་ཅིག་སྦེ་གོང་གི་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཅིག་རུང་གྱངས་ཁ་མང་ཤོས་ཅིག་དང་ ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a very warm welcome to BBS News with me, Tandin Phuntsho. In the headlines, migrants nearly twice as likely to be jobless than non-migrants, according to an internal migration report. Bhutan Alternative Dispute Resolution Centre expands reach, records first international dispute. And College of Language and Culture Studies to launch five new programs by July to promote culture and global competence. Thousands of people from the east move to western districts each year, hoping for better economic opportunities. However, many of these migrants struggle more with unemployment than those who stay behind. According to the National Statistics Bureau's report on internal migration and labor mobility, migrants are nearly twice as likely to be unemployed as those who stayed in their home districts. The report also shows that migrants earn less on average than non-migrants. For example, a typical migrant often finds work in the service and industry. Despite this, according to the report, migrants earn an average of just over 22,000 ngultrum per month compared to non-migrants who earn over 31,000 ngultrum. This means that those who never moved are often earning nearly 10,000 more each month than migrants chasing the urban dream. The challenge becomes even tougher in urban areas where competition is high. The unemployment rate among migrants in urban areas climbs to 5.8% compared to 3.1% in rural areas. According to the report, the unemployment rate among migrants stands at 4.5% compared to 2.8% among non-migrants. The western region, which includes Thimphu, Paro and Chukha, has become the primary destination for internal migration, attracting over 55% of migrants. In contrast, region including Trashiyangtse, Dagana, Mongar, Trashigang and Gasa experience a net population loss as most individuals are moving out rather than in. This trend particularly affects younger working-age populations. According to the report, people aged between 25 and 34 make up the largest share of internal migrants in the country. It also revealed that those with higher education are more likely to move, with migrants more likely to hold bachelor's or master's degrees. According to the report, a young person today is expected to make about 13 internal moves over their lifetime. The findings show that internal migration is not a one-time trend, but a steady and an ongoing shift that is changing where people live and how Bhutan's job market works. The report surveyed 3,018 households and over 10,000 individuals aged 15 years and above. Of those covered, about 60% were from rural areas and over 40% from urban areas. Singye Dema, BBS News. Bhutan's Corruption Perceptions Index, or CPI, score has dipped slightly, dropping from 72 in 2024 to 71 last year. This means that corruption was slightly more prevalent last year compared to 2024. According to the Anti-Corruption Commission, the marginal decline is mainly linked to a drop in Bhutan's democracy-related score rather than an increase in bribery or systemic corruption. Transparency International, the global coalition against corruption, released the index yesterday. According to the report, despite the slight drop, Bhutan maintained its 18th position globally out of 182 countries and territories. Bhutan ranked fifth in the Asia-Pacific region and third in Asia. Bhutan's score of 71 not only exceeds the Asia-Pacific regional average of 45, but also surpasses the European Union's average of 64, which is the least corrupt region globally. In the South Asian context, Bhutan maintained its position as the least corrupt country in the region. According to the report, Bhutan's CPI performance reflects a governance system that is institutionally strong, widely trusted, and capable of enforcing accountability. High-level corruption is uncommon, and anti-corruption systems generally work well. However, the country still faces more subtle issues in government decision-making, court processes, and large public projects. The report says that to maintain and improve the CPI, the country needs more targeted reforms that make everyday government work more predictable, transparent, and honest. Bhutan's CPI is based on four data sources: the Bertelsmann Transformation Index, the World Bank's Country Policy and Institutional Assessment, the Varieties of Democracy Index, and the Global Insight Country Risk Ratings. Denmark has consistently maintained its position as the most corruption-free country, followed by Finland and Singapore. More than two-thirds of countries scored below 50. The CPI ranks 182 countries and territories worldwide by their perceived levels of public sector corruption. The results are given on a scale of 0 to 100, with 0 considered as highly corrupt to 100 as very clean. Tashi Dekar, BBS News. For the first time since its establishment, the Bhutan Alternative Dispute Resolution Centre is handling an international arbitration case, marking a significant milestone for the institution. Since its launch in 2018, the centre has handled more than 300 cases involving over 6 billion ngultrum, establishing itself as an important venue for resolving disputes. Most cases handled by the centre involve construction and procurement disputes, mainly related to public contracts. Disputes concern payment delays, delay in completion of projects and liquidated damages, wrongful terminations, payment upon termination, price escalation and price adjustments, and final bill settlement disputes, among others. Now the center also deals with private contract cases such as the sale and purchase of goods and services, rental and monetary disputes, and partnership agreements. In November last year, the center recorded its first case involving a foreign company. However, details of the cases have not been disclosed as the matter remains sub judice. The EDI Act was enacted in 2013. It was basically to encourage foreign direct investment. And the registration of first international case is a positive sign that we will be able to achieve the noble vision of EDI Act at some point of time. The Bhutan Alternative Dispute Resolution Centre offers arbitration where parties have the freedom to select their arbitrators who hear the case and resolve the dispute. The centre also carries out mediation or facilitated negotiation in which the parties are actively involved in reaching a resolution themselves. The centre has a registered panel of arbitrators, largely comprising engineers, followed by legal professionals. However, the Alternative Dispute Resolution Act of Bhutan does not permit the centre to arbitrate criminal cases, matrimonial disputes, guardianship matters, financial and debt-related cases, or issues relating to inheritance and taxation, among others. With a growing number of clients, the centre plans to launch an e-arbitration system by June this year. The platform will deliver services online, reducing time and costs for parties while enhancing accessibility. We have only one centre in Bhutan, so therefore currently most of the parties have to come to the centre for registration and hearings. With this e-arbitration system, the parties can file their notice of arbitration, their submissions online, and parties, the centre and the tribunal can interact virtually. So we are expecting to reduce cost and time burden on the parties as well as the tribunal. He explained that the turnaround time for resolution of the disputes depends on the nature of the dispute, complexity and gravity of dispute, and the willingness and cooperation of the parties. It varies from 1 month to 8 months. The average turnaround time for a dispute is 5 to 6 months. The centre is basically here to help the parties to resolve their dispute, here to facilitate. So therefore, to maintain the social harmony and relationship between the parties and the people, they can come and choose ADR as opposed to court litigation. After the final resolution, they provide arbitral award or settlement agreement, which is similar to judgment in court cases. The grounds for appeal are limited for arbitral awards, while settlement agreements reached through negotiation cannot be appealed in court, as both parties have mutually agreed to the terms, leaving no room for further challenges. 22 appeals from the centre were filed with the High Court in 2024, followed by 18 appeals last year. This is Kinzang Lhaden, BBS News. The two-week-long oral transmission of the Dudjom Sungbum in Gelephu concluded today, not only with final prayers and blessings, but with a powerful act of service. Nearly 7,000 devotees chose to stay back to offer zhabto, voluntary service, towards the Gelephu Mindfulness City, turning devotion into action. On the concluding day, Garab Rinpoche bestowed the sacred Kagye Wang and Khandroi Tshewang to more than 60,000 devotees gathered in Gelephu. While many began their journey home after receiving weeks of teachings and blessings, thousands remained behind, determined to contribute in whatever way they could to His Majesty's vision of the Gelephu Mindfulness City. For many, the opportunity to volunteer was just as meaningful as receiving the spiritual empowerment. I have not only been able to take part in the prayer event and be blessed, but I am also fortunate to take part in the voluntary works. Although I cannot do much, I am very happy to do all that I can to support His Majesty's vision. थोरका ཞབས་ཏོག་ཞུ་ལེ་རོའི་བ་ག་ཧང་གི་བཀའ་དྲིན་ཆེ་ཨ་ནི་ཞུན་ཆ་ལ། ཨའི་བ་ག་ཐ་ཇི་ཨེམ་སི་ག་མེ་ང་དང་རིན་པོ་ཆེ་ག་རོ་ག་ནི་ཇི་ཨེམ་སི་ད་ག་ GMC is a very important project of our king. We were worried we wouldn't get the opportunity to contribute. We may not be able to help financially, but we can contribute through voluntary work. ལོངས་སྤྱོད་ང་རང་གི་ཆ་ཞུ་ལས་ཕི་བེ་རེ་བུ་མ་ལ་ང་རང་གི་བུང་གི་ཨ་ནི་ངམ་ཐྲ་ཐྲི་ནི་ཅ་མ་ཏོག་པེ་ཧོ་གི་ལ་ཞུན་ཆ་ཟེར། I saw many people in TVs and videos like that. They always come here, help these kind of places and make it better looking. So I decided to help too. Joining this program is very beneficial for our government. I have been waiting for this opportunity for a long time. I even left my child at home to come here and serve. I'm very happy today. The volunteers, including Pelsups, carried out soft bush clearing in Tashiling, Rabdeling and Chuzegang. They were also engaged in cleaning and maintaining town areas. For now, the prayer ceremony may have concluded, but in Gelephu, the spirit of participation continues strong, visible and at work, reflecting a shared commitment to both spiritual devotion and national building. For Pasang Dorji in Gelephu, this is Kinley Bidha for BBS News. The College of Language and Culture Studies in Trongsa will introduce five new programs by July this year. This, according to the Royal University of Bhutan, expands higher education pathways while aiming to produce culturally grounded and globally competent graduates to support Bhutan's future development. The college will introduce five 4-year degree programs that include fieldwork, research components, digital skills training, and capstone project. The programs are Bachelor of Arts in Language and Heritage Studies, Bachelor of Arts in History and Global Affairs, Bachelor of Arts in Cultural Innovation and Entrepreneurship, Bachelor of Arts in Buddhist Psychology and Mindfulness, and Bachelor of Arts in Bhutan Studies and Global Perspectives. According to the college, the programs respond to the growing national and global needs. And unless we make it innovative, culture is not really attractive. Therefore, we are talking about cultural innovation and entrepreneurship. Yes. So these are the five programs that, you know, will attract the younger generation. And because these programs are offered for the first time and in the era of artificial intelligence, these programs makes a different place in the academic domain. The college plans to enroll 25 to 30 students in each program in the first batch to maintain quality. 150 students, they are going to start afresh la. Yes. They have the opportunity to set the standard, a new standard for the future graduates of Taktse. We want them to be graduates who will be deeply grounded in Bhutanese values, culture, et cetera, what matters most to us as a country. Yes. And with a global outlook and global skill set la. Admissions will begin on the 1st of next month. The Royal University of Bhutan established the College of Language and Culture Studies in 2011 with the single undergraduate program, a Bachelor of Arts in Bhutanese Language and Literature. The college introduced a Bachelor of Arts in Bhutan Himalayan Studies the following year. However, it discontinued both programs, with the last batch graduating last year. The discontinuation was due to limited employment opportunities for graduates. Namgay Wangdi for BBS News. And Bhutanese entrepreneur Tandin Dorji has been nominated for Western Australia's prestigious 40 Under 40 award. The award recognizes young leaders making impact across business, innovation and community development. Founder of Education Pro Group and CEO of Kingston College in Perth, Tandin's journey from rural Bhutan to leading a global education enterprise highlights values-driven leadership and a strong commitment to expanding access to higher education. ཏེ་དྲག་ཤོས་40ཐོབ་མི་འདི་གིས་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། I feel truly honored and happy to be nominated for the 40 Under 40 Awards. I have always kept in mind His Majesty's words on being locally rooted and globally competent, which continue to guide me in everything I do. This recognition is possibly only because of the unwavering support of our Bhutanese community. I would be deeply grateful for your continued support, especially through your votes. དེ་ལས་བརྟེན་ཏེ་ད་རེས་ང་བཅས་ཀྱི་ཀིངས་ཊོན་ཨིན་ཊར་ནེ་ཤ་ནཱལ་ཀོ་ལེཇ་ཡང་ཁ་བ་རི་བ་ང་བཅས་ར་གི Recap of main stories. Migrants nearly twice as likely to be jobless than non-migrants, according to an internal migration report. Bhutan Alternative Dispute Resolution Centre expands reach, records first international dispute. And College of Language and Culture Studies to launch five new programs by July to promote culture and global competence. And in the weather forecast, partly to mostly cloudy weather is expected over the country, with light rain or snowfall over northern, western and high altitude areas towards night hours during the next 3 days. Wind gust likely over isolated places over northern and western parts of the country during the next 3 days. That is news from BBS. All our stories on our website, bbs.bt, and social media platforms. Thank you for joining us. Goodbye. The Rigsar Vajra Joint Venture Private Limited is inviting applications for the hiring of five motor grader and five numbers 12 tons soil compactor to be deployed immediately. For more details, please call 17643696 or 17541957. The Bhutan Telecom Limited announces vacancy for various posts. Interested and eligible applicants are encouraged to apply online through the e-recruitment system at https://erecruit.bt.bt within February 24th, 2026 before 4 PM. For detailed eligibility criteria, job descriptions, and other relevant information, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension 4033 during office hours. The Samtse College of Education announces vacancy for the post of one Senior ICT Officer or ICT Officer or Assistant ICT Officer and one Fitter. Interested candidates must apply via online portal RUB IMS https://ims.rub.edu.bt within 20th of February 2026 before 4 PM. For further details, please log on to www.sce.edu.bt or call 05365274. The Dzongkhag administration in Mongar informs that the ninth Dzongkhag Tshogdu session of the third local government will commence from 4th till 5th of March 2026, corresponding to the 16th till 17th day of the first month of the Bhutanese calendar. During the session, the report on the results of the work for the year 2025 to 2026, the budget for the years 2026 and 2027, and other important issues will be discussed. Therefore, any agenda which are immensely beneficial for the nation should be submitted to the office of the Dzongkhag Tshogdu within 25th of February 2026 before 10 AM. However, the agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 4th of March 2026 in the old Dzongkhag Tshogdu Hall. The Bhutan Telecom Limited invites e-bids from eligible firms for the supply of tools and testing equipment. E-bid must be submitted online on 5th of March 2026 before 11 a.m. and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed information, please visit www.tender.bt or email at procurement@bt.bt. It has been observed in recent times that many pet dogs are not being properly managed and are increasingly found roaming freely in public places. This has led to serious public safety risks, including dog bite cases, road traffic accidents, and increased risk of transmission of infectious and zoonotic diseases. The increasing lack of responsibility and accountability by pet owners directly negates the sustained achievements of the nationwide dog population management and rabies control program and is a key driver of uncontrolled breeding and the rise in free-roaming dog populations. The Department of Livestock under the Ministry of Agriculture and Livestock thereby notifies the pet owners that registration and microchipping of pet dogs are mandatory under prevailing laws and regulations. Pet owners are required to keep their pet within their private premises at all times. If pet dogs are taken to public places, they must be properly restrained to prevent any harm to the public and environment. Compliance with these provisions is a legal obligation of every pet owner. Failure to comply with the aforementioned requirements shall be liable to penalties as prescribed under the prevailing laws and regulations without further notice. All pet owners are urged to act responsibly and cooperate in safeguarding animal welfare, public health, and community safety. The Royal Academy announces admissions and scholarships for meritorious students into Class 7 for 2026. A total of 150 students will be invited to participate in the Royal Academy Winter Camp. 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2025 with an aggregate of at least 90% in Dzongkha, English, Mathematics, Social Studies and Science in the board exam may submit their applications online at https://dgi.edu.bt/2026-online-student-admissions. All online applications must be submitted by 4 p.m. on Saturday, the 14th of February 2026. The winter camp is scheduled from the 24th of February 2026 to the 28th of February 2026. 60 students from the camp will be offered admissions and scholarships. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། དུ་ན་གུ་འདི་ག་ཅི་ར་བཏབ་རུང་བཏང་ཅི་ན་མི་ལེགས་བཟུམ་ཨིན་ལགས། དེ་རུང་ད་མ་ལས་ཤ་ཁུ་ཤ་ནི་དེ་རུང་བག་བག་ཟ་དོ་པས། ཨ་ནི་ཁྱིམ་ཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་ཅིག་གིས་ཕམ་གིས་འབད་འབད་ཟ་སྦེ་སྡོད་དགོ་པས་ལགས། པ་ཞོ་ནི་འདི་ཡུདཔ་ཅིག་ཅི་ཡང་བཅུ་དྲུག་ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། དེ་བར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gedu. We then follow a bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road here after. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peyul Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peyul Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central part of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. བྱེ་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབད་སྨོ་ལགས། ང་བཅས་ཀྱིས་ཨ་ནི་ང་བཅས་ཕར་སྒ་ཡི་ཐང་སླབ་ས་ནང་སྡོད་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་ཨ་པ་བའི་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོང་མ་སྤུན་ཆ་ག་ར་ནཱ་ཨིན་མས་ལགས། ཏེ་ང་འདི་ནཱ་མས་ལགས། ཡུལ་ཨ་ཡ་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་ཨིན་ལགས། ཏེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོ་གི་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས། སྒ་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་ཤི་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་ཤི་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་ང་ལས་ང་བཅས་ཨ་ལུ་ང་ལས་ག་ཏེ་སོང་ཟེར་མི་འདུག་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་བཀོ་ཟ་ཡམ་ཏོ་ད་ལྟོ་ད་ཀེའུ་ཨ་བཀོ་ཟམ་སུ་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་སབ་ཚུགས་ཚུགསཔ་འཐུ་ཀེའུ་བཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་བཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནུ་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚུ་འདི་ད་ནུ་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gelephu keep herds of cattle. They regularly move from one place to another in search of fresh pastures for their herds. བ་བཞོ་ནི་འདི་ཡུདཔ་ཅིག་ཅང་16ཅིག་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནེམ་ཅིག་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡང་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོན་མས་པ་ལགས། ཨ་ནི་རྣམ་པ་གསུམ་ཨིན་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་རེས་ནངས་པ་འབད་བ་ཅིན་ད་ཨ་ཙི་ད་ནོར་རིགས་འདི་ཚུ་ལེགས་ཤོམ་ནི་ཏེ་ཡམ་སོ་ཚར་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཡམ་སོ་ཟེར་འབད་རུང་ཡོད་ཀྱི་བརྒྱ་ཆ་ལས་འབད་བ་ཅིན་ཏེ་80དང་90དེ་སྦེ་ར་ནོར་ལུ་བརྟེན་ཏེ་གི་སྦེ་ར་ཨ་ཙི་ད་ལུད་ཚད་ནོར་ལུ་བརྟེན་ཏེ་གི་སྦེ་རྐྱབ་དོ། ཏེ་ད་རེས་ཨ་ཐེངས་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བསྐྱལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་སྦོམ་རེ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ་ཚོགས་པ་ལུ་སྙན་ཞུ་ཅིག་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་འབད་དེ་ཆ་བཞག་ན་འདི་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཤུལ་ལས་འདི་ཐོབ་མི་ཨིན་ཟེར་ཨ་ནི་འོང་ལགས་ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. བཀའ་དྲིན་ཆེ་བའི་གཞུང་གིས་ཡར་ལས་མར་ད་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཏེ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་ད་ཅི་ནཱ་མི་ལས་བཟོ་ནི་ལགས། ག་ཅི་ར་འབད་རུང་དེ་ལས་ཟེར་ཞུ་ནི་ལགས། གེ་ཛ་ཚུ་ལགས། དེ་ལས་སྦྱར་ར་ཚུ་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་ལུ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་སོན་མེད་པར་ཨ་ནི་དེམ་སྦེ་ཡམ་ཆ་འདི་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུ་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ལྷོད་པ་ཅིན་བྱ་འབད་ཨ་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་འདི་ཚུ་ང་བཅས་ར་གིས་ད་མོ་ཏོབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་མཇུག་ད་ཞིང་ཆུ་བཞེས་མི་ཅིག་ཡོད་པས། ད་ལགས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་འདི་ཚུ་གནམ་དགུན་གྱི་ཅིག་མོ་ཏོབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས་ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྦེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་འདི་ལཱ་འབད་བཏུབ་ཅིག་མེན་མས། ཆུ་ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལུག་ཅིག་ལས་འབད་བ་ཅིན་མར་ཁུ་མནོ་བཏུབ་ཟེར་ལགས། ཏེ་ལུག་ཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོ་པས་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ནི་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་མོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་ཐངས་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་སྦེ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིན་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཡོངས་རྫོགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་སྦེ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་64་འགྱོ་ཡི་ལགས། དུས་ཅི་ལམ་ཟབ་སྟེ་གིས། དེ་ར་འབད་རུང་ད་ཨ་ལུ་ཆུང་ཀུ་སེམས་པ་རེ་ཡོད་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུས་རེ་བཙོ་ཀི་བ་རེ་བཙོ་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དམ་ཆོས་འདི་ད་ཅིག་གི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལུ་ཏེ་ད་བཟོ་དགོ་དེ་འབད་ཟེར་ཅི་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་དེ་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་ཕམ་རྒན་སྦེ་སྦེ་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་འཇགས་སྡོད་མ་བཏུབ། ད་ཁྱིམ་གཅིག་ཡོད་དེ་ལས་མོ་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་འདི་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོང་རུང་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཏེ་ར་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུང་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་དེ་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབ་ཅིག་སྦེ་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ས་སྦེ་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤུ་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ངེ་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སི་ཏོ་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅ་ག་ཅིག་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་མི་བཞག་ཡི་ལགས་ཏེ། ད་གཡུས་ཁར་སྡོད་པ་ཅིན་ད་རང་གི་ཤི་ཕ་ཤི་ཏེ་ཅོག་དང་རྐྱབ་ར་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་ལགས་ཏེ། བུ་ཚུ་ཅིག་ཙམ་ཅིག་ལུ་ད་ཀ་ལ་སི་ཅ་ག་ད་ག་ལམ་མ་ཐོབ། ད་ཅིག་འདི་ཡ་ནི་ཁོ་ར་ལཱ་ཁོ་ཆམ་ཆིམ་ཅིག་ལགས་ཏེ། ད་བུ་ཚུ་ཨ་ནི་བུ་ཚུ་སྦོམ་ནི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཨིན་ལགས། ཁོ་གནས་ས་ཨིན་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཟེར་དེ་སྦེ་ར་ཅང་ཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་ཡུལ་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་སྦེ་ར། ཏེ་ཁྲོམ་ཁ་འདི་འབད་བ་ཅིན་འདི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། དེ་ལས་རྩྭ་རིགས་བཟའ་ནི་ག་ཅི་གོ་ཏེ་འཛོམས་ཏེ་ར་རྐྱབ་དགོ་པས་པ་ཅིན་ཏེ་ང་ར་གིས་རྐྱབ་མ་བཏུབ་སྟེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུལ་གྱི་ཨ་ནི་ཤཝ་འདི་ཚུ་བཟོ་གནསམོ་རྒྱ་ཚུ་དོན་ལུ་ཨ་ནི་ཚོདམ་བཟོ་ནི་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དམ་ཅིག་ལུ་ཁྱིམ་མི་གནས་ལགས་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཁོ་དང་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོདཔ་ལགས། རང་དེ་གུ་ལཱ་འབད་དེ་ནང་ལས་ལྟོ་བཏུ་བཟའ། ཉོ་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ ཁྲལ་རེ་འཐག་ཨ་ནི་བཟུམ་འདི་སྦེ་ལགས། རྩིས་ར་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབས་ཐོབ་པོ་འདི་ནི་མེད་ལགས། གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཁ་སྒེར་བཟའ་བཙུགས་པ་སྒང་ལས་གླང་སྨོ་གོ་ལགས། གླང་ཨ་ལུ་ཚུ་སྨོ་བཅུག། ཏེ་ད་ལོག་དེ་ལས་ཨ་ནི་སྦྱར་ར་སླབ་མི་འདི་བཏབ་ད་ཨ་ནི་ཏོག་ཙི་གི་ཨ་ནི་ཧེ་གོ་པ་ལགས། བོང་དོ་ཧིག་ཏེ་ཨ་ནི་སབ་ཅིག་བོང་དོ་ཨ་ནི་ཚུ་གོ་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཨིན་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུ་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ཨིན་ལགས། མ་གཞི་ལགས་ད་དེ་འདི་ད་ག་རི་ལམ་ཅིག་མེད། ད་ལགས་ཁོང་འབད་གེ་སླབ་པ་ནི་ང་བཅས་མི་རྒས་ཤོས་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོག་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། དེ་འདི་ཏེ་ད་ཕྱི་ད་ཏེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གཡུས་ཁ་ལུ་གནམ་མེད་ས་མེད་ཡོད་ལགས། གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མོ་སྒོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་ཌོ་ལོ་ཁོ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཁུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མིན་ཅི་མ་ཨ་ལུ་ལས་མར་ཆུ་ཏི་བཏང་སྟེ་འབད་རུང་། ད་གནམ་མེད་ས་མེད་དཀའ་ངལ་སྦོམ་མས་ནཱ་ལུ་ང་བཅས་ནཱ་ལུ། ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ཉུང་ཐག་རིང་ཉུང་ད་ནཱ་ཁོ་ནཱ་ལས་ལོག་སོང་ཚུགས། ཨ་ནི་ལོ་རྒྱལ་ས་ཚུགས་ལོག་ལ་ཐག་རིང་ས་བདའ་སྟེ་གུ་རུ་སྡོད་དགོ་པས། ཁྱིམ་སྒོ་བསྡམས་སྡོད་པར་བཀོ་བཞག་པས། ཏོག་ཙི་གི་ག་རི་ལམ་ཅིག་མེད་པ་ཨིན་ལགས། གོ་མ་ཐེབས་འདི་ང་བཅས་ར་སོ་ནམ་གྱི་ལཱ་འབད་ཡང་ད་ལཱ་འབད་སོང་ཅིག་ད་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Telecom Limited invites e-tenders from small class contractors for the construction of DG shed with platform under Eastern Region. Interested bidders are requested to submit your tenders online by February 16, 2026, before 12 noon, and it will be open on the same day at 2 p.m. at the Eastern Region Office, Samdrup Jongkhar. For further details, please visit www.tender.bt or call 17123370 or 343434 or extension number 5003. The Royal Monetary Authority of Bhutan invites sealed bids from eligible and qualified bidders for the supply, installation, and configuration of virtualization software, storage, and backup software. Tender documents must be submitted within 6th March 2026 before 11 a.m. and it will be opened on the same day at 2 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at phupwangchu@rma.org.bt or ugyenl@rma.org.bt. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories, to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to BBS News with me, Tandin Phuntsho. In the headlines, migrants nearly twice as likely to be jobless than non-migrants, according to an internal migration report. Bhutan Alternative Dispute Resolution Centre expands reach, records first international dispute. And College of Language and Culture Studies to launch five new programs by July to promote culture and global competence. Thousands of people from the east move to western districts each year, hoping for better economic opportunities. However, many of these migrants struggle more with unemployment than those who stay behind. According to the National Statistics Bureau's report on internal migration and labor mobility, migrants are nearly twice as likely to be unemployed as those who stayed in their home districts. The report also shows that migrants earn less on average than non-migrants. For example, a typical migrant often finds work in the service and industry. Despite this, according to the report, migrants earn an average of just over 22,000 ngultrum per month compared to non-migrants who earn over 31,000 ngultrum. This means that those who never moved are often earning nearly 10,000 more each month than migrants chasing the urban dream. The challenge becomes even tougher in urban areas where competition is high. The unemployment rate among migrants in urban areas climbs to 5.8% compared to 3.1% in rural areas. According to the report, the unemployment rate among migrants stands at 4.5% compared to 2.8% among non-migrants. The western region, which includes Thimphu, Paro and Chukha, has become the primary destination for internal migration, attracting over 55% of migrants. In contrast, region including Trashiyangtse, Dagana, Mongar, Trashigang and Gasa experience a net population loss as most individuals are moving out rather than in. This trend particularly affects younger working age populations. According to the report, people aged between 25 and 34 make up the largest share of internal migrants in the country. It also revealed that those with higher education are more likely to move, with migrants more likely to hold bachelor's or master's degrees. According to the report, a young person today is expected to make about 13 internal moves over their lifetime. The findings show that internal migration is not a one-time trend, but a steady and an ongoing shift that is changing where people live and how Bhutan's job market works. The report surveyed 3,018 households and over 10,000 individuals aged 15 years and above. Of those covered, about 60% were from rural areas and over 40% from urban areas. Singye Dema, BBS News. Bhutan's Corruption Perceptions Index, or CPI score, has dipped slightly, dropping from 72 in 2024 to 71 last year. This means that corruption was slightly more prevalent last year compared to 2024. According to the Anti-Corruption Commission, the marginal decline is mainly linked to a drop in Bhutan's democracy-related score rather than an increase in bribery or systemic corruption. Transparency International, the global coalition against corruption, released the index yesterday. According to the report, despite the slight drop, Bhutan maintained its 18th position globally out of 182 countries and territories. Bhutan ranked fifth in the Asia-Pacific region and third in Asia. Bhutan's score of 71 not only exceeds the Asia-Pacific regional average of 45, but also surpasses the European Union's average of 64, which is the least corrupt region globally. In the South Asian context, Bhutan maintained its position as the least corrupt country in the region. According to the report, Bhutan's CPI performance reflects a governance system that is institutionally strong, widely trusted, and capable of enforcing accountability. High-level corruption is uncommon and anti-corruption systems generally work well. However, the country still faces more subtle issues in government decision-making, court processes, and large public projects. The report says that to maintain and improve the CPI, the country needs more targeted reforms that make everyday government work more predictable, transparent, and honest. Bhutan's CPI is based on four data sources: the Bertelsmann Transformation Index, the World Bank's Country Policy and Institutional Assessment, the Varieties of Democracy Index, and the Global Insight Country Risk Ratings. Denmark has consistently maintained its position as the most corruption-free country, followed by Finland and Singapore. More than two-thirds of countries scored below 50. The CPI ranks 182 countries and territories worldwide by their perceived levels of public sector corruption. The results are given on a scale of 0 to 100, with 0 considered as highly corrupt to 100 as very clean. Tashi Dekar, BBS News. For the first time since its establishment, the Bhutan Alternative Dispute Resolution Centre is handling an international arbitration case, marking a significant milestone for the institution. Since its launch in 2018, the centre has handled more than 300 cases involving over 6 billion ngultrum, establishing itself as an important venue for resolving disputes. Most cases handled by the center involve construction and procurement disputes, mainly related to public contracts. Disputes concern payment delays, delay in completion of projects and liquidated damages, wrongful terminations, payment upon termination, price escalation and price adjustments, and final bill settlement disputes, among others. Now the center also deals with private contract cases such as the sale and purchase of goods and services, rental and monetary disputes, and partnership agreements. In November last year, the center recorded its first case involving a foreign company. However, details of the cases have not been disclosed as the matter remains sub judice. The EDI Act was enacted in 2013. It was basically to encourage foreign direct investment. And the registration of first international case is a positive sign that we will be able to achieve the noble vision of EDI Act at some point of time. The Bhutan Alternative Dispute Resolution Center offers arbitration where parties have the freedom to select their arbitrators who hear the case and resolve the dispute. The center also carries out mediation or facilitated negotiation in which the parties are actively involved in reaching a resolution themselves. The center has a registered panel of arbitrators, largely comprising engineers, followed by legal professionals. However, the Alternative Dispute Resolution Act of Bhutan does not permit the center to arbitrate criminal cases, matrimonial disputes, guardianship matters, financial and debt-related cases, or issues relating to inheritance and taxation, among others. With a growing number of clients, the center plans to launch an e-arbitration system by June this year. The platform will deliver services online, reducing time and costs for parties while enhancing accessibility. We have only one center in Bhutan, so therefore currently most of the parties have to come to the center for registration and hearings. With this e-arbitration system, the parties can file their notice of arbitration, their submissions online, and parties, the center and the tribunal can interact virtually. So we are expecting to reduce cost and time burden on the parties as well as the tribunal. He explained that the turnaround time for resolution of the disputes depends on the nature of the dispute, complexity and gravity of dispute, and the willingness and cooperation of the parties. It varies from 1 month to 8 months. The average turnaround time for a dispute is 5 to 6 months. The center is basically here to help the parties to resolve their dispute, here to facilitate. So, therefore, to maintain the social harmony and relationship between the parties and the people, they can come and choose EDR as opposed to court litigation. After the final resolution, they provide arbitral award or settlement agreement, which is similar to judgment in court cases. The grounds for appeal are limited for arbitral awards, while settlement agreements reached through negotiation cannot be appealed in court, as both parties have mutually agreed to the terms, leaving no room for further challenges. 22 appeals from the center were filed with the High Court in 2024, followed by 18 appeals last year. This is Kinzang Lhaden, BBS News. The two-week-long oral transmission of the Dudjom Sungbum in Gelephu concluded today, not only with final prayers and blessings, but with a powerful act of service. Nearly 7,000 devotees chose to stay back to offer Zhabto, voluntary service towards the Gelephu Mindfulness City, turning devotion into action. On the concluding day, Garab Rinpoche bestowed the sacred Kagye Wang and Khandroi Tshewang to more than 60,000 devotees gathered in Gelephu. While many began their journey home after receiving weeks of teachings and blessings, thousands remained behind, determined to contribute in whatever way they could to His Majesty's vision of the Gelephu Mindfulness City. For many, the opportunity to volunteer was just as meaningful as receiving the spiritual empowerment. I have not only been able to take part in the prayer event and be blessed, but I am also fortunate to take part in the voluntary works. Although I cannot do much, I am very happy to do all that I can to support His Majesty's vision. GMC is a very important project of our king. We were worried we wouldn't get the opportunity to contribute. We may not be able to help financially, but we can contribute through voluntary work. I saw many people in TVs and videos like that. They always come here, help these kind of places and make it better looking. So I decided to help too. Joining this program is very beneficial for our government. I have been waiting for this opportunity for a long time. I even left my child at home to come here and serve. I'm very happy today. The volunteers, including Pelsups, carried out soft bush clearing in Tashiling, Rabdeling and Chuzekang. They were also engaged in cleaning and maintaining town areas. For now, the prayer ceremony may have concluded, but in Gelephu, the spirit of participation continues strong, visible and at work, reflecting a shared commitment to both spiritual devotion and national building. For Pasang Dorji in Gelephu, this is Kinley Bida for BBS News. The College of Language and Culture Studies in Trongsa will introduce five new programs by July this year. This, according to the Royal University of Bhutan, expands higher education pathways while aiming to produce culturally grounded and globally competent graduates to support Bhutan's future development. The college will introduce five 4-year degree programs that include fieldwork, research components, digital skills training, and capstone project. The programs are Bachelor of Arts in Language and Heritage Studies, Bachelor of Arts in History and Global Affairs, Bachelor of Arts in Cultural Innovation and Entrepreneurship, Bachelor of Arts in Buddhist Psychology and Mindfulness, and Bachelor of Arts in Bhutan Studies and Global Perspectives. According to the college, the programs respond to the growing national and global needs. And unless we make it innovative, culture is not really attractive. Therefore, we are talking about cultural innovation and entrepreneurship. Yes. So these are the five programs that, you know, will attract the younger generation. And because these programs are offered for the first time and in the era of artificial intelligence, these programs makes a different place in the academic domain. The college plans to enroll 25 to 30 students in each program in the first batch to maintain quality. 150 students, they are going to start afresh la. Yes. They have the opportunity to set the standard, a new standard for the future graduates of Taktse. We want them to be graduates who will be deeply grounded in Bhutanese values, culture, et cetera, what matters most to us as a country. Yes. And with a global outlook and global skill set la. Admissions will begin on the 1st of next month. The Royal University of Bhutan established the College of Language and Culture Studies in 2011 with the single undergraduate program, a Bachelor of Arts in Bhutanese Language and Literature. The college introduced a Bachelor of Arts in Bhutan Himalayan Studies the following year. However, it discontinued both programs, with the last batch graduating last year. The discontinuation was due to limited employment opportunities for graduates. Namgay Wangdi for BBS News. And Bhutanese entrepreneur Tandin Dorji has been nominated for Western Australia's prestigious 40 Under 40 award. The award recognizes young leaders making impact across business, innovation and community development. Founder of Education Pro Group and CEO of Kingston College in Perth, Tandin's journey from rural Bhutan to leading a global education enterprise highlights values-driven leadership and a strong commitment to expanding access to higher education. ཏེ་དྲག་ཤོས་40ཐོབ་མི་འདི་གིས་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། I feel truly honored and happy to be nominated for the 40 Under 40 Awards. I have always kept in mind His Majesty's words on being locally rooted and globally competent, which continue to guide me in everything I do. This recognition is possibly only because of the unwavering support of our Bhutanese community. I would be deeply grateful for your continued support, especially through your votes. དེ་ལས་བརྟེན་ཏེ་ད་རེས་ང་བཅས་ཀྱི་ཀིངས་ཊོན་ཨིན་ཊར་ནེ་ཤ་ནཱལ་ཀོ་ལེཇ་ཡང་ཁ་པར་རིམ་པ་ང་བཅས་ར་གི Recap of main stories. Migrants nearly twice as likely to be jobless than non-migrants, according to an internal migration report. Bhutan Alternative Dispute Resolution Centre expands reach, records first international dispute. And College of Language and Culture Studies to launch five new programs by July to promote culture and global competence. And in the weather forecast, partly to mostly cloudy weather is expected over the country, with light rain or snowfall over northern, western and high altitude areas towards night hours during the next 3 days. Wind gust likely over isolated places over northern and western parts of the country during the next 3 days. That is news from BBS. All our stories on our website, bbs.bt, and social media platforms. Thank you for joining us. Goodbye. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Telecom Limited invites e-tenders from small class contractors for the construction of DG shed with platform under Eastern Region. Interested bidders are requested to submit your tenders online by February 16, 2026, before 12 noon, and it will be open on the same day at 2 p.m. at the Eastern Region Office, Samdrup Jongkhar. For further details, please visit www.tender.bt or call 17123370 or 343434 or extension number 5003. The Royal Monetary Authority of Bhutan invites sealed bids from eligible and qualified bidders for the supply, installation, and configuration of virtualization software, storage, and backup software. Tender documents must be submitted within 6th March 2026 before 11 a.m. and it will be opened on the same day at 2 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at phupwangchu@rma.org.bt or ugenl@rma.org.bt. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། འབྲུག་ནང་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། དེ་རུང་ད་མ་ལས་ལེ་ཤ་གོ་ཤ་ནི་དེ་རུང་སྦག་སྦག་ཟ་དེ་སྦེ། ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་ཅིག་གིས་ཕམ་གིས་སྦེ་སྦེ་ཟ་སྦེ་སྡོད་དགོ་པས་ལགས། པ་ཞོ་ནི་འདི་ཡུདཔ་ཅིག་ཅིག་ཡང་བཅུ་དྲུག་ཅིག་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འདི་ཏེ། དེ་བར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ཚར་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Geku. We then follow a bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road here after. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peo Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peo Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chukha district. It's a pristine village with 14 households. We move around and talk to one of the elders, Am Dupchem. དེ་སྦེ་བཟའ་ད་མ་ང་བཅས་ཁེ་ཀོ་དང་བུ་མེདཔ་ལས་ག་དེ་སྦེ་བཟའ་བ། She describes to us how they settled in this secluded place. གཞིས་འདི་ཧེ་ལས་ཆགས་ཏེ་འབད་ལགས། ད་ང་བཅས་འདི་ཤུལ་ལས་འབད་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་ག་ཡི་ཐང་སླབ་ཞིནམ་ལས་སྡོད་མས་པ་ལགས་ཕར། ཨ་པ་གིས་འདི་རོམ་མས་ལགས། ཕར་ཨ་པ་བ་ཀིན་ས་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། གཡུས་ཨ་ཡར་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་ཨིན་ལགས། དེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་བཀོ་ཡི་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གེ་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་བཀོ་མས་ལགས་ག་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་སྒང་ལས་ང་བཅས་ཨ་ལུ་སྒང་ལས་ག་ཏེ་སོང་སོངམ་འདི་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་བཀོ་ཟ་ཡི་ཨམ་ཏོ་ད་ལྟོ་ད་ཀེའུ་ཨ་བཀོ་ཟ་མས་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་གསརཔ་ཚུགས་ཚུགསཔ་འཐུ་ཀེའུ་བཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་བཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནོར་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚོགས་འདི་ད་ནོར་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gelephu keep herds of cattle. They regularly move from one place to another in search of fresh pastures for their herds. བ་བཞོ་ནི་འདི་ཡུདཔ་ཅིག་ཅིག་ཡང་16ཅིག་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Amdrupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡང་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་པ་ལགས། ཨ་ནི་རྣམ་པ་གསུམ་ཡོད་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་རེས་ནངས་པ་འབད་བ་ཅིན་ད་ཨ་ཙི་ད་ནོར་རིགས་འདི་ཏེ་ལེགས་ཤོམ་ཨིན། ཏེ་ཡམ་སོ་ས་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཡམ་སོ་ཟེར་འབད་རུང་ཡོད་ཀྱི་བརྒྱ་ཆ་ལས་འབད་བ་ཅིན་ཏེ་ 80 དང་ 90 དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ཨ་ཙི་ད་ལུས་ཚད་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རེས་ཨ་ཏེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་སྐྱེལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་བུ་མོ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ་ཚོགས་པ་ལུ་སྙན་ཞུ་ཅིག་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་འབད་དེ་ཆ་ཞིནམ་ལས་འདི་ཚེ་ཕུ་ལུ་ཅིག་བཅར་དགོ་ཞིནམ་ལས་ཤུལ་ལས་འདི་ཐོབ་ནི་གི་ནི་ཨ་ནི་འོང་ལགས་ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. བཀའ་དྲིན་ཆེ་སྦེ་གཞུང་གིས་ཡར་ལས་མར་ད་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཏེ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་བུ་འདི་ག་ཅི་ར་བཏབ་རུང་བཏང་ཅི་ན་མི་ལེགས་བཟོ་མི་ལགས། ག་ཅི་ར་འབད་རུང་ལེགས་ཟེར་ཞུ་ནི་ལགས། གེ་ས་ཚུགས་ལགས། དེ་ལས་སྦྱར་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་ལུ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ད་ནི་སྐམ་ཇ་འདི་དེམ་ཨ་ནི་སོན་འོང་མེད་པར་ཨ་ནི་དེམ་སྦེ་ཡམ་ཆ་སྦེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ཚོང་པ་ཅིན་བྱ་འབད་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་འདི་ཚུ་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ས་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་དུམ་གྲ་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་ཇུ་དང་ད་ཞིང་ཇོ་ཞིང་མི་ཅིག་ཡོད་པས། ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་འདི་ཚུ་གནམ་དགུན་གྱི་ཅིག་མོ་བཏབ་ད་གེ་ས་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་འདི་ལེགས་པས་ལགས། གནམ་དགུན་གྱི་འདི་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ས་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྦེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་གིས་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་འདི་ལཱ་འབད་བཏུབ་ཅིག་མེན་མས། ཆུ་ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལུགས་ཅིག་ལས་འབད་བ་ཅིན་མར་ཁུ་མནོ་བཏུབ་ཟེར་ལགས། ཏེ་ལུགས་ཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐོག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐོག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་མོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་འཐབ་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གིས་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིན་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཡོངས་རྫོགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད་མི་སེར་ལུ་ཕན་པ་ཨིན་ཅི་པ་ར་ཚར་གཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨ་ནི་འདི་དུག་ཅི་རེ་ཤི་ཅི་ཡི་ལགས། དུག་ཅི་ལ་ས་ཏི་གེ་དེ་ལས་འབད་རུང་ད་ཨ་ལུ་ཆུང་ཀུ་སེམས་པ་རེ་ཡི་ལགས། ད་ཨ་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙུགས་ཀི་བ་རེ་བཙུགས་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨ་ནི་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དམ་ཆོས་འདི་ད་ང་བཅས་ཀྱི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་འདི་བཙོང་སྟེ་གི་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལུ་ཏེ་ད་བཟོ་བཀོད་འདི་འབད་ས་ཅིག་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་ཏེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. ནི་ནི་ཇོམ་རོ་རོ་འབད་མ་སོང་མ་བཟུང་ན་ཏེ་ཚ་ཏམ་ཕོག་ནི་ཕོག་སྟེ། ད་ལ་ད། Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. དེ་ལས་ནཱ་ཕར་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་འཇགས་སྡོད་མ་བཏུབ། ཏེ་ཁྱིམ་གཅིག་དེ་ལས་མོ་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་འདི་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་དགའ་དགའ་ན་སོ་རུང་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཏེ་ར་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་འདི་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་དེ་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབ་ཅིག་སྦེ་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ས་སྦེ་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤི་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་འདི་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སི་ཏོ་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅ་ག་ཅིག་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་མི་ཟེར་ལགས་ཏེ། ད་གཡུས་ཁར་སྡོད་པ་ཅིན་ད་རང་གི་ཤི་ཕ་ཤི་ཏེ་ཅོག་དང་རྐྱབ་ར་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་ལགས་ཏེ། བུ་ཚུ་ཅིག་ཙམ་ཅིག་ལགས་ད་ཀ་ལ་སི་ཅ་ག་ད་ལཱ་མ་ཐོབ། ད་ཅིག་འདི་ཏེ་ཡ་ནི་ཁོ་ར་ལཱ་ཁོ་ཆམ་ཆམ་ཅིག་ལགས་ཏེ། ཏེ་བུ་ཚུ་ཨ་ནི་བུ་ཚུ་སྦོམ་འདི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཨིན་ལགས། ཁོ་གནས་ས་ཨིན་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་ཅམ་སྡོད་ནི་དེ་ལས་ཏེ་གཡུས་ཁར་འོང་སྟེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་དེ་འབད་བ་ཅིན་ག་ར་གང་ར་ཡང་བཀོ་སྦེ་ལགས། ཤིང་ནགས་ཚལ་ནང་སྦེ་ར་ཏེ་ཁྲོམ་ཁ་དེ་འབད་བ་ཅིན་ནི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་དེ་མ་པ་ཏེ་བཀོ་བཞག་བཞགཔ་མེན་ལགས། ཏེ་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། དེ་ལས་རྩྭ་རིགས་བཟའ་ནི་ག་ཅི་གུ་ཏེ་འཛོམས་ཏེ་ར་རྐྱབ་དགོ་པས་འབད་བ་ཅིན་ཏེ་ང་ར་གིས་རྐྱབ་མ་བཏུབ། དེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུ་སི་གི་ཨ་ནི་ཤཝ་འདི་ཚུ་བཟོ་གནམ་བྱཱར་སི་དོན་ལུ་ཨ་ནི་ཚོདམ་བཟོ་ནི་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དང་པ་ཅིག་ལུ་ཁྱིམ་མི་གནས་ལ་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁེ་ཀོ་དང་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོད་པ་ལགས། རང་དེ་གུ་ལཱ་འབད་དེ་ནང་ལུ་ལྟོ་བཏུབ་བཟའ་ཡོང་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཁྲེ་རེ་འཐག་ཨ་ནི་བཟུམ་དེ་སྦེ་ལགས་རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ཨ་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབས་ཐོབ་པ་འདི་ནི་མེད་ལགས། གཡུས་ཁ་འོང་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་རྒྱལ་ས་བཙུགས་པ་སྒང་ལས་གླང་སྨོ་གོ་ལགས། གླང་ཨ་ལུ་ཚུ་སྨོ་བཅུག། ཏེ་ད་ལོག་དེ་ལས་ཨ་ནི་སྦྱར་ར་སླབ་མི་འདི་བཏབ་ད་འདི་ཨ་ནི་ཏོག་ཙི་གི་ཨ་ནི་ཧེ་དགོ་པ་ལགས། བོང་དོ་ཧིག་སྟེ་ཨ་ནི་ཚབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་གཡུས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུད་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ཨིན་ལགས། མ་གཞི་ལགས་ད་འདི་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོག་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། དེ་ཏེ་ད་ཕྱི་ད་ཏེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མ་གོ་ཏོམ་ཟེར་སླབ་མས་ལགས། ལྷོ་མཚམས་ནང་འབད་བ་ཅིན་ཌོ་ལོ་ཁོ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པ་ཨིན་ཅི་མེན་ཅི་མ་ཨ་ལུ་ལས་མར་ཆོས་ཁྲིད་བཏང་སྟེ་འབད་རུང་། ད་གནམ་མེད་ས་མེད་ག་ནི་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་སོ་བཙུགས་ནི་སྦེ་ལོ་རྒྱལ་ས་བཙུགས་ནི་ལོ་ལ་ཐག་རིང་ས་ད་སྡོད་དགོ་རེ་སྡོད་དགོ་པས། ཁྱིམ་སྒོ་བསྡམས་སྡོད་པར་བཀོ་བཞག་པས། བཙོང་ས་གི་ག་རི་ལམ་ཅིག་མེད་པ་ཨིན་ལགས། བུམ་པ་ཐེབས་ཏེ་ང་བཅས་ར་སོ་ནམ་གྱི་ལཱ་འབད་ར་ང་ལཱ་འབད་སོང་ཅིག་ད་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. བཀའ་དྲིན་ཆེ། The Rigsar Vajra Joint Venture Private Limited is inviting applications for the hiring of five motor grader and five numbers 12 tons soil compactor to be deployed immediately. For more details, please call 17643696 or 17541957. The Bhutan Telecom Limited announces vacancy for various posts. Interested and eligible applicants are encouraged to apply online through the e-recruitment system at https://erecruit.bt.bt within February 24th, 2026 before 4 PM. For detailed eligibility criteria, job descriptions, and other relevant information, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension 4033 during office hours. The Samtse College of Education announces vacancy for the post of one Senior ICT Officer or ICT Officer or Assistant ICT Officer and one Fitter. Interested candidates must apply via online portal RUB IMS https://ims.rub.edu.bt within 20th of February 2026 before 4 PM. For further details, please log on to www.sce.edu.bt or call 05365274. The Dzongkhag administration in Mongar informs that the ninth Dzongkhag Tshogdu session of the third local government will commence from 4th till 5th of March 2026, corresponding to the 16th till 17th day of the first month of the Bhutanese calendar. During the session, the report on the results of the work for the year 2025 to 2026, the budget for the years 2026 and 2027, and other important issues will be discussed. Therefore, any agenda which are immensely beneficial for the nation should be submitted to the office of the Dzongkhag Tshogdu within 25th of February 2026 before 10 AM. However, the agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 AM on 4th of March 2026 in the old Dzongkhag Tshogdu Hall. The Bhutan Telecom Limited invites e-bids from eligible firms for the supply of tools and testing equipment. E-bid must be submitted online on 5th of March 2026 before 11 AM and it will be opened on the same day at 2 PM. A hard copy EMD must be submitted to the nearest Bhutan Telecom office. For detailed information, please visit www.tender.bt or email at procurement@bt.bt. It has been observed in recent times that many pet dogs are not being properly managed and are increasingly found roaming freely in public places. This has led to serious public safety risks, including dog bite cases, road traffic accidents, and increased risk of transmission of infectious and zoonotic diseases. The increasing lack of responsibility and accountability by pet owners directly negates the sustained achievements of the nationwide dog population management and rabies control program and is a key driver of uncontrolled breeding and the rise in free-roaming dog populations. The Department of Livestock under the Ministry of Agriculture and Livestock thereby notifies the pet owners that registration and microchipping of pet dogs are mandatory under prevailing laws and regulations. Pet owners are required to keep their pet within their private premises at all times. If pet dogs are taken to public places, they must be properly restrained to prevent any harm to the public and environment. Compliance with these provisions is a legal obligation of every pet owner. Failure to comply with the aforementioned requirements shall be liable to penalties as prescribed under the prevailing laws and regulations without further notice. All pet owners are urged to act responsibly and cooperate in safeguarding animal welfare, public health, and community safety. The Royal Academy announces admissions and scholarships for meritorious students into Class 7 for 2026. A total of 150 students will be invited to participate in the Royal Academy Winter Camp. 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2025 with an aggregate of at least 90% in Dzongkha, English, Mathematics, Social Studies and Science in the board exam may submit their applications online at https://dgi.edu.bt/2026-online-student-admissions. All online applications must be submitted by 4 p.m. on Saturday, the 14th of February 2026. The winter camp is scheduled from the 24th of February 2026 to the 28th of February 2026. 60 students from the camp will be offered admissions and scholarships. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice.